ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཏེ་གཞུང་གིས་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་མི་འདི་ལེགས་ཤོམ་སྦེ་བྱུང་མ་བཏུབ་པར་འདུག། ཏེ་དངུལ་རྩིས་ལྷན་ཁག་གིས་འགྲོ་འགྲུལ་གྱི་འགྲོ་སོང་བསྐྱར་ཞིབ་འབད་མི་དེ་དང་འཁྲིལ་བ་ཅིན་འགྲོ་འགྲུལ་དང་འབྲེལ་བའི་འགྲོ་སོང་ཚུ་ཡར་སེང་སོང་སྟེ་ར་འདུག་ཟེར་ཨིན་མས། དེ་ཡང་ཟླཝ་གཉིས་ཀྱི་ནང་འཁོད་ལུ་ར་ཏེ་འགྲོ་འགྲུལ་དང་འབྲེལ་བའི་འགྲོ་སོང་འདི་དངུལ་ཀྲམ་ས་ཡ་300་དེ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་ར་ཏེ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་གུ་ལྷོད་དེ་འདུག། མ་གཞི་སྤྱི་ཟླ་གསུམ་པ་ལས་གཞུང་གིས་འགྲོ་འགྲུལ་གྱི་འགྲོ་སོང་དང་ས་སྣུམ་ལག་ལེན་མར་ཕབ་ཀྱི་དོན་ལས་ཐབས་ལམ་ཚུ་བཏོན་ཏེ་ཡོད་རུང་ཡང་འགྲོ་སོང་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འགྲོ་སོང་ཡོངས་བསྡོམས་ལས་ལྷན་ཁག་ཚུ་གིས་བརྒྱ་ཆ་68་སྦེ་ཡོད་མི་འདི་མཐོ་ཤོས་ཨིནམ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་ཚུ་གིས་བརྒྱ་ཆ་27་མ་ལངམ་ཅིག་སྦེ་འགྲོ་སོང་བཏང་མི་མཐོ་ཤོས་གཉིས་པ་ཨིན་མས། ལྷན་ཁག་ཚུ་གི་ནང་ལས་ཡང་མཐོ་ཤོས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པ་ཚུན་འགྲོ་འགྲུལ་དང་འབྲེལ་བའི་འགྲོ་སོང་བསྡོམས་ཀྱིས་དངུལ་ཀྲམ་ས་ཡ་268་བཏང་ཡོད་མི་འདི་མཐོ་ཤོས་ཨིན་མས། དེ་གི་ཤུལ་ལས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་འགྲོ་སོང་དངུལ་ཀྲམ་ས་ཡ་131་དང་གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་106་བཏང་ཡོདཔ་ཨིན་མས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་གི་གྲས་ལས་གསར་སྤང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་24་བཏང་ཡོདཔ་ད་ཆུ་ཁ་དང་བཀྲ་ཤིས་སྒང་རྫོང་ཁག་གཉིས་ཀྱིས་དངུལ་ཀྲམ་ས་ཡ་22་རེ་བཏང་ཡོདཔ་ཨིན་མས། ཏེ་བསྐྱར་ཞིབ་འདི་དང་འཁྲིལ་བ་ཅིན་གནས་རིམ་Sནང་ཡོད་མི་འགོ་དཔོན་ཚུ་ལུ་མ་དངུལ་ཡོངས་བསྡོམས་ལས་བརྒྱ་ཆ་40་དང་གནས་རིམ་Pདང་Mནང་ཡོད་མི་ཚུ་ལུ་བརྒྱ་ཆ་35། དེ་བཟུམ་སྦེ་ར་གནས་རིམ་Oནང་ཡོད་མི་ཚུ་ལུ་བརྒྱ་ཆ་20་ལས་བརྒལ་མ་བཏངམ་ཨིན་མས། དེ་མ་ཚད་དེ་སྦེ་འཕྲལ་འཕྲལ་ར་འགྲོ་འགྲུལ་འབད་མི་འདི་ཡང་རྩིས་ཞིབ་དང་གཞི་རྟེན་མཐུན་རྐྱེན་དེ་བཟུམ་སྦེ་ར་བདག་སྐྱོང་དང་འབྲེལ་བའི་ལཱ་ཚུ་གི་དོན་ལུ་མང་སུ་སྦེ་འབད་དགོཔ་ཐོན་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ནང་ཧིང་དང་ཕྱདཔ་ད་གཞུང་གི་འགྲོ་སོང་འདི་དངུལ་ཀྲམ་ས་ཡ་859་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ལུ་ཡར་སེང་སོང་ཡོདཔ་ལས་བསྡོམས་ཀྱིས་དངུལ་ཀྲམ་ས་ཡ་553་གྱིས་ཡར་སེང་སོང་ཡོདཔ་ཨིན་མས། ད་རུང་བསྐྱར་ཞིབ་སྙན་ཞུ་ཚུ་ལུ་བལྟ་བ་ཅིན་ད་ལྟོའི་འགྲོ་འགྲུལ་འགྲོ་སོང་དང་འབྲེལ་བའི་ཐབས་ལམ་འདི་ག་དེ་སྦེ་འོས་འབབ་ཆེ་ཏོག་ཏོ་འོང་ག་དང་ད་རུང་ཐབས་ལམ་གཞན་མི་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་ཡང་འབདཝ་ཨིན་མས། ཏེ་དངུལ་རྩིས་ལྷན་ཁག་གི་ལས་སྡེ་འདི་ཚུ་གིས་ད་ལྟོའི་འགྲོ་འགྲུལ་ལམ་ལུགས་འདི་ཚུ་བརྟག་ཞིབ་དང་བསྐྱར་ཞིབ་འབད་དེ་ཐབས་ལམ་ཚུ་ཡང་བཏོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེའི་བཙག་འཐུ་འདི་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་ཚོགས་རྒྱན་བཙུགས་ནི་སྦེ་ཡོད་མི་ཚུ་གིས་ཁྲོམ་དཔོན་འདི་ཏེ་བཙག་འཐུ་ག་གྲུབ་རུང་ཁྲོམ་སྡེ་ནང་ལུ་བསྒྱུར་བཅོས་སྦོམ་སྦེ་འབད་ཚུགས་པའི་གི་རེ་བ་བསྐྱེད་དོ་ཟེར་ཨིན་མས། ཏེ་དེ་ཡང་ལོ་ངོ་ལས་བཅད་དེ་ཆུའི་གཡུར་བ་དང་དེ་ལས་འཐུང་ཆུ་བཀྲམ་སྤེལ་དེ་བཟུམ་སྦེ་འཁོར་ལམ་གྱི་མཐུན་རྐྱེན་ཚུ་ཉེན་སྲུང་དང་ལྡན་པའི་མེད་མི་ཚུ་ཐབས་ལམ་བཏོན་ཏེ་སེལ་ཚུགས་མི་གི་འགོ་ཁྲིདཔ་ཅིག་དགོ་ཟེར་བཤད་ཅི། ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་ད་ལྟོ་གནམ་བྱཱར་གྱི་སྐབས་ལུ་ཆུའི་གཡུར་བ་ཚུ་དང་འབྲེལ་བའི་དཀའ་ངལ་བྱུང་མི་ཚུ་སེལ་ནི་དང་མི་ལམ་ཚུ་ཉེན་སྲུང་དང་ལྡནམ་སྦེ་བཟོ་ནི་ཕྱགས་སྙིགས་འཛིན་སྐྱོང་ཡར་དྲག་བཏང་ནི་དང་མི་མང་གི་གསང་སྤྱོད་ཐེབས་རྐྱབ་ནི་དེ་ལས་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་དང་ཁྲོམ་གོང་འཕེལ་འགྱོ་མི་དང་བསྟུན་འཆར་གཞི་ཡང་དེ་དང་འཁྲིལ་ཏེ་བརྩམ་མི་ཅིག་དགོ་ནི་ཟེར་ཨིན་མས། ད་རུང་མི་མང་ཤོས་ཅིག་གིས་ར་ཁྲོམ་དཔོན་གསརཔ་བཙག་འཐུ་གྲུབ་མི་དེ་གིས་དཀའ་ངལ་ཚུ་མ་པ་ལས་མེདཔ་སྦེ་བཟོ་ནི་དང་ཁྲོམ་གོང་འཕེལ་གྱི་ལཱ་ཚུ་ཡུན་བརྟན་ལུ་གཙོ་རིམ་བཟུང་བའི་རེ་བ་བསྐྱེད་དོ་ཟེར་བཤད་ཅི། ལམ་འདི་ཚུ་ཡང་ཨ་ཙི་ཙི་བསྒྱུར་བཅོས་འབད་ཞིནམ་ལས་ལེགས་ཤོམ་སྦེ་བཟོ་དགོཔ་ཅིག་དང་ཏེ་དེ་ལས་ང་བཅས་ཀྱིས་ད་མང་ཤོས་ཅིག་ང་བཅས་ཨ་ནི་སྦེ་ག་རི་ནང་འགྱོ་ཡར་དང་མར་འབད་འབདཝ་ད་ཏེ་ཆབ་གསང་འདི་ཚུ་བོ་ལོག་འགྱོ། ཏེ་དེ་ལས་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ནཱ་འོངམ་ད་ཨ་ཙི་ཙི་མཛེས་ཆ་ལྡན་ཏོག་ཏོ་སྦེ་མི་མཐོང་མས་ལགས། ཏེ་ཨ་ནི་འདི་ཚུ་ཅིག་ད་ཨ་ཙི་ཙི་ཡུན་བརྟན་སྦེ་ཡུན་རིངམོ་ཏེ་ད་མ་པ་ལས་ར་འདི་ཚུ་དཀྲུག་མི་དགོ་པར་ཞིནམ་ལས་ཨ་ནི་ཚུ་སྲིད་བྱུས་ཀྱི་ཁ་ཐུག་ལས་ཕྱག་ལཱ་ཅིག་མཛད་གནང་ཚུགས་པ་ཅིན་ཁྲོམ་གྱི་ཁ་ཐུག་ལས། ཆུ་གི་གཡུར་བ་འདི་ཚུ་གིས་ཏེ་ང་བཅས་ར་གི་མི་སྡེ་ནང་ལུ་གནམ་མེད་ས་མེད་ད་བཙོག་པ་མང་སུ་ཅིག་ཐོན་པའི་སྒོ་ལས་ནད་འབུབ་འདྲཝ་མ་འདྲཝ་ཐོན་མས་སྨོ་ལགས། ཏེ་ཨ་ནི་ང་བཅས་ར་གིས་ཏེ་སེལ་ཐབས་ཅིག་ཧིང་སངས་ས་སྦེ། ཏེ་གཅིག་འདི་ད་ང་བཅས་ཀྱི་ནང་ག་ཅི་མང་མས་ཟེར་བ་ཅིན་ད་ཁྲོམ་ང་བཅས་ར་གི་མིག་ཏོ་མཐོང་ས་ལུ་རྐྱངམ་ཅིག་མེན་ཞིནམ་ལས་ག་ཁ་གི་ཁུག་ནང་ལས་ཕར་ལུ་འདུག་པ་ལགས། ད་ཝེསཊ་ཨ་ནི་ ཁམས་ལོག་སི་སི་འདི་ཚུ་ཏེ་ག་ཅི་ར་འབད་དེ་ཆུ་གི་གཡུར་བ་མ་སེལ་བར་ལ་ལུ་ཁ་ཐུག་ལས་ཕར་ཏེ་འདམ་གནམ་མེད་ས་མེད་ཁམས་ལོག་སི་སི་ཨ་ནི་འདི་ཚུ་ག་ར་འདྲ་མཉམ་སྦེ་ཧིང་སངས་ས་སྦེ་བཟོ་ཚུགས་པའི་གི་ཏེ་རེ་བ་ཅིག་ཏེ་ཨ་ནི་སྦེ་བསྐྱེད་དོ་ལགས། དེ་བཟུམ་སྦེ་ཕུན་ཚོགས་གླིང་ལུ་སྡོད་མི་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་ཡོདཔ་ད་དེ་ཡང་ཁྲོམ་ཁར་དམིགས་བསལ་གྱིས་རྐྱེན་ངན་འཛིན་སྐྱོང་དང་འཁོར་ལམ་གྱི་མཐུན་རྐྱེན་ལྟ་བཤལ་གོང་འཕེལ་དང་འཐུང་ཆུ་བཀྲམ་སྤེལ་དེ་ལས་ཁྲོམ་གྱི་འཆར་གཞི་ཚུ་ནང་འགྱུར་བ་སྦོམ་ཅིག་བཟོ་ཚུགས་མི་ཅིག་བལྟ་དོ་ཟེར་ཨིན་མས། पब्लिकको वेलफेयर हेर्ने एकदमै ང་བཅས་ལུ་ཁྲོམ་དཔེ་གསརཔ་འདི་ཁྲོམ་ཁར་སྡོད་མི་མི་སེར་ཚུ་ལུ་ཕན་ཐོགས་མི་ཅིག་དགོ་ནི་སྦེ་ཨིན། ཏེ་ཧེ་མའི་ཁྲོམ་དཔེ་གིས་ལཱ་ལེ་ཤ་ཅིག་ར་འབད་ཡོད་དོ་བཟུམ་སྦེ་ཁྲོམ་དཔེ་གསརཔ་འདི་གིས་ཡང་འཐུང་ཆུ་དང་འཁོར་ལམ་ཕྱགས་སྙིགས་འཛིན་སྐྱོང་དང་སྣུམ་འཁོར་བཅོ་ཁང་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོད། དེ་བཟུམ་སྦེ་འཆར་དངུལ་ཚུ་ཁག་ཆེཝ་ག་ཏེ་ཡོད་ས་ལེགས་ཤོམ་སྦེ་བཏང་པའི་རེ་བ་ཡོད། དེ་བཟུམ་སྦེ་ཕུན་ཚོགས་གླིང་ཁྲོམ་ཁར་ཧིན་དུའི་ལྷ་ཁང་གསརཔ་ཅིག་རྐྱབ་བྱིན་པའི་རེ་བ་ཡོད། यसको रोकथाम गर्ने। དེ་བཟུམ་སྦེ་མི་ཚུ་གིས་རྒྱལ་ཁབ་ནང་ཕུན་ཚོགས་གླིང་བརྒྱུད་དེ་འོང་མི་ཕྱིའི་ལྟ་བཤལཔ་ཚུ་གི་དོན་ལུ་ལྟ་བཤལ་གྱི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་གཏང་དགོཔ་ཡོད་ཟེར་བཤད་ཅི། ང་བཅས་ར་དགུན་དུས་ཚུ་ནང་འོངམ་ད་ལུ་ཏེ་རིཆ་ཀབ་ཏེ་ད་ཕར་གེཊ་ཕྱི་ཁར་ཨིན་པས་ལགས། འཛུལ་སྒོའི་ཕྱི་ཁ་ལས་ཅ་ལ་འདི་ཚུ་པུ་ར་ཕབ་སྟེ་མགྱོནམ་རྐང་སྟོང་སྦེ་ཅ་ལ་ཡང་མགྱོནམ་ཁོང་ར་གིས་འདྲུད་འོང་དགོ་པས། ཏེ་ཨ་ནི་སྦེ་འདུག། ཏེ་ཅ་ལ་འདི་ཚུ་རོགས་ཁོང་ར་འོང་མི་སྣུམ་འཁོར་འདི་ནང་ར་འབག་སྟེ་གི་སྦེ་ང་བཅས་ར་གི་ནཱ་པེ་ཌེ་སི་ཊ་ཊར་མི་ནཱལ་ནང་འོང་ཞིནམ་ལས་ཏེ་ཞིབ་དཔྱད་ག་ཅི་ར་རྐྱབ་ནི་ཡོད་རུང་ནཱ་ལས་རྐྱབ་གནང་ཚུགས་པའི་གི་ཐབས་ཤེས་ཅིག་སྒྲིག་གནང་ཚུགས་པ་ཅིན་ཏེ་ད་ལྟོ་ང་བཅས་རེ་བ་སྦོམ་ཤོས་ཅིག་ཨ་ནི་ར་ཨིན་ལགས། ཏེ་བཙག་འཐུ་འདི་ཤུལ་མའི་ཟླཝ་གི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཨིནམ་ལས་མི་ཚུ་གིས་ཁྲོམ་དཔེ་གསརཔ་འདི་ཁས་བླངས་འབད་མི་ཚུ་དངོས་སུ་སྦེ་གྲུབ་འབྲས་སྟོན་ཚུགས་མི་དང་མི་སྡེ་ལུ་ཕན་ཐོགས་མི་ཅིག་བལྟ་དོ་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་གཉིས་ནང་ཁྲོམ་དཔོན་གྱི་འདེམས་ངོ་གཉིས་གཉིས་ཀྱིས་དོ་འགྲན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་སྐམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་ཉེན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཀླུ་མཆོད་ནི་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་12གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྒྱུ་ནོར་ཕྱི་ཁར་བཏང་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་7པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ལ་ཁ་ལྕང་སྦྱར་ལུ་ཚུན་HDPE པའིཔ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17728181 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་གི་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀའུནཊ་ཨོ་པཱན་འབད་ཟེར་མི་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ལགས་ལགས། ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་ཀྱི་ཏེ་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ལུགས་སྲོལ་ཅིག་ག་ནི་མེད་ཟེར་ཞུ་ནི་ལགས། ཨ་རྟག་ར་ཏེ་བརྩི་སྲུང་ཞུ་དོ་བཟུམ་སྦེ་ར་དུས་ཅི་འབད་དེ་འབད་ས་ཅི་རུང་ད་ང་བཅས་ར་གི་སྤྲེལ་ཟླ་ཚེས་10་ཟེར་གུ་རུ་རིན་པོ་ཆེ་ལུ་གུས་འདུད་ཞུ་ནི་གི་ཉིནམ་ཅིག་སྦེ་བརྩིཝ་ཨིན་ཟེར་ཞུ་ནི། ཏེ་རང་ཟླ་ལྔ་པའི་གི་ཚེས་10་གྱི་ཉིནམ་འདི་ཏེ་གུ་རུ་རིན་པོ་ཆེའི་འཁྲུངས་སྐར་ཟེར་ཡོངས་གྲགས་ལུ་ག་དེ་སྦེ་ཞུཝ་སྨོ་ཟེར་བ་ཅིན་སྤྲེལ་ཟླ་ཚེས་10་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི། སྤྱིར་བཏང་ང་བཅས་ར་མི་སེར་ག་ར་གིས་མ་མཁྱེནམ་མེད། ཏེ་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལས་དུས་ཆེན་དང་དུས་བཟང་ཚུ་རེ་མིའི་སྐབས་ལུ་མི་སེར་ལུ་ཐུགས་ཀྱི་དྲན་གསོ་ཕུལ་བའི་གི་སྲོལ་ཅིག་ཡོད་ཟེར་ཞུ་ནི། ཏེ་ད་རེས་འབད་དེ་འབད་ས་ཅི་རུང་ཏེ་ང་བཅས་ར་གི་སྤྲེལ་ཟླ་ཚེས་10་རན་དོ་ཟེར་བའི་གི་མི་མང་ལུ་གོ་བརྡ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་ད་རེས་གསལ་བཤད་གནང་མི་འདི་འབད་བ་ཅིན་ད་ཨ་རྟག་ར་ཏེ་ཞུ་བ་ཕུལ་ཞུ་ནི་དེ་སྦེ་བྱོན་གནང་མི་ལགས། ཐུགས་འཚེར་བ་ལུ་མ་གཟིགས་པར་ལགས། ལཱ་ཁག་སྦེ་སྤུ་ན་ཁ་ལས་དེ་སྦེ་བྱོན་གནང་ཡི་ཟེར་ཞུ་ནི། ཏེ་ང་བཅས་ར་གི་སྤུ་ན་ཁ་ལུང་གཤོང་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་གསང་ཆེན་རྡོ་རྗེ་ལྷུན་གྲུབ་བཙུན་མོ་གི་མཐོ་རིམ་བཤད་གྲྭ་ཟེར་ཏེ་མཐོ་རིམ་བཤད་གྲྭ་ཅིག་ཆགས་ཏེ་སྦེ་ཡོད་ཟེར་ཞུ་ནི། དེ་བཞེངས་གནང་མི་འདི་ག་སྨོ་ཟེར་བ་ཅིན་དྲིན་ཅན་གྱི་ཡབ་ཞིང་གཤེགས་དྲག་ཤོས་ཨོ་རྒྱན་རྡོ་རྗེ་དང་དེ་བཟུམ་སྦེ་ར་ཡུམ་སྐུ་བགྲེས་འཕྲིན་ལས་ཆོས་སྒྲོན་གཉིས་ཀྱིས་སྦེ་བཞེངས་གནང་གནང་བའི་གི་བཤད་གྲྭ་མཐོ་རིམ་བཤད་གྲྭ་ཅིག་ཡོད་ཟེར་ཞུ་ནི། ཡབ་ཞིང་གཤེགས་དང་དེ་བཟུམ་སྦེ་ཡུམ་འཕྲིན་ལས་ཆོས་སྒྲོན་གཉིས་ལུ་ང་རའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་ལགས། ད་གསང་ཆེན་རྡོ་རྗེ་ལྷུན་གྲུབ་བཤད་གྲྭ་གི་དབུ་འཛིན་ལགས་མཁན་པོ་བསོད་ནམས་རྒྱལ་མཚན་ཏེ་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ཞུ་བ་ཕུལ་ཞུ་ནི་ཏེ་ལཱ་ཁག་སྦེ་དེ་སྦེ་བྱོན་གནང་མི་ད་རེས་ཏེ་བྱོན་གནང་ཟེར་ཞུ་བ་ཕུལ་ཞུ་ནི་ཕར་ལས་ཚུར་ཏེ་ཐུགས་འཚེར་བ་ལུ་མ་གཟིགས་པར་བྱོན་གནང་ཡི་ཟེར་ཞུ་ནི། དེ་བཟུམ་སྦེ་ར་མཁན་པོ་གི་ཕྱག་ཞུ་སྟེ་སྦེ་སློབ་དཔོན་གཉིས་ད་རེས་འགོ་དང་པ་ང་བཅས་ར་འགོ་དང་པ་བཟུམ་ཅིག་ཨིན་ལགས། ཏེ་དེ་སྦེ་བྱོན་གནང་སྟེ་སྦེ་ཡོད་ཟེར་ཞུ་ནི། དང་པ་ར་སློབ་དཔོན་ལགས་ཀུན་ལེགས་བུ་དང་ཏེ་དེ་བཟུམ་སྦེ་ར་སློབ་དཔོན་ཀུན་ལེགས་ལྷམོ་གཉིས་ཆ་ར་ཀུན་ལེགས་མས་ལགས། ནཱ་ཉིད་ལས་ད་རེས་ལེགས་བཤད་ལམ་བཟང་གི་ལས་རིམ་ནང་ལུ་འགོ་དང་པ་བྱོན་གནང་མི་ལུ་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི། ལགས་ལགས། ད་ང་རའི་ཁ་ཐུག་ལས་དྲི་བ་སོ་སོ་གནམ་མེད་ས་མེད་ཅིག་ག་ནི་མེད་ཟེར་ཞུ་ནི། རང་ཟླ་ལྔ་པའི་གི་ཚེས་10་གྱི་ཉིནམ་འདི་ད་ང་བཅས་རའི་འབྲུག་རྒྱལ་ཁབ་ཟེར་མེན་མས། ཏེ་ཧི་མ་ལ་ཡ་གི་ལུང་གཤོང་ནང་ལུ་མི་སེར་མང་ཤོས་ཅིག་གིས་ར་ག་དེ་སྦེ་བརྩི་སྲུང་ཞུཝ་སྨོ་ཟེར་བ་ཅིན་སྤྲེལ་ཟླ་ཚེས་10་ཟེར་གནམ་མེད་ས་མེད་ས་ས་སྡེ་སྡེ་སྦེ་གུ་རུ་རིན་པོ་ཆེ་ལུ་གུས་འདུད་ཞུ་བའི་གི་ཉིནམ་ཁྱད་པར་ཅན་ཅིག་ཨིན་མས་ཟེར་ཞུ་ནི། ཏེ་ང་བཅས་འབྲུག་རྒྱལ་ཁབ་ནང་འབད་དེ་འབད་རུང་ཏེ་གྲྭ་ཚང་ཆོས་ཕྱོགས་ཀྱིས་གཙོས་པའི་གི་ཏེ་ང་བཅས་མི་སེར་ག་ར་གིས་བརྩི་སྲུང་ཞུ་དང་ཞུ་བཞིན་པ་དེ་སྦེ་ཡོད་ཟེར་ཞུ་ནི། རང་ཟླ་ལྔ་པའི་གི་ཚེས་10་གྱི་ཉིནམ་འདི་ཏེ་གུ་རུ་རིན་པོ་ཆེ་གི་འཁྲུངས་སྐར་ཟེར་བརྩིཝ་མས། ཡོངས་གྲགས་ལུ་ག་དེ་སྦེ་ཞུཝ་སྨོ་ཟེར་བ་ཅིན་སྤྲེལ་ཟླ་ཚེས་10་ཟེར་ཞུཝ་མས་པ་ལགས། སྤྲེལ་ཟླ་ཚེས་10་བརྩི་ནི་འདི་ནམ་ལས་འགོ་བཙུགས་ཅི་ག། ག་དེ་སྦེ་ཨིན་ན་ནཱ་དཔེ་ཡོན་གསུམ་ག་གིས་ར་གསུངས་ཏེ་འབད་རུང་འབད་དེ་འབད་ས་ཅི་རུང་གསུང་བཀའ་བསྐྱང་གནང་ཞུ་ནི། ལགས་སོ། ད་རེས་ནཱ་ང་བཅས་ལེ་ཤ་ཅིག་ཡོད་པའི་གི་གྲས་ལས་ད་རྒས་ཤོས་ཅིག་ལོ་ཡི་གི་ཆ་ནས་འབདཝ་ད་ང་རྒས་ཤོས་ཅིག་ཨིན་པའི་གི་ཆ་ནས་ད་དྲི་བ་དང་པམ་གི་ལན་འདི་ཏེ་ང་གིས་ཕུལ་ནི་གི་གོ་སྐབས་ཅིག་ཞུ་གེ་ཟེར་ཞུ་དོ། ད་སྤྱིར་བཏང་གི་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ནང་པ་སངས་རྒྱས་པའི་གི་བསྟན་པ་དར་ཏེ་ཡོད་པའི་གི་ལུང་ཕྱོགས་ལེ་ཤ་ཅིག་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་དེ་ལས་དུས་ཆེན་འདི་ཚུ་བརྩི་སྲུང་འབད་བཞིན་འདུག་པ། ད་དེ་གི་ནང་དོན་ཉིད་ལས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་མནོ་བསམ་བཏང་པ་ཅིན་ཏེ་རང་ཟླ་ལྔ་པའི་གི་ཚེས་10་འདི་ཨོ་རྒྱན་གུ་རུ་རིན་པོ་ཆེ་དེ་ལས་འཁྲུངས་པའི་གི་དུས་ཆེན་ཟེར་དུས་ཆེན་ཁྱད་པར་ཅན་ཅིག་སྦེ་ཏེ་ལོ་ནམ་ཤར་དེ་སྦེ་བརྩི་སྲུང་འབདཝ་ཨིན། ལགས། ད་ཨ་ནི་ཡར་ལས་མར་སྦེ་བརྩི་སྟེ་འོངམ་ད་ལུ་ནམ་དེ་ཅིག་ཁ་ལས་ཏེ་བརྩི་སྲུང་ཞུ་ནི་འགོ་བཙུགས་ཅི་ག་ཟེར་ཏེ་ང་བཅས་ར་མནོ་བསམ་ཅིག་བཏང་སྟེ་བལྟ་བ་ཅིན་ཏེ་ང་བཅས་ར་འབྲུག་མི་ཡོངས་ཀྱི་སྐྱབས་གནས་དམ་པ་ཏེ་བླ་མ་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་མཆོག་ཏེ་ང་བཅས་ར་གི་ཞིང་འདི་ལུ་མ་བྱོན་པའི་གི་སྔ་རོལ་དུ་ཏེ་གུ་རུ་རིན་པོ་ཆེ་གི་དུས་ཆེན་ལོ་གུ་རུ་རིན་པོ་ཆེ་གི་འཁྲུངས་སྐར་ལོ་ཟེར་མི་ཚུ་བརྩི་སྲོལ་མིན་ནུག་ཟེར་ཞུ་ནི་ལགས། ག་དེ་སྦེ་ར་ཏེ་ང་བཅས་ར་ལུ་བཀའ་དྲིན་ཆེ་དྲགས་ཨིན་ཏེ་འབད་རུང་ག་དེ་སྦེ་ར་མཐུ་དང་ནུས་པ་དང་ལྡན་པ་ཨིན་ཟེར་སླབ་སྟེ་འབད་རུང་ཏེ་ང་བཅས་ར་ད་ཁ་རྗེ་གཞན་ཟེར་སླབ་སྟེ་འབད་རུང་བསོད་ནམས་དམན་ཟེར་སླབ་སྟེ་འབད་རུང་འདྲ་ཏེ་བླ་མ་ངག་དབང་རྣམ་རྒྱལ་རྒྱལ་ཁབ་དེ་ནང་ལུ་ཆིབས་ཁ་ལྷོ་ལུ་མ་བྱོན་ཚུན་ཚོད་ལུ་དེ་གི་གོ་སྐབས་དེ་མ་བྱུང་མས་ཟེར་ཞུ་དོ། ད་ཨ་ནཱ་ཁོང་ནཱ་བྱོན་ཞིནམ་ལས་ཚུར་དེ་ལས་ཁོང་གིས་རྒྱལ་ཁབ་དེ་གཅིག་སྒྲིལ་སྦེ་ཏེ་བྱིན་གྱིས་བརླབས་གནང་། དེ་གི་ཤུལ་ལས་རྗེ་མཁན་རིམ་བྱོན་སྦེ་འབདཝ་ད་རྗེ་མཁན་གཉིས་པ་མཁན་ཆེན་བསོད་ནམས་འོད་ཟེར་ཟེར། ད་ཁོང་བཞུགས་གནས་གཙོ་བོ་དེ་ཕར་དབང་འདུས་ཕྱག་འོག་དེ་ཡར་རྡོར་ལུང་དགོན་པ་ཨིན་མས་པ། ལགས། ད་ཨ་ནཱ་ཁོང་གི་སྐབས་ལུ་ཅིག་ཡིག་ཆ་དེ་ཚུ་ནང་མཇལ་ཏེ་བལྟཝ་ད་ལུ་ཏེ་ཡར་ལུ་གུ་རུ་རིན་པོ་ཆེ་གི་གནས་ལེ་ཤ་ཡོདཔ་ད་ལུ་ཨ་ནི་ཟླཝ་ལྔ་པའི་གི་ཚེས་10་དེ་ཏེ་གུ་རུ་རིན་པོ་ཆེ་འཁྲུངས་པའི་གི་དུས་ཆེན་རྩ་ཆེ་དྲགས་ཅིག་ཨིན། ཏེ་ང་བཅས་ཀྱིས་བརྩི་སྲུང་འབད་བ་ཅིན་རང་ལུ་བསོད་ནམས་བསག་ནི་དང་འགལ་རྐྱེན་བར་ཆད་དེ་ཚུ་ཞི་སྟེ་གི་སྦེ་བསམ་དོན་འགྲུབ་ནི་ལུ་ཏེ་ཁེ་ཕན་སྦོམ་ཡོད་ཟེར་ཐུགས་བསམ་བཞེས་ཏེ་སྐྱབས་རྗེ་མཁན་ཆེན་བསོད་ནམས་འོད་ཟེར་གྱི་སྐབས་ལས་སྦེ་ཨ་ནེམ་ཅིག་འགོ་བཙུགས་ཏེ་འདུག་ཟེར་ཞུ་ནི། ཨ་ནི་འབདཝ་ད་ད་ཧ་ལམ་མི་ལོ་300་ལྷག་ཙམ་ཅིག་གི་ཧེ་མ་ལས་ར་ང་གིས་བལྟཝ་ད་ང་བཅས་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་འདི་རྩ་ཆེ་དྲགས་ཅིག་སྦེ་ར་བརྩི་སྲུང་ཞུ་སྟེ་འདུག་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་སྤྲེལ་ཟླ་ཚེས་10་ཟེར་ཏེ་ང་བཅས་རའི་གི་གུ་རུ་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་འདི་ང་བཅས་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ནམ་བརྩི་སྲུང་ཞུ་ནི་འགོ་བཙུགས་ཅི་ག། མཁན་པོའི་ཁ་ཐུག་ལས་མ་གསལ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་ད་རེས་ཀྱི་བརྗོད་དོན་འདི་ངོ་མ་ར་སྤྲེལ་ཟླ་ཚེས་10་ཟེར། ལགས། ཏེ་ཡོངས་གྲགས་ལུ་སྤྲེལ་ཟླ་ཚེས་10་ཟེར་མང་ཤོས་ཅིག་གིས་དེ་སྦེ་ཞུཝ་མས། ཏེ་ཨ་ལུ་ན་གཞོན་ཚུ་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་གུ་རུ་གི་འཁྲུངས་སྐར་ཨིན་ཟེར་མང་ཤོས་ཅིག་གིས་དེ་སྦེ་གསུངམ་མས་པ། སྤྲེལ་ཟླ་ཟེར་བའི་གི་ལོ་རྒྱུས་ཅིག་གསུང་གནང་། ག་གིས་ར་གསུང་སྟེ་འབད་སོང་ཞུ། གོ་སྐབས་འདི་ད་ད་རེས་འགོ་དང་པ་བྱོན་བྱོནམ་འདི་གིས་ ག་གིས་ཏེ་རུང་འདུག་ལགས། ད་ཨ་ནི་ད་ཐེངས་ཀྱི་ལན་འདི་ང་ཕྱེད་ཀ་ཅིག་ཕྱེད་གསུམ་བཟུམ་ཅིག་འདུག། ད་ཨ་ནི་ནཱ་གིས་གསུང་དོ་བཟུམ་སྦེ་སྤྲེལ་ཟླ་ཚེས་10་གསུངམ་ད་ལུ་ད་རེས་ཀྱི་ཟླཝ་ལྔ་པ་འདི་ལུ་སྤྲེལ་ཟླ་ཟེར་ག་དེ་སྦེ་ཨིན་ན་ཟེར་མི་ཅིག་རུང་ཨིན་མས་པ། ན་གཞོན་ཚུ་མཁྱེན་དགོ་པས། ང་བཅས་ལོ་འཁོར་12་ཡོདཔ་སྨོ། ལོ་འཁོར་12་ཡོདཔ་ད་ལུ་གུ་རུ་རིན་པོ་ཆེ་འདི་གནམ་ལོ་ག་ཅི་གི་གནམ་ལོ་ལུ་འཁྲུངས་འཁྲུངསམ་སྨོ་ཟེར་བ་ཅིན་སྤྲེལ་ལོ་ལུ་འཁྲུངས་འཁྲུངསམ་མས་པ། གནམ་ལོ་སྤྲེལ་ལོ་ལུ། ད་གནམ་ལོ་སྤྲེལ་ལོ་འདི་ལུ་ཟླཝ་12་ཡོདཔ་ད་ལུ་ཏེ་ཟླཝ་ལྔ་པ། ད་ཟླཝ་ལྔ་པ་འདི་ལུ་ང་བཅས་ཀྱི་ཞག་30་ཡོདཔ་ད་ལུ་ཚེས་10། ཨ་ནི་ཟླཝ་ལྔ་པའི་གི་ཚེས་10་འདི་ནང་ལུ་ཏེ་ཁོང་འཁྲུངས་འཁྲུངསམ་འབད་ནི་འདི་གིས་སྤྲེལ་ཟླ་ཚེས་10་ཟེར་གནམ་ལོ་གི་མིང་འདི་ཏེ་ཚུར་ཟླཝ་ལུ་བཏགས་སྨོ། ཏེ་ཟླཝ་འདི་སྤྲེལ་ཟླ་ཟེར། ཏེ་ཚེས་10་ལུ་འཁྲུངས་འཁྲུངསམ་འབད་ནི་འདི་གིས་སྤྲེལ་ཟླ་ཚེས་10་ཟེར་ཏེ། ཏེ་ཁྱོད་ཚུར་བསྡུ་བ་ཅིན་སྤྲེལ་ཟླ་ཟེར་སླབ་དགོ་མི་འདི་ཕར་ལོ་ཡི་གི་མིང་འདི་ཚུར་ཟླཝ་འདི་ལུ་བཏགས་ཏེ། ང་བཅས་ར་ལོ་གཅིག་ནང་ལུ་ཟླཝ་12་ཡོདཔ་ད་ཟླཝ་རེ་ལུ་ཏེ་མིང་རེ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 ་འདུག་པ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཏེ་ཟླཝ་ལྔ་པ་འདི་ལུ་སྤྲེལ་གྱི་ཟླ་བ་ཟེར་སླབ་བཞག་མི་འདི་ཁོང་འཁྲུངས་མི་གི་གནམ་ལོ་གི་མིང་འདི་ཚུར་བཏགས་བཏགསཔ་ཨིན་མས་ཟེར་ཞུ་ནི། ཏེ་ད་ཁྱེད་ར་ན་གཞོན་འདི་ཚུ་གིས་ཏེ་གུ་རུ་རིན་པོ་ཆེ་གི་འཁྲུངས་སྐར་ཟེར་དེ་སྦེ་ལ་ལུ་ཅིག་གིས་དེ་སྦེ་གསུངས་ཏེ་སྡོད་དོ་མས། དེ་འགལ་བ་ག་ནི་མེད་ཟེར་ཞུ་ནི། གུ་རུ་རིན་པོ་ཆེ་འཁྲུངས་པའི་གི་དུས་ཆེན་ངོ་མ་ར་ཨིན། ཏེ་ཕར་ཡིག་ཆ་འདི་ཚུ་ནང་མ་གསལ་གསལཝ་སྦེ་ཡོད། ཨ་ནི་འབདཝ་ད་གུ་རུ་རིན་པོ་ཆེ་འཁྲུངས་པའི་གི་དུས་ཆེན་ཟེར་ཞུ་སྟེ་འབད་རུང་བཏུབ། སྤྲེལ་ཟླ་ཚེས་10་ཟེར་ཞུ་སྟེ་འབད་རུང་བཏུབ། ཏེ་རོགས་རྒྱལ་ཁབ་ལ་ལུ་ཅིག་ནང་འབདཝ་ད་ལུ་སྤྲེལ་ཟླ་ཚེས་10་འདི་དེ་ལས་ང་བཅས་ཟླཝ་ལྔ་པའི་གི་ཚེས་10་ལུ་མེན་ཟེར་ཟླཝ་སོ་སོ་སྦེ་རྩི་མི་ལུ་འདུག། རོགས་ལ་ལུ་ཅིག་འབདཝ་ད་དེ་སྦེ་རྩི་མི་ཡོད། ད་རོགས་ནང་པའི་རྒྱལ་ཁབ་ཡོད་ཚད་ཅིག་ནང་ལུ་དེ་སྦེ་རྩི་བའི་གི་ངེས་པ་ཡང་མིན་འདུག་པ། ད་རུང་ག་ཅི་སྦེ་ཟེར་བ་ཅིན་གུ་རུ་རིན་པོ་ཆེ་གིས་འདི་ཏེ་རོགས་ཁོ་གསང་སྔགས་ཀྱི་ཆོས་གསུངས་གསུངསམ་མས། གསང་སྔགས་ཀྱི་ཆོས་དར་ས་འདི་ང་བཅས་རྒྱལ་ཁབ་གྱངས་ཁ་ཆོདཔ་ཅིག་ལས་བརྒལ་མེད་པ། ཨ་ནི་འབདཝ་ད་ཨ་ནི་ཚུ་ནང་ལུ་ཨ་ཙི་ཅིག་རྩ་ཆེ་དྲགས་སྦེ་རྩི་དོ་མས་ཟེར། ལགས། བཀའ་དྲིན་ཆེ། མཁན་པོ་གིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ར་གིས་ལེགས་ཤོམ་སྦེ་གསན་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་མ་གཞི་ཏེ་ལོ་ཨ་རྟག་ར་ང་བཅས་ཁ་ཐུག་ལས་ཏེ་འགོ་འདྲེན་འཐབ་དང་འཐབ་བཞིན་པ་ཡོད། ཏེ་དེ་གིས་མ་དོ་བར་ཏེ་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་མ་ག་དེམ་ཅིག་ལམ་ལུགས་པའི་མཁས་པ་འདི་ཚུ་གིས་གསུངས་གསུངས་ས་ར་དེ་སྦེ་འདུག་ཟེར་ཞུ་ནི། གོང་ལུ་ཞུ་དོ་བཟུམ་སྦེ་ར་ད་རེས་བརྩི་སྲུང་དུམ་གྲ་ཅིག་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལུ་ཞུ་དགོ་མི་འདི་ཨ་རྟག་ཞུ་དོ་བཟུམ་སྦེ་ར་ཐུགས་ཀྱི་དྲན་གསོ་ཅིག་ཕུལཝ་ཨིན་ཟེར་ཞུ་ནི། ལགས་སོ་ལགས། ཏེ་འདི་ནང་ལུ་ཅིག་ང་བཅས་ར་གི་གུ་རུ་རིན་པོ་ཆེ་གི་མཛད་རྣམ་མདོར་བསྡུས་ཅིག་ཤེས་དགོཔ་ཁག་ཆེ་ལགས། ཏེ་གུ་རུ་རིན་པོ་ཆེ་གི་མཛད་རྣམ་ག་ར་ལུ་ཞུ་མི་ཚར་ལགས། ཟླཝ་དང་ལོ་སྦེ་བཏང་རུང་ཏེ་ཞུ་མི་ཚར་ཟེར་ཞུ་ནི། མཛད་རྣམ་ལགས། ཨ་ནི་སྦེ་འབད་ནི་དེ་གིས་ད་རེས་མཛད་རྣམ་དག་པ་ཅིག་གུ་རུ་རིན་པོ་ཆེ་གི་སྤྲེལ་ཟླ་ཚེས་10་གི་བརྩི་སྲུང་ཞུ་ནི་དང་འབྲེལ་ཏེ་སྦེ་ལགས། ནཱ་གཉིས་ག་གིས་ར་གསུང་ལགས། གསུང་བསྟར་བྱ་ལགས་ཞུ་ནི་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་གཟིགས་ཞུ་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་ལས་ད་ནཱ་གི་འབྲུག་རྒྱང་བསྒྲགས་ཀྱི་མདོ་ཆེན་དང་དེ་ལས་ནཱ་གི་ཕྱག་ལཱ་མཛད་མི་དེ་ལས་ནཱ་ལུ་ལྷག་པར་དུ་ནཱ་ལས་རིམ་འགོ་འདྲེན་པ་ལུ་ང་བཅས་ནཱ་ལུ་འབོ་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་གུ་རུ་རིན་པོ་ཆེ་ཟེར་མི་འདི་ད་སྐྱེས་བུ་བསམ་གྱིས་མི་ཁྱབ་པ་ཅིག་འབད་ནི་འདི་གིས་ལགས། ད་ཁོ་གི་རྣམ་ཐར་འདི་ང་བཅས་ཀྱིས་མར་ཤེས་དགོ་པ་ཅིན་ད་ལོ་དང་ཟླཝ་སྦེ་ཤེས་རུང་ཤེས་མི་ཚར་བས། དེ་མ་ཚད་ང་བཅས་ལུ་དེ་ཚུ་ཤེས་ཚུགས་པའི་གི་བློ་ཡི་ནུས་པ་ཡང་མེད་ཟེར་ཞུ་ནི་ལགས། ད་ཨིན་ཏེ་ར་འབད་ཟེར་ཅི་རུང་ད་ང་ར་གིས་ཨ་ནི་ག་དེམ་ཅིག་ཤེས་ཅི་ཨ་ནེམ་ཅིག་ཞུ་བ་ཅིན་ལགས། ད་ལེ་ཤ་འདི་མི་ཤེས། ཏེ་རྣམ་ཐར་གསུམ་དེ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ང་བཅས་འབྲུག་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་འབད་ནི་འདི་གིས་ཏེ་སྤྲེལ་ཟླ་ཚེས་10་འདི་ག་དེམ་ཅིག་ཁག་ཆེཝ་ཨིན་ན་ག་གིས་མ་མཁྱེནམ་མེད་སྨོ་ལགས། ཏེ་ཨ་ནི་འབདཝ་ད་ད་ནངས་པ་གི་ཉིནམ་འདི་དང་པ་ར་ག་ཅི་སྨོ་ཟེར་བ་ཅིན་ད་གུ་རུ་རིན་པོ་ཆེ་ཁོ་ར་འཁྲུངས་པའི་གི་ཉིནམ་ཨིན་པས་སྨོ་ལགས། ཏེ་ཨ་ནི་ག་དེ་སྦེ་འཁྲུངས་ཡི་ག་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ཏེ་ད་གསོལ་འདེབས་ནང་ལས་ག་དེ་སྦེ་གསུངས་ནུག་ཟེར་བ་ཅིན། སིནྡྷུ་རྒྱ་མཚོ་རོལ་པའི་མཚོ་གླིང་དུ། མེ་ཏོག་པདྨ་འབར་བའི་སྡོང་པོ་ལ། ཕ་དང་མ་མེད་རང་བྱུང་ཤུགས་ལས་གྲུབ། རྒྱུ་མེད་རྐྱེན་མེད་འགྲོ་བའི་དོན་ལ་བྱོན། རང་བྱུང་ངོ་མཚར་ཅན་ལ་གསོལ་བ་འདེབས་ཟེརཝ་ད་ལུ། མཚོ་དྷ་ན་ཀོ་ཤ་ལུ་སྦེ་ཏེ་མེ་ཏོག་པདྨ་གི་སྦུག་ལས་རྒྱུ་མེད་རྐྱེན་མེད་མེད་པར་རང་བྱུང་གི་སྦེ་འཁྲུངས་ནུག་ཟེར། དོ་རུང་རང་བྱུང་གི་ཟེར་སླབ་ད་ཏེ་ཚེ་སྔོན་མ་ཚོགས་དཔག་ཏུ་མེད་པ་ཅིག་བསགས་ཏེ་སྦེ་ཨ་ནི་སྦེ་མེ་ཏོག་པདྨ་གི་སྦུག་ལས་ཨ་ནི་སྦེ་འཁྲུངས་ནུག་ཟེར་ཞུ་ནི་ཨིན་ལགས། ཏེ་མེ་ཏོག་པདྨ་གི་སྦུག་ལས་འཁྲུངསམ་ཅིག་དེ་ལས་མཁའ་འགྲོ་འདི་ཚུ་གིས་ཁྲུས་གསོལ་འདི་ཚུ་ཕུལ། ཏེ་རྒྱལ་པོ་ཨིནྡྲ་བོ་དྷི་གིས་སྦེ་ཕར་ཕོ་བྲང་ནང་བཞུགས་ཏེ་གིས་ཨ་ནི་སྦེ་རྒྱལ་སྲིད་ཨ་ནི་སྦེ་བསྐྱངས་ནུག་ཟེར་ཞུ་ནི་ཨིན་ལགས། དེ་ལས་ད་གཉིས་པ་འདི་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཡར་བོད་གངས་ཅན་གྱི་ལྗོངས་ལུ་ལགས། བོད་གངས་ཅན་གྱི་ལྗོངས་ལུ་སངས་རྒྱས་ཀྱི་བསྟན་པ་འདི་འགོ་དང་པ་ར་ག་གིས་བཙུགས་གནང་ནུག་ཟེརཝ་འདྲཝ་ཅིག་འབད་བ་ཅིན་ད་མཁན་སློབ་ཆོས་གསུམ་གྱིས་སྦེ་བཙུགས་གནང་ནུག་ཟེར་ཞུ་ནི་ཨིན་ལགས། ད་མཁན་སློབ་ཆོས་གསུམ་ཟེརཝ་ད་ཆོས་རྒྱལ་སྲོང་བཙན་སྒམ་པོ། དེ་ལས་མཁན་པོ་མཁན་ཆེན་ཞི་བ་འཚོ། སློབ་དཔོན་པདྨ་འབྱུང་གནས་ཁོང་གསུམ་གྱིས་སྦེ་ཨ་ནི་སྦེ་བཙུགས་གཞི་བཙུགས་གནང་ནུག་ཟེར་ཞུ་ནི་ལགས། དེ་འབད་ནི་འདི་གིས་དེ་ཡང་བོད་གངས་ཅན་གྱི་ལྗོངས་ལུ་ཅིག་ཨིན་པས་སྨོ་ལགས། དེ་ལས་ད་བོད་གངས་ཅན་གྱི་ལྗོངས་ཀྱི་ལོ་རྒྱུས་མེན་པར་ཞིན་ན་ད་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ལོ་རྒྱུས་མས་ལགས། ད་ཨ་ནི་ང་བཅས་ར་འབྲུག་རྒྱལ་ཁབ་ནང་ལུ་ བཀའ་དྲིན་ཆེའོ། འདི་ག་དེམ་ཅིག་བཀའ་དྲིན་ཆེ་དྲགས་ཨིན་ན་འདི་ཨ་ནི་ང་བཅས་ར་གི་རྣམ་ཐར་འདི་ཚུ་མཇལ་དོ་ད་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ཨ་ནི་ང་བཅས་ར་འབྲུག་རྒྱལ་ཁབ་ནང་ལུ་ལན་ཚར་གཅིག་གཉིས་མེན་པར་ཞིན་ན་ཚར་གསུམ་སྦེ་ད་མ་པ་ཡོངས་གྲགས་གསུམ་སྦེ་ཨིན་མས་ལགས། ཏེ་ད་རེས་ལོག་སྟེ་ལེ་ཤ་ར་བྱོན་ནུག། ཨིན་དེ་ར་འབད་རུང་ད་ལྟོ་ཡོངས་གྲགས་འདི་ཚར་གསུམ་བྱོན་ཡི་ཟེར་ཨིན་མས་ལགས། ཏེ་ཨ་ནི་ཚར་གསུམ་བྱོནམ་ད་ལུ་ས་ཕྱོགས་ག་ར་ཁོ་གིས་འབད་ནི་སྦེ་བྱིན་གྱིས་བརླབས་ཨ་ནི་སྦེ་མཛད་ནུག་པ་ལགས། དེ་འབད་ནི་འདི་གིས་ཏེ་ང་བཅས་གུ་རུ་རིན་པོ་ཆེ་འདི་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་ཟེར་ཞུ་ནི་ཨིན་ལགས། ཏེ་ལོ་རྒྱུས་བསྟན་བཅོས་ལས་ག་དེ་སྦེ་གསུངས་ནུག་ཟེར་བ་ཅིན་བྱ་བ་ཤེས་ཤིང་དྲིན་གཟོ་འབདཝ་འདྲཝ་ཅིག་འབད་བ་ཅིན་མི་ཡ་རབས་ཀྱི་སྤྱོད་པ་ཨིན་ཟེར། དེ་འབད་ནི་འདི་གིས་ད་ནངས་པ་གི་ཉིནམ་འདི་སྤྲེལ་ཟླ་ཚེས་10གི་ཉིནམ་ཨིན་པས། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་མི་ཡ་རབས་ཀྱི་སྤྱོད་པ་སྦེ་ནངས་པ་གི་ཉིནམ་འདི་ལུ་སྤྲེལ་ཟླ་ཚེས་10གི་ཉིནམ་འདི་ལུ་གུ་རུ་གི་མཚན་སྔགས་བགྱང་གུ་རུ་སེམས་ཁར་དྲན་ཏེ་ཨ་ནི་སྦེ་མཛད་གནང་ཟེར་ཨ་ནི་སྦེ་ཞུ་ནི་ཨིན་ ལགས། བཀའ་དྲིན་ཆེ་ལགས། ད་གུ་རུ་རིན་པོ་ཆེ་གི་མཛད་རྣམ་ཁག་གསུམ་དེ་ཅིག་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་མ་གཞི་ཏེ་གུ་རུ་རིན་པོ་ཆེ་གི་མཛད་རྣམ་འདི་བཏང་དགོ་པ་ཅིན་བཏང་མི་ཚར་ལགས། ཏེ་ལོ་ལོ་སྦེ་བཏང་རུང་བཏང་མི་ཚར་ཟེར་ཞུ་ནི། ད་རེས་ད་ང་བཅས་ར་གི་དྲན་གསོ་བཟུམ་ཅིག་ཨིན་ན། དེ་དང་གཅིག་ཁར་ལུ་ཅིག་སྤྲེལ་ཟླ་ཚེས་10ཟེར་རུང་འདྲ་ཏེ་དེ་བཟུམ་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ་མི་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་བརྒྱ་ཆ་ལས་100ཡོད་ག་ཟེར་བ་ཅིན་ད་ང་བཅས་ཀྱིས་ཞུ་མི་ཤེས་པས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་སྤྲེལ་ཟླ་ཚེས་10བརྩི་སྲུང་ཞུ་བའི་གི་ཕན་ཡོན་དང་ད་ང་བཅས་ར་གིས་མ་ཞུཝ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་སྐྱེས་མི་གི་མི་ཅིག་ཨིན་པའི་གི་ཆ་ནས་གུ་རུ་རིན་པོ་ཆེ་གི་སློབམ་ཨིན་པའི་གི་ཆ་ནས་ཏེ་བརྩི་སྲུང་མ་ཞུ་བ་ཅིན་འདི་གི་ཉེས་དམིགས་ཉེས་པ་ཅིག་བཏུབ་མི་བཏུབ་ག་དེ་སྦེ་འོང་ག་ཟེར་ཨ་ནི་ཅིག་ཞུ་ནི་ལགས། ལགས། ད་ནཱ་ལུ་གོ་སྐབས་ནཱ་ལུ་ཕོག་ནི་ད་ཀུན་ལེགས་ལྷ་མོ་ལུ་ལགས། ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་དུས་ཆེན་གྱིས་གཙོས་པའི་གི་དུས་སྟོན་ནང་ལུ་ཕྱག་ལཱ་གནང་མི་ག་ར་ལུ་ཏེ་ང་བཅས་ནཱ་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ག་ཅི་ཟེར་བ་ཅིན་ད་ང་བཅས་ར་ཨམ་སྲུ་འབད་ཞིནམ་ལས་ཏེ་མང་ཆེ་བ་ཅིག་བློ་སྟོབས་ཆུང་སྟེ་སྦེ་ག་ར་རྒྱབ་ཁར་ཐོན་ཏེ་རྒྱབ་ཁར་ལུས་ཏེ་སྡོད་མི་ཙང་ཙང་ཨིན་མས་ཟེར་ཞུ་ནི་ལགས། ད་ནཱ་གིས་ཨ་ནི་བཟུམ་གྱི་གོ་སྐབས་ཅིག་གནངམ་ད་ལུ་ཏེ་དང་པ་ཅིག་ལུ་ང་བཅས་གཉིས་ཏེ་དེ་བཟུམ་གྱི་ལས་རིམ་དངོས་ཐོག་མི་ཐོན་ནི་ཏེ་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་ང་བཅས་གཉིས་ལུ་འབད་རུང་ཏེ་དེ་བཟུམ་རང་གི་རྒྱུད་ལུ་ཏེ་སྤོབས་ཡར་བློ་སྤོབས་ཡར་འཕེལ་ནི་གི་ཏེ་གོ་སྐབས་ཅིག་ཐོབ་པའི་ཁར་ལུ་ཏེ་རང་དང་མཉམ་པའི་གི་ཏེ་ཨམ་སྲུ་གཞན་མི་ཚུ་ལུ་ཡང་ཏེ་བློ་སྟོབས་བྱིན་ཚུགས་པའི་གི་ཏེ་ཕན་ཡོན་ཅིག་དེ་སྦེ་མཇལ་ཟེར་ཞུ་ནི་ལགས། ཨ་ནི་འབད་ནི་གི་ཏེ་ནཱ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་གིས་མ་ཚད་པར་ད་རུང་འབྲུག་རྒྱང་བསྒྲགས་ཀྱི་ལས་རིམ་འདི་དངོས་ཐོག་སྦེ་གསན་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ག་ཅི་ཏེ་ཇོ་མོ་ལེགས་སོ་ཟེར་ཞུ་ནི་ལགས། ད་ནཱ་གི་ལན་འདི་ཞུ་བ་ཅིན་ལགས། ད་སྤྲེལ་ཟླ་ཚེས་10འདི་བརྩི་སྲུང་ཞུ་བ་ཅིན་ཏེ་འདི་གི་ཕན་ཡོན་ག་ཅི་ཡོད་ག་ཟེར། ད་འདི་ཞུ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་འདི་གི་ཉེས་དམིགས་ག་ཅི་འོང་ག་ཟེར་ཨིན་མས་གོ་ལགས་སྨོ། ད་སྤྲེལ་ཟླ་ཚེས་10འདི་ང་བཅས་ཀྱིས་ད་ཕར་བརྩི་སྲུང་ཞུ་ཚུགསཔ་བཟུམ་ཅིག་འབད་བ་ཅིན་འདི་དང་འཁྲིལ་བའི་གི་ཕན་ཡོན་མེདཔ་མེན་ཟེར་ཞུ་ནི། ཕན་ཡོན་བསམ་གྱིས་མ་ཁྱབ་པ་ཅིག་ཡོད་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་དང་པ་ར་གུ་རུ་རིན་པོ་ཆེ་ཟེར་མི་འདི་ཏེ་ད་ཅི་ག་བཟུམ་ཅིག་ཨིན་ན་ཏེ་ད་ཅི་ངེའི་ཆོས་གྲོགས་ཀྱིས་སྦེ་ཏེ་མ་ཐུབ་ཐུབ་སྦེ་གསུངས་དེས་ལགས། ཁོ་ར་གི་མཛད་བྱ་བཟང་པོ་ག་དེ་སྦེ་སྟོན་གནང་ཡི་ག། སྤྱིར་བཏང་གི་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་གནམ་མེད་ས་མེད་བཀའ་དྲིན་བླ་ན་མེད་པ་ཅིག་ཨིན་པའི་ཁར་ལུ་ལྷག་པར་དུ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཅན་གྱི་ཏེ་བདག་ཉིད་ཆེན་པོ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ནངས་པ་གི་དུས་བཟུམ་ཅིག་འབད་བ་ཅིན་ཏེ་སྤྲེལ་ཟླ་ཚེས་10ཟེར་གུ་རུ་རིན་པོ་ཆེ་ཁོ་ར་ཏེ་འཇིག་རྟེན་གྱི་ཁམས་འདི་ནང་ལུ་ཏེ་སྐུ་འཁྲུངས་པའི་གི་ཏེ་སྐལ་བཟང་གི་དུས་བཟང་ཁྱད་པར་ཅན་ཅིག་ཨིན་མས་ཟེར་ཞུ་ནི་ལགས། དེའི་ནང་དེ་ཉིད་ལས་ཏེ་ང་བཅས་ཆ་ཁྱབ་ཏེ་རྗེས་འཇུག་ང་བཅས་ཆ་ཁྱབ་འདི་ཚུ་ལུ་ཡང་ཏེ་ཁོ་གི་ཏེ་བཀའ་དྲིན་རྗེས་སུ་དྲན་ནི་གི་ཏེ་དུས་ཁྱད་པར་ཅན་ཅིག་འབད་ནི་འདི་གིས་ཏེ་བརྩི་སྲུང་འདི་ཞུ་ར་ཞུ་དགོ་ཟེར་ཞུ་ནི་ལགས། ད་བརྩི་སྲུང་ཞུ་ཟེར་བའི་སྐབས་སུ་ལུ་ཏེ་ག་དེ་སྦེ་ཞུ་ནི་སྨོ་ཟེར་བ་ཅིན་ད་གུ་རུ་རིན་པོ་ཆེ་ཟེར་མི་འདི་ཏེ་སངས་རྒྱས་གཉིས་པ་ཟེར་ཞུ་མས་སྨོ་ལགས། ཏེ་ང་བཅས་ཀྱི་ཏེ་ད་ཅི་ངེའི་ཆོས་གྲོགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་འབྲུག་རྒྱལ་ཁབ་ཟེར་མི་འདི་ས་ཕྱོགས་ལྟ་མི་ཙམ་ཡང་མ་ལུས་པར་ཏེ་ག་ར་བྱིན་གྱིས་བརླབས་འབད་ནི་ཁྱད་པར་ཅན་ཅིག་སྦེ་བཟོ་གནང་ནུག་ཟེར་ཞུ་ནི་ལགས། ཏེ་ཨ་ནི་གི་བཀའ་དྲིན་རྗེས་སུ་དྲན་ཐབས་ལུ་ཏེ་ཨ་ནི་ང་བཅས་སྤྲེལ་ཟླ་ཚེས་10གི་སྐབས་སུ་ལུ་ཏེ་རང་གིས་ད་འབད་ཚུགསཔ་བཟུམ་ཅིག་འབད་བ་ཅིན་ཏེ་ཕྱག་དང་མཆོད་པ་ཕུལ་ནི། ཏེ་རུང་ཕར་ང་བཅས་གཞུང་འབྲེལ་གྱི་ཏེ་ངལ་གསོ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་གྱི་ལས་རིམ་ནང་ལུ། ཏེ་འདི་གཙོ་བོ་ར་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་ཏེ་ང་བཅས་གུ་རུ་རིན་པོ་ཆེ་གིས་ང་བཅས་ལུ་བཀའ་དྲིན་ཅན་གྱི་ཏེ་བདག་ཉིད་ཆེན་པོ་ཅིག་འབད་ནི་འདི་གིས་ཏེ་ཁོ་གི་བཀའ་དྲིན་འདི་རྗེས་སུ་དྲན་ཐབས་ལུ་ལོགས་སུ་སྦེ་ར་ཏེ་རུང་གཞུང་སྐྱོང་ལས་སྡེ་འདི་ཚུ་གིས་སྦེ་ཏེ་ལཱ་ཁག་སྦེ་ད་རུང་གཞུང་འབྲེལ་གྱི་ཏེ་ངལ་གསོ་སྦེ་བཞག་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་ད་ང་བཅས་ཀྱིས་ད་ཨ་ནི་གུ་རུ་རིན་པོ་ཆེ་གི་ད་བརྩི་སྲུང་ཞུ་སྟེ་གིས་སྦེ་གུ་རུ་རིན་པོ་ཆེ་གི་མཚན་སྔགས་འདི་ཚུ་བགྱང་། གུ་རུ་རིན་པོ་ཆེ་བཀའ་དྲིན་འདི་ཚུ་རྗེས་སུ་དྲན་ཏེ་གིས་སྦེ་འབད་དཔ་བཟུམ་ཅིག་འབད་བ་ཅིན་ད་ང་དཔེ་ཅིག་བཞག་སྟེ་ཞུ་གེ་ལགས། ད་དཔེར་ན་རང་གི་ལག་པ་ལུ་ནོར་བུ་འདི་རང་ད་ལྟོ་རང་གི་ལག་པར་ཡོད་པའི་སྐབས་སུ་ལུ་ཏེ་རང་གིས་ཨ་ནི་ནོར་བུ་འདི་གཡོག་བཀོལ་དཔ་བཟུམ་ཅིག་འབད་བ་ཅིན་འདི་དང་འཁྲིལ་བའི་གི་ཏེ་ཁེ་ཕན་ཡང་ལེ་ཤ་ར་འབྱུང་ཚུགས་པས་ཟེར་ཞུ་ནི་ལགས། ད་ཨ་ནི་ནོར་བུ་འདི་ད་ལྟོ་རང་གི་ལག་པར་ཐོབ་པའི་གི་སྐབས་སུ་ལུ་ཏེ་རང་གིས་ཨ་ནི་གཡོག་བཀོལ་ཏེ་གིས་སྦེ་ཏེ་ལག་ལེན་འཐབ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་འདི་དང་འཁྲིལ་བའི་གི་གྱོང་གུད་དང་ཏེ་ཤུལ་ལས་རང་བློ་འགྱོད་སྐྱེ་ནི་གི་ཏེ་གཞི་ཅིག་ལས་མིན་འདུག་ཟེར་ཞུ་ནི་ལགས། ཏེ་དཔེ་ཨ་ནི་བཟུམ་སྦེ་ད་ང་བཅས་ར་ད་ལྟོ་ཐོབ་པར་དཀའ་བ་མི་ལུས་རིན་པོ་ཆེ་ཐོབ། ཏེ་མཇལ་བར་དཀའ་བ་དམ་པའི་ཆོས་མཇལ་བའི་སྐབས་སུ་ལུ་རང་ལུ་བཀའ་དྲིན་ཅན་གྱི་བདག་ཉིད་ཆེན་པོ་འདི་ཚུ་ལུ་ཏེ་གུས་བཏུད་དང་ཏེ་བཀའ་དྲིན་དགའ་ཚོར་འདི་ཚུ་སེམས་ཁ་ལུ་དྲན་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་རང་ར་ཏེ་ག་ཏེ་ངེའི་ཆོས་གྲོགས་ཀྱིས་ཞུ་དེ་བྱས་པ་ཤེས་ཤིང་དྲིན་གཟོ་བ་འཇིག་རྟེན་ཡ་རབས་ཀྱི་ལུགས་ཟེར་སླབ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ཏེ་རང་ལུ་བཀའ་དྲིན་ཆེན་པོ་འདི་བཀའ་དྲིན་ཆེན་པོ་ཉིད་དུ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཐ་དམ་ཚིག་ཟེར་རུང་ཏེ་དེ་ལས་བརྟེན་ཏེ་གིས་སྦེ་ཧ་གོ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་སྤྲེལ་ཟླ་ཚེས་10གི་དུས་ལུ་ཏེ་ང་བཅས་གུ་རུ་རིན་པོ་ཆེ་འདི་ཚུ་གི་མཚན་སྔགས་འདི་ཚུ་བགྱང་། ཏེ་ཡང་གསུང་ཆོག་འདི་ཚུ་ཕུལ། ཏེ་རུང་ཕར་མི་འཇིག་རྟེན་མི་ནགཔ་བཟུམ་ཅིག་འབད་བ་ཅིན་ཏེ་རུང་དེ་ཚེ་ཁོང་ར་གི་ ཉིན་ལྟར་གྱི་ཏེ་ལཱ་འདི་ཚུ་ཡང་ཏེ་བཞག་སྦེ་ཏེ་རུང་ཕྱག་ཕྱིད་རྒྱུན་གཏོགས་ཀྱི་ལཱ་ལུ་ཏེ་བརྩོན་ས་དེ་སྦེ་མཇལ་ཟེར་ཞུ་ནི་ལགས། ཏེ་ཨ་ནི་འབད་བའི་སྐབས་སུ་ཏེ་ཨ་ནི་བཟུམ་ཅིག་འབད་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ར་གུ་རུ་རིན་པོ་ཆེ་ལུ་ནམ་རྒྱུན་ཡང་གསོལ་བ་བཏབ། ཏེ་ནངས་པ་གི་དུས་འདི་འབད་རུང་ཏེ་གསོལ་བ་བཏབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་གསོལ་བ་བཏབ་སྟེ་བཞག་དོ་བཟུམ་འབད་བ་ཅིན་གུ་རུ་རིན་པོ་ཆེ་གིས་ད་ལྟོ་ཚུན་ཚོད་བར་ན་ལུ་ང་བཅས་ལུ་ཏེ་མཆོག་དང་ཐུན་མོང་དངོས་གྲུབ་གནང་སྟེ་ར་འདུག། ཏེ་ནཱ་ལས་ཕར་འབད་རུང་ཏེ་མཆོག་དང་ཐུན་མོང་གི་དངོས་གྲུབ་འདི་རང་ལུ་ཐོབ་ཚུགསཔ་མ་ཚད་འདི་ཁར་ལུ་གུ་རུ་རིན་པོ་ཆེ་འདི་རྟག་པར་སེམས་ཁར་དྲན་ཏེ་སྡོད་དཔ་བཟུམ་ཅིག་སྡོད་པ་ཅིན་རང་ལུ་འདི་དང་འཁྲིལ་འཁྲིལ་བའི་གི་དུས་མ་ཡིན་པའི་གི་འཆི་བ་བཟློག་ནི་འབྱུང་བཞི་གི་གནོད་པ་བཟློག་ནི་ལ་སོགས་པ་འདི་ཚུ་ཁེ་ཕན་མངམ་རང་ལུ་ཐོབ་ཚུགས་ཟེར་ཞུ་ནི་ལགས། ད་གལ་སྲིད་ཀྱི་ད་ཨ་ནི་བཟུམ་གྱི་དུས་ཚོད་ཁྱད་པར་ཅན་འདི་ལུ་ང་བཅས་ཀྱིས་ད་སྣང་མེད་བཅུག་སྟེ་གིས་སྦེ་བརྩི་སྲུང་ཞུ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ད་རང་ཡང་ཏེ་ང་བཅས་འཇིག་རྟེན་གྱི་གཏམ་དཔེ་ལས་ཞུ་ནི་འདུག་སྨོ་ལགས། ལགས། མི་ངོ་ཚ་མི་ཁྱི་དང་འདྲ། ཁྱི་རྒྱུ་མ་མེད་ཧའུ་རེ་རེ་སེམས་ཅན་གསུང་ནི་འདུག། རང་ལུ་བཀའ་དྲིན་ཅན་འདི་ཏེ་རང་གིས་བཀའ་དྲིན་བསམ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཐ་དམ་ཚིག་མེདཔ་བཟུམ་ཅིག་ཨིན་མས་ཟེར་ཏེ་ང་ར་གིས་དེ་སྦེ་ཚོར་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་བཟུམ་གྱི་དུས་ཚོད་ཁྱད་པར་ཅན་འདི་ནང་ལུ་ཏེ་རང་གིས་ད་གུ་རུ་རིན་པོ་ཆེ་འདི་སེམས་ཁར་མ་དྲན་ཏེ་གུ་རུ་རིན་པོ་ཆེ་གི་ཏེ་བཀའ་དྲིན་རྗེས་སུ་དྲན་མ་ཚུགས་པར་ཏེ་ཡར་བདའ་ཟེར་སྡོད་དགོ་འདུག། མར་ཉ་བཟུང་སྟེ་ཤ་ཟ་ཁྲག་འཐུང་ཨ་ནི་བཟུམ་གྱི་ལཱ་ལུ་གཡེང་སྟེ་སྡོད་དཔ་བཟུམ་ཅིག་འབད་བ་ཅིན་ཏེ་འདི་དང་འཁྲིལ་འཁྲིལ་བའི་ཏེ་ད་ཅི་གོང་དུ་ཞུ་མི་གི་ཕན་ཡོན་འདི་ཚུ་ཏེ་རང་ལུ་འདི་ལུ་འབྱུང་མ་ཚུགས་པའི་གི་ཏེ་ཉེས་དམིགས་འདི་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། དེ་ལས་དུས་བཟང་ཏེ་ཁྱད་པར་ཅན་ཚེས་10འི་དུས་བཟང་འདི་ཏེ་གུ་རུ་རིན་པོ་ཆེ་ཁོ་ར་འཇིག་རྟེན་གྱི་ཁམས་འདི་ནང་ལུ་ཏེ་དངོས་སུ་སྦེ་བྱོན་གནང་སྐུ་འཁྲུངས་མི་གི་དུས་བཟང་ཁྱད་པར་ཅན་ཅིག་འབདཝ་ལས་ཏེ་ཨ་ནཱ་ལུ་ང་བཅས་ཀྱིས་ཏེ་ཕྱག་ཆེན་རྒྱུན་གཏོགས་ཀྱི་ལཱ་ཏེ་ང་བཅས་བཛྲ་གུ་རུ་ཟེར་མི་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་གུ་རུ་རིན་པོ་ཆེ་ཁོ་རའི་གི་མཚན་སྔགས་འདི་ཏེ་ཡར་རྒན་ཤོས་ཅིག་ལས་འགོ་བཙུགས་ཏེ་མར་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་མ་མཁྱེན་མི་ག་ཡང་མེད་ཟེར་ཞུ་ནི་ལགས། ཏེ་ཨ་ནི་ག་དེ་དྲག་དྲག་སྦྱང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ཏེ་གསུང་ཐངས་བལྟ་བ་ཅིན་ད་ང་བཅས་ར་གི་སློབ་དཔོན་ར་ཨིན་མས་ལགས། བཤད་གྲྭ་གི་སློབ་དཔོན་ར་ཨིན་མས་ཟེར་ཞུ་ནི། ནཱ་གཉིས་ཆ་ར་ལགས་གནམ་མེད་ས་མེད་ཐག་ཐོག་ག་ནི་མེད་པར་ལྟ་བུ་ནངས་པ་དཔེ་ཆ་སྟོན་སྡོད་སྡོདཔ་འབད་ནི་འདི་གིས་ཏེ་ལེགས་ཤོམ་སྦེ་ར་གསུང་ཚུགས་པས། ཨམ་སྲུ་ག་ར་གིས་རྗེས་སུ་ཡི་རང་བསྐྱེད་ནི་མས་ཟེར་ཞུ་ནི། བཀའ་དྲིན་ཆེ། ད་རིས་དོན་ཚན་ནི་ངོ་མ་སྤྲེལ་ཟླ་ཚེས་10ཟེར་འབད་ནི་འདི་གིས་ད་རིས་ཟླཝ་ལྔ་པ་འདི་ར་སྤྲེལ་གྱི་ཟླཝ་མས་སྨོ་ལགས། ཏེ་ཟླཝ་ལྔ་པའི་གི་ཚེས་10ལུ་གུ་རུ་གི་འཁྲུངས་སྐར་ཟེར་སྤྲེལ་ཟླ་ཚེས་10བརྩི་སྲུང་ཞུ་དགོ་པའི་གི་ནཱ་མཁན་པོ་གིས་གསུངས་ཡི། དེ་བཟུམ་སྦེ་ནཱ་སློབ་དཔོན་གཉིས་ཀྱིས་ཡང་ཁ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་བརྩི་སྲུང་ཞུ་ཐངས་འདི་ཏེ་མ་པ་དུམ་གྲ་ཅིག་གསུངས་གནང་སྟེ་ང་བཅས་ར་སྤྲེལ་ཟླ་ཚེས་10འི་སྐབས་ལུ་བརྩི་སྲུང་ཞུ་ཐངས་ཅིག་མི་མང་ལུ་ཏེ་དྲན་གསོ་བཟུམ་ཅིག་སྦེ་གསུང་བཀའ་བསྐྱང་གནང་ཟེར་ཞུ་ནི། ལགས་སོ། མཁན་ཨིན་ན་ལགས། ལགས་སོ། ག་གིས་ར་གསུང་གོ་སྐབས་ལགས། ལགས་སོ་ལགས་སོ། ད་རིས་འགོ་དང་པ་བྱོན་བྱོནམ་འབད་ནི་མང་ཤོས་གོ་སྐབས། ང་གིས་འབད་རུང་ཨིན་ན་ལགས། ལགས། ད་རིས་ཁོང་འགོ་དང་པ་འབདཝ་ད་གོ་སྐབས་མངམ་འདི། ལགས་སོ་ལགས། ག་གིས་ར་གསུང་བཀའ་བསྐྱང་། ལགས་སོ་ལགས། ད་ཨ་ནི་ཞུ་ཐངས་ང་གིས་ཞུ་གེ་ཟེར་ཞུ་ནི། ད་སྤྲེལ་ཟླ་ཚེས་10ཟེར་བརྩི་སྲུང་ཞུ་ཐངས་ཟེར་སླབ་སྟེ་ར་འབད་ཟེར་ཅི་རུང་ད་ང་བཅས་ར་ད་ཅི་ལས་ར་ཞུ་མི་ནང་པ་ཆོས་དད་ཀྱི་རྒྱལ་ཁབ་ཅིག་འབད་ནི་འདི་གིས་ད་དུས་རྒྱུན་དུ་ཨ་རྟག་ར་གསོལཝ་བཏབ་པའི་ཁར་ལུ་ཏེ་ལྷག་པར་དུ་ནངས་པ་འདི་སྤྲེལ་ཟླ་ཚེས་10གི་ཉིནམ་འདི་ལུ་ཏེ་གུ་རུ་རིན་པོ་ཆེ་ལུ་གསོལཝ་ལོགས་སུ་ཅིག་སྦེ་ར་བཏབ་དགོ་པས་ཟེར་ཞུ་ནི་ཨིན་ལགས། ཏེ་ཡང་ད་ང་བཅས་ར་བརྩི་སྲུང་ཞུ་ཐངས་ཟེར་མི་འདི་ག་དེ་སྦེ་ཞུཝ་སྨོ་ཟེར་བ་ཅིན་ད་ང་བཅས་ར་ཕར་འབདཝ་འདྲཝ་ཅིག་འབད་བ་ན་ང་བཅས་ར་གསང་ཆེན་རྡོ་རྗེ་ལྷུན་གྲུབ་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་དྲོ་པ་ལས་ར་ཏེ་ཡར་ཚོགས་ཁང་ནང་འཛོམས། དེ་ལས་དཀར་མེ་ཕུལ་མཆོད་ཕུལ་ཨ་ནི་སྦེ་དེ་ལས་ང་བཅས་ར་གསུང་ཆོས་འདི་ཚུ་གནང་སྦེ་ཉིནམ་གཅིག་ར་ཨ་ནི་སྦེ་བཞུགས་པས་ཟེར་ཞུ་ནི་ཨིན་ལགས། བརྩི་སྲུང་ཞུ་ཐངས་ཟེར་བ་ཅིན་ཨིན་ཅི་མིན་ཅི་ད་ཡར་འགྱོ་ཨ་ནི་སྦེ་འབད་དགོ། ཧ་ག་འདི་ཚུ་ཅིག་ཨ་ནི་སྦེ་འབད་དགོ་པས་ན་ཟེར་བ་ཅིན་དེ་སྦེ་འབད་མི་དགོ་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་འདྲཝ་ཅིག་འབད་བ་ཅིན་བསམ་པ་བཟང་པོ་ཅིག་གི་ཐོག་ལས་ལགས། རང་རྐྱངམ་ཅིག་གི་དོན་ལུ་མེན་པར་ཞིན་ན་སེམས་ཅན་ཐམས་ཅད་ཀྱི་དོན་ལུ་ད་ནངས་པ་གི་ཉིནམ་འདི་སྤྲེལ་ཟླ་ཚེས་10ཨིན། ང་ཨ་རྟག་ར་གསོལཝ་བཏབ་པའི་ཁར་ལུ་ཧེང་སྐལ་ར་ནངས་པ་འདི་ཟེར་སྦེ་ར་བཏབ་ནི་ཟེར་སྨོ་ལགས། ལགས། དེ་ལས་ཨ་ནི་བཟུམ་མའི་གི་བསམ་པ་ཅིག་དགོ་པས་ཟེར་ཞུ་ནི་ཨིན་ལགས། དེ་ལས་འདི་གི་བསམ་པ་ཅིག་ཡོད་པ་ལས་བརྟེན་ཞིནམ་ལས་ད་འདི་གི་ནངས་པ་སྤྲེལ་ཟླ་ཚེས་10འབད་བའི་སྒང་ལས་འདི་དེ་ལས་ད་རུང་རྒྱལ་ཡོངས་ཀྱི་ངལ་གསོ་ཨིན་མས་སྨོ་ལགས། ལཱ་ཁག་སྦེ་ར་ངལ་གསོ་བཞག་དགོ་མི་འདི་ཡང་ད་དུས་རྒྱུན་དུ་ང་བཅས་ར་ཕྱག་ལཱ་ཡོད་ནི་འདི་གིས་ད་དུས་མ་ཁོམ་པ་ཞིན་ན་རུང་འདི་དགེ་བ་ལུ་གནམ་མེད་ས་མེད་བརྩོན་མི་ཚུགས་པས་པ་ལགས། ཏེ་སྤྲེལ་ཟླ་ཚེས་10གི་ཉིནམ་འདི་མ་པ་ལས་ར་རྒྱལ་ཡོངས་ཀྱི་ངལ་གསོ་སྦེ་བཞག་མི་འདི་ཨ་ནི་གུ་རུ་རིན་པོ་ཆེ་གི་རྗེས་སུ་དྲན་ནི་གི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྦེ་ར་བཞག་བཞགཔ་ཨིན་པས། དེ་འབད་ནི་འདི་གིས་ནངས་པ་གི་ཉིནམ་འདི་བརྩི་སྲུང་ཞུ་ཟེར་སླབ་ད་ལུ་ཏེ་ཨིན་ཅི་མིན་ཅི་ཡར་ཧ་ག་དགོན་སྡེ་ནང་ལུ་ཕར་འགྱོ་དེ་ལས་གང་ཨ་ནི་བཟུམ་སྦེ་མ་འབད་རུང་ཁྱད་མིན་འདུག་ཟེར་ཞུ་ནི་ལགས། ད་རང་གི་ཁྱིམ་ནང་ར་ཏེ་ཀུན་སློང་བསམ་པ་བཟང་པོ་ཅིག་གི་ཐོག་ལས་སྦེ་ཏེ་ད་རེས་ཀྱི་ཉིནམ་འདི་སྤྲེལ་ཟླ་ཚེས་10ཨིན་ཟེར་སྒང་ལས་ལཱ་ག་ཅི་ཡོད་རུང་བཞག་སྟེ་སྦེ་ཏེ་དྲོ་པ་ལས་ར་ཡར་རང་གི་མཆོད་བཤམ་ནང་འགྱོ། དེ་ལས་དཀར་མེ་ཕུལ་ནི་ཨིན་རུང་མཆོད་ཕུལ་ནི་ཨིན་རུང་འདི་ཚུ་ཕུལ། དེ་ལས་བཛྲ་གུ་རུ་གི་མཚན་སྔགས་འདི་ཚུ་བགྱང་སྦེ་ཨ་ནི་སྦེ་བཞུགས་པ་ཅིན་ཨ་ནི་གིས་བཏུབ་པས་ཟེར་ཞུ་ནི་ལགས། ཏེ་ང་བཅས་ར་ཕར་འདི་ཨ་ནི་ཆོ་ག་འདི་ཚུ་ཉིནམ་གཅིག་ར་གསུང་ཆོས་འདི་ཚུ་ཨ་ནི་སྦེ་གནང་སྦེ་བརྩི་སྲུང་ཨ་ནི་སྦེ་ཞུ་དོ་ཟེར་ཞུ་ནི། ལགས། ཏེ་བརྩི་སྲུང་ཞུ་ཐངས་ཀྱི་རིམ་པ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི། ད་ནངས་པ་ན་གཞོན་འབད་དེ་འབད་རུང་ཏེ་དེ་བཟུམ་མའི་ཕྱིའི་རྒྱལ་ཁབ་ལས་དཔེ་ཆ་ལྟ་འོང་མི་ཆ་ཁྱབ་ཀྱིས་དུམ་གྲ་རེ་ང་བཅས་ལུ་དྲི་བ་རེ་ཨ་ནི་སྦེ་བཀོད་པ་ཅིན་ག་དེ་སྦེ་བྱ་བ་ག་ཟེར། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་མང་ཤོས་ཅིག་ར་ཏེ་གསུང་ཆོས་ར་གནང་བཞུགསཔ་མས་ཟེར། དུང་ཕུ་རོལམོ་དུང་རྒྱ་ལི་ཕུ་ཨ་ནི་སྦེ་ར་སྡོདཔ་མས་ཟེར། ད་ཨ་ནི་གིས་འབད་ཞིནམ་ད་ལུ་གུ་རུ་རིན་པོ་ཆེ་གི་བསྟན་པ་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར། གཙོ་བོ་གཙོ་བོ་ར་ད་ང་བཅས་ར་གི་གུ་རུ་རིན་པོ་ཆེ་གི་བསྟན་པ་ལུ་ཕན་ཐོགས་དགོ། རྒྱལ་ཁབ་དང་མི་སེར་ལུ་ཕན་ཐོགས་དགོ་པ་ཅིན་ནང་ན་གི་སེམས་འདི་ར་སེམས་འདི་བཅོ་ཁ་རྐྱབ། སེམས་འདི་ར་བཅོ་ཁ་རྐྱབ་ཚུགས་པ་ཅིན་འདི་ལས་བརྟེན་ཏེ་སྦེ་ སངས་རྒྱས་ཀྱི་བསྟན་པ་འབད་རུང་འདྲ་རྒྱལ་ཁབ་ལུ་ཞབས་ཏོག་འདི་འདི་གིས་ཞུ་མི་ཚུགས་པས་ཟེར། གསུང་ཆོས་ལྟ་བུ་ནང་ལུ་གསུང་ཆོས་གནང་མི་འདི་གིས་སྤྱིར་བཏང་མི་སེར་ལུ་སེམས་ག་དེ་སྦེ་བཅོ་ཁ་རྐྱབ་ཚུགས་ག་ཅིག་ནམ་ཅིག་གི་བཅོ་ཁ་རྐྱབ་ཚུགས་པའི་གི་དུས་ཅིག་འོང་ག་ཟེར་དྲི་བ་ལེ་ཤ་བཀོད་མི་འདུག་ལགས། ཨ་ནི་ཅིག་མཁན་པོ་གིས་ལགས་སོ། ད་གསང་སྔགས་ཀྱི་ཆོ་ག་འདི་ཏེ་ལྷ་ཁང་ཅིག་ནང་ལུ་བླམ་ཆོསཔ་ལེ་ཤ་འཛོམས་སྦེ་ཆོ་ག་གནང་གནངམ་གིས་མི་མང་གི་སེམས་བཅོ་ཁ་རྐྱབ་ནང་ལུ་ཕན་ཐོགས་ག་ཟེར་སྨོ། མི་མང་ནང་ལུ་མི་སྡེ་ནང་ལུ་ག་དེ་སྦེ་ཕན་ཐོགས་ག་ཟེར། ཏེ་ང་གིས་ཞུ་དོ་བཟུམ་སྦེ་དཔེ་འདི་ཉིམ་འདི་གཅིག་ར་ཨིན། ད་ཁོ་ནམ་མཁའ་ལས་ཤར་ཏེ་འོངམ་ད་ལུ་ཁོ་མར་ས་ཁར་མ་ལྷོད་དེ་ར་འབད་རུང་ཁོ་གི་འོད་འདི་གིས་སྦེ་ཏེ་མར་འཇིག་རྟེན་གྱི་ཁམས་ནང་ལུ་ཡོད་པའི་གི་མུན་པ་སེལ། མི་རེ་རེ་བཞིན་དུ་ལུ་ཕན་ཐོགས་པས། ཉི་མའི་འོད་འདི་དང་ཉི་མའི་དྲོད་འདི་གིས། དཔེ་ཨ་ནི་བཟུམ་སྦེ་ཡར་གསང་སྔགས་ཀྱི་ཆོ་ག་གནང་མི་བསྐྱེད་རིམ་རྫོགས་རིམ་གསལ་བཏབ་མི་མི་དག་པ་ཅིག་ར་ཨིན། དེ་འབདཝ་ད་ཨ་ནི་མི་དག་པ་ཅིག་པའི་རྒྱུད་ལ་ཡོད་པའི་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་གི་བྱིན་རླབས་འདི་མར་འཕྲོ་སྟེ་འོང་མི་ག་ལས། ལགས། མི་སྡེ་ནང་ལུ་དེ་གིས་ཕན་ཐོགས། དེ་ལས་མི་རེ་རེ་བཞིན་དུ་ལུ་དཔེར་ན་ཁྱོད་ར་བཟུམ་ཅིག་འབད་རུང་ཝའི་ང་སྐྱབས་རྗེ་རིན་པོ་ཆེ་མཇལཝ་ཅིག་མ་འདྲཝ་ཅིག་ཡར་སོ་ཟེར་སླབ་མི་ལེ་ཤ་འདུག་པ་ཏེ། ལགས། ཞུ་མི་ལེ་ཤ་འདུག། ཨ་ནི་ག་ཅི་སྨོ་ཟེར་བ་ཅིན་སྐྱབས་རྗེ་རིན་པོ་ཆེ་གི་རྒྱུད་ལ་ཡོད་པའི་གི་གསང་སྔགས་ཀྱི་ཆོ་ག་བསྐྱེད་རིམ་རྫོགས་རིམ་གསལ་བཏབ་བཏབ་པའི་གི་བྱིན་རླབས་འདི་མར་འཇུག་པའི་གི་རྟགས་ཨིན། ང་བཅས་ར་མི་སེར་ཆ་མཉམ་ར་ནི་ཨའོ་སྐྱབས་རྗེ་རིན་པོ་ཆེ་ཚར་གཅིག་མཇལ་ད་པ་ཅིན་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལུ་ཚར་གཅིག་བཅར་ད་པ་ཅིན་ཟེར་མི་འདི་ཨ་ནི་ཁོ་གིས་གསང་སྔགས་ཀྱི་ཆོ་ག་ཉམས་ལེན་གནང་གནང་མི་གི་བྱིན་རླབས་འདི་མར་ཞུགས་ཏེ་འོང་མི། ང་བཅས་ར་གི་རྒྱལ་ཁབ་ནང་ལུ་སྐྱབས་རྗེ་ཡིད་བཞིན་ནོར་བུ་དང་མངའ་བདག་ཡབ་སྲས་འདི་ཚུ་བཞུགས་པའི་སྒང་ལས་བྱེམ་ཐོ་ག་ནི་མེད་མི་འདི། ལགས། ཁོང་གིས་ཉམས་ལེན་གནང་མི་གི་ཉི་མའི་གི་འོད་དང་འདྲཝ་སྦེ་ཉི་མའི་དྲོད་དང་འདྲཝ་སྦེ་དེ་མར་མི་སྡེ་ནང་ལུ་ཕབ་སྟེ་འོངམ་ད་ལུ་མི་སྡེ་ནང་སྐྱིད་ཏོང་ཏོ་དང་བདེ་ཏོག་ཏོ་འདུག་པ། ཨ་ནི་འབདཝ་ད་མི་དག་པ་ཅིག་ཡར་འཛོམས་ཏེ་གསང་སྔགས་ཀྱི་ཆོ་ག་ཉམས་ལེན་གནང་ནི་འདི་གིས་མར་མི་སྡེ་ནང་ལུ་ཕན་ཐོགས་སྦོམ་ཡོད་ཟེར་ཞུ་ཡི་འདུག་པ་ཅིག་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཧ་ལམ་དུས་ཚོད་ཚང་རན་འདུག་ལགས། ད་ང་བཅས་ར་གིས་གོ་མི་ཡང་མ་གོ་མི་མངམ་མས་པ་ལགས། ལགས། ཏེ་མི་གང་ག་གིས་ཏེ་དེ་བཟུམ་སྦེ་ད་ད་ནངས་པ་ན་གཞོན་ཚུ་ཏེ་མི་གོ་ཡང་མངམ་གི་ར་སྨོ་ལགས། ད་ཨ་ནི་སྦེ་འབད་ནི་དེ་གིས་རེ་རེ་གཉིས་གཉིས་ཀྱིས་ཧ་གོ་རུང་ཕན་མས་པ་ལགས། སྤྲེལ་ཟླ་ཚེས་10གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་དགེ་བ་འབད་དགོ་པའི་ཁར་ལུ་ཏེ་དུས་ཨ་རྟག་ར་ལགས། དུས་ནམ་ར་ནམ་ར་འབད་རུང་ལགས་ང་བཅས་ཆ་ཁྱབ་ཀྱིས་ག་དེ་སྦེ་འབད་དགོ་ག་ཟེར་གུ་རུ་རིན་པོ་ཆེ་ལུ་གསོལཝ་བཏབ་ཐངས་ཅིག་ག་དེ་སྦེ་བཏབ་དགོ་ཨ་ནི་ཅིག་གསུང་གནང་ལགས། ལགས། ལགས། ད་ང་བཅས་ཀྱིས་ད་སྤྲེལ་ཟླ་ཚེས་10གི་སྐབས་སུ་རྐྱངམ་ཅིག་མེན་པར་ཞིནམ་ལས་ཏེ་དུས་ཨ་རྟག་ར་ཏེ་ང་བཅས་གུ་རུ་རིན་པོ་ཆེ་འདི་ཚུ་ལུ་ཏེ་གསོལ་བ་བཏབ་ནི་འདི་ག་ཅི་དེ་ཁག་ཆེ་ཟེར་གལ་ཆེ་དྲགས་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་སྤྲེལ་ཟླ་ཚེས་10གི་སྐབས་སུ་རྐྱངམ་ཅིག་ད་དམིགས་བསལ་སྦེ་ག་ཅི་སྦེ་རྩལ་དུ་བཏོན་སྨོ་ཟེར་བ་ཅིན་ཏེ་ད་གུ་རུ་རིན་པོ་ཆེ་གིས་ཁོ་ར་ག་དེ་སྦེ་གསུངས་ཟེར་བ་ཅིན་ཏེ་བསམ་པ་ལྷུན་གྲུབ་ནང་ལས་ཏེ་དུས་ངན་སྙིགས་མའི་མཐའ་ལ་ཐུག་པའི་ཚེ། ནཱ་རོའི་གོ་རིམ་བོད་ཀྱི་མདུན་ལ་བྱོན། ཉི་ཟེར་འཆར་དུས་གདན་ལ་ཆིབས་ཏེ་བྱོན། ཡར་ངོ་ཚེས་10 དུས་སུ་དངོས་སུ་བྱོན་ཟེར་གསུངས་གནང་ནུག་པ་ལགས། ཏེ་ཨ་ནི་འབད་བའི་སྐབས་སུ་ལུ་ད་གུ་རུ་རིན་པོ་ཆེ་གིས་སྦེ་ད་ཁྱེད་ར་ཆ་ཁྱབ་ནཱ་སྡོད་དེ་གིས་སྦེ་ང་ལུ་དྲོ་པ་གསོལཝ་བཏབ་པ་ཅིན་ཏེ་ང་དྲོ་པ་ར་ཁྱེད་ལུ་ཏེ་བྱིན་གྱིས་བརླབས་རྐྱབ་ཟེར་འོང་ཟེར། ད་ཁྱེད་ནཱ་སྡོད་དེ་གིས་སྦེ་ཏེ་དགོང་རེ་ཟེར་ཕྱི་རུ་སླབ་མས་སྨོ་ལགས། ད་ཁྱེད་ཕྱི་རུ་ནཱ་སྡོད་དེ་སྦེ་ཏེ་ང་ལུ་གསོལ་བ་བཏབ་འབད་བ་ཅིན་ང་ལུ་གསོལ་བ་བཏབ་སྟེ་ང་སེམས་ཁར་དྲན་ཏེ་སྦེ་འབད་བ་ཅིན་ཏེ་ང་གིས་ཕྱི་རུ་ཨིན་རུང་ཁྱེད་ཆ་ཁྱབ་ལུ་ཏེ་དེ་སྦེ་ཏེ་ཐུགས་རྗེས་བཟུང་སྟེ་བྱིན་གྱིས་བརླབ་འོང་ཟེར་ཁོ་ར་ཨ་ནི་གསུངས་གནང་ནུག་པ་ལགས། ཏེ་དེ་གིས་མ་ཚད་པར་ད་རུང་ཏེ་བྱོན་པའི་གི་ཚུལ་དེ་ཡང་ཏེ་ཉི་ཟེར་འཆར་དུས་གདན་ལ་ཆིབས་ཏེ་བྱོན། ཆིབས་ཏེ་བྱོན་ཟེར་བའི་སྐབས་སུ་ལུ་ད་ཨ་ནི་ཉི་མའི་གི་འོད་ཟེར་གུ་ལས་ཀྱི་ཉི་མའི་འོད་ཟེར་གྱི་ཏེ་གདན་གུ་ལས་མར་ཆིབས་ཏེ་གིས་བྱོན་ནི་ཟེར། ད་ལྷག་པར་དུ་ཏེ་ཡར་ངོ་གི་ཚེས་10གི་སྐབས་སུ་ལུ་འབད་བ་ཅིན་ཏེ་ང་དངོས་སུ་སྦེ་བྱོན་འོང་ཟེར། ཏེ་ཨ་ནི་སྦེ་གསུངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་སྤྲེལ་ཟླ་ཚེས་10གི་སྐབས་སུ་ལུ་ཏེ་གནམ་མེད་ས་མེད་རྩལ་དུ་བཏོན་ཏེ་གིས་དམིགས་བསལ་སྦེ་ཏེ་བརྩི་སྲུང་ཞུ་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཞུཝ་ད་ལུ་ད་ཨ་རྟག་ར་གསོལ་བ་བཏབ་མི་དགོ་ཟེར་ཏེ་དེ་སྦེ་མེན་ཟེར་ཞུ་ནི་ལགས། དཔེར་ན་ང་བཅས་ར་ད་ནཱ་ཏེ་སྐྱིད་སྡུག་ཅིག་ཞུ་དགོཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཨ་རྟག་ར་ཧེ་མ་ལས་ར་ངོ་ཤེས་འདྲིས་ཤེས་བཟོ་བཞག་བཞག་པའི་གི་ཏེ་མི་ཅིག་ལས་སྐྱིད་སྡུག་ཞུ་བཟུམ་ཅིག་འབད་བ་ཅིན་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་ཟེར་ཞུ་ནི་ལགས། དཔེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ད་རང་ཁག་ཆེ་ནཱ་ཐོབ་ད་རྐྱངམ་ཅིག་མེན་པར་ཞིནམ་ལས་དུས་ཨ་རྟག་ར་སེམས་ཁར་དྲན་མི་འདི་ག་ཅི་ཏེ་གལ་ཆེ་ག་ཟེར་བ་ཅིན་ད་ལྟོ་ང་བཅས་ལུ་ཏེ་ཁོང་ཆ་ཁྱབ་ཟེར་མི་འདི་ང་བཅས་ལུ་བཀའ་དྲིན་བླ་ན་མེད་པ་ཨིན། ཏེ་ནཱ་ཕར་ཁོང་རའི་དུས་ཚོད་ཁྱད་པར་ཅན་འདི་ལུ་རྐྱངམ་ཅིག་མེན་པར་ཞིནམ་ལས་དུས་ཨ་རྟག་ར་བཀའ་དྲིན་བསམ་དགོ་ཟེར་ཞུ་ནི་ལགས། དེ་གིས་མ་ཚད་པར་ད་ང་བཅས་ཕར་འཇིག་རྟེན་པའི་གི་ཏེ་གཏམ་དཔེ་ལེགས་སོ་ཅིག་འདུག་སྨོ་ལགས། གུར་ཆགས་དང་ཆེ་ཚེ་བླམ་མཁྱེན་པ་ནཱ་ལྷོདཔ་ད་ཧུ་རྐྱབ་ཟེར་སླབ་དོ་བཟུམ་སྦེ་ད་རང་ཁག་ཆེ་ནཱ་ཐོབ་ད་རྐྱངམ་ཅིག་ཏེ་དེ་སྦེ་གསོལ་བ་བཏབ་སྟེ་སྡོད་དོ་བཟུམ་ཅིག་འབད་བ་ཅིན་ཏེ་ང་ད་ཅི་གོང་དུ་ཞུ་ཡི། ཏེ་འདི་གུ་རུ་རིན་པོ་ཆེ་ལ་སོགས་པ་འདི་ཚུ་ཞབས་དྲུང་རིན་པོ་ཆེ་ལ་སོགས་པ་འདི་ཚུ་གི་ཏེ་ཐུགས་རྗེ་བྱིན་རླབས་འདི་རང་གི་རྒྱུད་ལུ་འཕྲལ་དང་མྱུར་དུ་འཇུག་ཚུགས་པར་ཏེ་ལཱ་ཁག་བཏང་འོང་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་རང་གི་བྱིན་རླབས་དང་ཏེ་མཆོག་དང་ཐུན་མོང་དངོས་གྲུབ་འདི་རང་གི་རྒྱུད་ལུ་ཏེ་འཕྲལ་དང་མྱུར་དུ་ཏེ་འཇུག་ཚུགས་ནི་གི་ཏེ་རྒྱུ་རང་གིས་མ་བསགས་པས་པ་ལགས། ལས་ཅིག་རང་གིས་མ་བྱས་པས། ཏེ་ག་དེ་ལས་མ་བྱས་པས་ཟེར་བའི་སྐབས་སུ་ལུ་ཏེ་དུས་རྒྱུན་དུ་ང་བཅས་ཀྱིས་གསོལ་བ་མ་བཏབ་པས་པ་ལགས། ནམ་རང་ནཱ་ཐོབ་ཁག་ཆེ་བའི་སྐབས་སུ་རྐྱངམ་ཅིག་ཨིན་མས་མེན་ན། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་སྤྲེལ་ཟླ་ཚེས་10 སྐབས་སུ་ལུ་ཏེ་དམིགས་བསལ་སྦེ་དེ་སྦེ་ཚེས་10གི་འདི་ལུ་ང་དངོས་སུ་སྦེ་བྱུང་ཟེར་གསུངས་ནི་འདི་གིས་ཏེ་ཨ་ནཱ་ལུ་རྩལ་དུ་བཏོན་ཏེ་སྦེ་ཏེ་གསུངས་ད་ཞུ་ད་མ་གཏོགས་ཅིག་པོ་ལུ་ད་དུས་ཨ་རྟག་ར་གསོལ་བ་བཏབ་མི་དགོ་ཟེར་ཏེ་དེ་སྦེ་རྩ་ལས་ར་མེན། ཏེ་ང་བཅས་ཀྱིས་དུས་ཨ་རྟག་ར་གསོལ་བ་བཏབ་དགོ། ནམ་རྒྱུན་དུས་དང་རྣམ་པ་ཀུན་ཏུ་ཏེ་གསོལ་བ་བཏབ་སྟེ་ར་གསོལ་བ་བཏབ་པ་གིས་མ་ཚད་གུ་རུ་རིན་པོ་ཆེ་འདི་ཚུ་གི་ཏེ་བཀའ་དྲིན་འདི་རྗེས་སུ་དྲན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། ལེགས་ཤོམ་སྦེ་ར་གསུངས་གནང་ཡི་ལགས། ད་སྤྲེལ་ཟླ་ཚེས་10གི་སྐབས་ལུ་བཏབ་དགོ་པའི་ཁར་ལུ་ཏེ་དུས་ཨ་རྟག་ར་བཏབ་དགོ་ཟེར། ད་ལྟོ་ གསལ་བཤད་ལེགས་ཤོམ་སྦེ་འབད་གནང་ཡི་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་གུ་རུ་རིན་པོ་ཆེ་ལུ་གསོལཝ་བཏབ་ཚུགསཔ་བཟུམ་ཅིག་འབད་བ་ཅིན་སྤྲེལ་ཟླ་ཚེས་10 གི་སྐབས་ལུ་འབད་དེ་འབད་རུང་འདྲ་ཨ་རྟག་ར་ལགས། ཏེ་མཐར་ཐུག་གི་འབྲས་བུ་ཟེར་མས་པ་ལགས། འགྱོ་ས་འདི་ག་ཏེ་འགྱོ་འོང་ག་ཨ་ནི་ཅིག་གསུང་གནང་ཟེར་ཞུ་ནི། ག་གིས་ལགས། ནཱ་གིས་མཁན་པོ་གིས་ག་རེ་གསུང་ལོ། ནཱ་དཔོན་གསུང་ག་ལགས་སོ་ལགས། ད་གུ་རུ་རིན་པོ་ཆེ་ལུ་གསོལཝ་བཏབ་གྲུབ་ཅིག་འབད་བ་ཅིན་མཐར་ཐུག་གི་ཕན་ཡོན་ག་ཅི་འདུག་ཟེར་སྨོ་ལགས། ལགས། ད་མཐར་ཐུག་གི་ཕན་ཡོན་རྐྱངམ་ཅིག་མེན་པར་ཞིན་ན་ད་ལྟོ་ང་བཅས་ར་ནཱ་གནས་སྐབས་ལུ་ཡང་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་ད་ནངས་པ་གི་ཉིནམ་འདི་སྤྲེལ་ཟླ་ཚེས་10 ཨིན་ཟེར་བའི་སྒང་ལས་ཏེ་ནངས་པ་གི་ཉིནམ་འདི་མ་པ་ལས་ར་རྣམ་དཀར་དགེ་བའི་ལཱ་ལུ་བརྩོན་ནི་གི་ཉིནམ་ཅིག་ཨིན་སྨ་རེ་ཟེར་བའི་སྒང་ལས་ཏེ་མང་ཤོས་ཀྱིས་ར་ག་ཅི་མཛདཔ་སྨོ་ཟེར་བ་ཅིན་ཏེ་མི་དགེ་བ་བཅུ་འདི་སྤང་སྟེ་དགེ་བ་བཅུ་ཚུ་སྒྲུབ་སྦེ་ཨ་ནི་སྦེ་འབད་ནི་འདི་གིས་འཛམ་གླིང་ནང་ལུ་ར་ཞི་བདེ་འབག་འོང་ཚུགས་པས་ཟེར་ཞུ་ནི་ཨིན་ལགས། འདི་གིས་ག་ཅི་སྦེ་ཟེར་བ་ཅིན་ཏེ་མི་དགེ་བ་བཅུ་མར་ལུ་ལོངས་སྤྱོད་མི་ཉུང་སུ་འགྱོ་འགྱོཝ་ཅིག་འབད་བ་ཅིན་ཏེ་ང་བཅས་འཛམ་གླིང་ནང་ར་ཞི་བདེ་མང་སུ་སྦེ་འབག་འོང་ཚུགས་པས་ལགས། དེ་འབད་ནི་འདི་གིས་ད་གནས་སྐབས་ཀྱི་ཕན་པ་འདི་ཚུ་ཡང་ཨ་ནི་བཟུམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ད་མཐར་ཐུག་གི་ཕན་ཡོན་འདི་ག་ཅི་འདུག་ཟེར་བ་ཅིན་ད་མཐར་ཐུག་གི་ཕན་ཡོན་འདི་ད་འགྱོ་ས་འདི་ཡང་སངས་རྒྱས་ཀྱི་གོ་འཕང་འདི་ར་ཨིན་མས་སྨོ་ལགས། ད་ང་བཅས་ར་གིས་ད་ནཱ་སྤྲེལ་ཟླ་ཚེས་10 གི་ཉིནམ་འདི་བརྩི་སྲུང་ཞུ་ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་ཏེ་བསོད་ནམས་འདི་ཡར་རྒྱས་འགྱོ། བསོད་ནམས་ཡར་རྒྱས་འགྱོཝ་ད་ཉོན་མོངས་འདི་ཚུ་མར་འགྲིབ། མར་འགྲིབ་ད་ར་བྱང་ཆུབ་ཀྱི་སེམས་རང་གི་རྒྱུད་ལུ་སྐྱེ། བྱང་ཆུབ་ཀྱི་སེམས་རྒྱུད་ལ་སྐྱེ་བ་ལས་བརྟེན་ཞིནམ་ལས་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་གི་ཏེ་འབྲས་བུ་འདི་ཚུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཏེ་ང་བཅས་ར་གིས་ད་ཨ་ནི་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ་འབདཝ་འདྲཝ་ཅིག་འབད་བ་ཅིན་ཏེ་ཟངས་མདོག་དཔལ་རི་གི་ཞིང་ལུ་གུ་རུ་རིན་པོ་ཆེ་དང་དངོས་སུ་མཇལ་ནི་གི་ཨ་ནི་སྦེ་མཐར་ཐུག་གི་ཕན་ཡོན་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་སློབ་དཔོན་གཉིས་ཀྱི་ཁ་ཐུག་ལས་འབད་ཞིནམ་ལས་མཁན་པོ་ལུ་གོ་སྐབས་རྩ་དང་པོ་ལས་ར་མ་ཕུལ་ལགས། ཕུལ་མ་བཏུབ་ལགས། ཏེ་གོ་སྐབས་འདི་ག་ར་ཁོང་གཉིས་ཀྱིས་ལེན་ཅི་ཟེར་ཞུ་ནི། མཇུག་ར་མཁན་པོ་ཁ་ཐུག་ལས་གསུང་ནི་ཡོད་པ་ཅིན་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། བློ་བཟང་གིས་དེ་ཚུ་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ད་ད་ཅི་སློབ་དཔོན་གྱིས་འགོ་བཙུགས་པའི་སྒང་གསུང་དོ་བཟུམ་སྦེ་ར་ད་ང་བཅས་ཕར་གསང་ཆེན་རྡོ་རྗེ་ལྷུན་གྲུབ་བཙུན་མའི་མཐོ་རིམ་བཤད་གྲྭ་འདི་ཏེ་གཞི་བཙུགས་གནང་མི་འདི་གཙོ་བོ་ར་ལགས། ཏེ་སློབ་དཔོན་ཁྱོད་ཀྱིས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་བཀའ་དྲིན་གྱི་བདག་ཉིད་ཡབ་ཞིང་གཤེགས་དྲག་ཤོས་ཨོ་རྒྱན་རྡོ་རྗེ་མཆོག་དང་ཏེ་ད་ལྟོ་འཚོ་ཞིང་གཞེས་པ་ཡུམ་འཕྲིན་ལས་ཆོས་སྒྲོན་རྣམ་གཉིས་ཀྱི་ཁ་ཐུག་ལས་སྦེ་ཏེ་གཞི་བཙུགས་གནང་། དཀའ་སྤྱད་དཔག་ཏུ་མེདཔ་ཅིག་གི་ཐོག་ལས་སྦེ་གཞི་བཙུགས་གནང་ནུག། ཏེ་ད་རེས་ནཱ་བྱོན་མི་སློབ་དཔོན་ཁོང་གཉིས་བཟུམ་ཅིག་མནོ་བསམ་བཏང་སྟེ་འབད་རུང་ཏེ་ནཱ་སློབ་དཔོན་ཀུན་ལེགས་ལྷ་མོ་འབད་བ་ཅིན་བསྙེན་རྫོགས་ཨིན་ལགས། དགེ་སློང་མ། ལགས་བཀའ་དྲིན་ཆེ། ཏེ་མར་སློབ་དཔོན་ཀུན་ལེགས་འཕེལ་དར་བཟུམ་ཅིག་འབད་བ་ཅིན་ཏེ་དགེ་ཚུལ་མ་ཨིན། ད་ཁོང་ར་གཉིས་བཟུམ་ཅིག་འབད་རུང་ད་ལྟོ་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ར་ཏེ་ད་གནམ་མེད་ས་མེད་གསལ་ཏོག་ཏོ་སྦེ་ང་ཨིན་སྦེ་གསུང་གསུང་མི་འདི་ཡབ་དང་ཡུམ་གྱི་བཀའ་དྲིན་ཉག་གཅིག་ཨིན་ཟེར་ཞུ་ནི། དེ་འབད་ནི་འདི་ང་གིས་ད་སློབ་དཔོན་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ང་གིས་འབྲུག་མི་ཡོངས་ཀྱི་སྐུ་ཚབ་འབད་དེ་གིས་སྦེ་ཡབ་དང་ཡུམ་གྱིས་དཀའ་ལས་དཔག་ཏུ་མེདཔ་ཅིག་རྐྱབ་བཞག་མི་འདི་ཏེ་གྲུབ་འབྲས་ཨ་ནེམ་ཅིག་གུ་མེན། ཁོང་ལོ་གཅིག་གཉིས་དེ་གིས་བཟོ་བཟོཝ་མེན་ལགས། ལོ་14 15 སྦེ་དུས་ཡུན་ཨ་ནེམ་ཅིག་བཏང་སྟེ་གིས་སྦེ་ད་རེས་ཨ་ནཱ་ལྷོད་ལྷོདཔ་མས་ཟེར་ཞུ་དོ། ཨ་ནི་འབདཝ་ད་ཡབ་དང་ཡུམ་ལུ་ང་བཅས་ཀྱིས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དེ་བསམ་པ་ཅིན་བསམ་ཡང་མི་ཚར། ལགས། ཨིན་དེ་ར་འབད་རུང་ཏེ་ད་བསོད་ནམས་བསགས་པའི་གི་རྒྱུ་རུ་གྱུར་པས་ཟེར་མནོ་སྦེ་ཏེ་ང་གིས་དྲིན་ཚབ་འབད་དེ་བཀའ་དྲིན་ཆེ་ཟེར་ཞུ་དོ། ད་ཅི་ཏེ་ནངས་པ་ང་བཅས་ར་གུ་རུ་རིན་པོ་ཆེ་གི་འཁྲུངས་སྐར་འབདཝ་ད་ང་བཅས་གསང་ཆེན་རྡོ་རྗེ་ལྷུན་གྲུབ་ནང་འབད་དེ་འབད་རུང་ད་ཕར་སྤུ་ན་ཁ་དང་ཕར་གྱི་ཉེ་འདབས་ཚུ་ཡང་བྱོན་གནང་པ་ཅིན་ཏེ་ཨ་རྟག་དང་མ་འདྲ་བའི་གི་ང་བཅས་ཀྱིས་ལས་རིམ་ཅིག་ཕུལ་ནི་བཙུགས་ཏེ་ཡོད་ཟེར་ཞུ་དོ། ལགས། དེ་འབདཝ་ད་ཁྱེད་ཀྱིས་ཡང་ཆང་རྐྱབ་དྲངམ་བྱོན་གནང་ཟེར་གསོལཝ་ཚུ་དྲངམ་བྱོན་གནང་ཟེར་དེ་སྦེ་མ་པ་ལས་ར་མེན། ག་ར་ཁྱེད་ར་ཡར་བྱོན། ཏེ་གསོལཝ་ཅིག་ང་བཅས་ཀྱིས་ཡར་ལས་བཞེས། ཏེ་ང་བཅས་ཀྱིས་ལས་རིམ་ནང་བཅའ་མར་གཏོགས་པ་ཅིན་ད་ཅི་སློབ་དཔོན་གསུང་དོ་བཟུམ་སྦེ་ཏེ་ལེགས་ཤོམ་འགྱོ་དགོ་པ་ཅིན་ག་ར་ཁ་བསྡོམས་ཏེ་སྦེ་འབད་དགོ་པས། ལགས། དག་པ་ཅིག་གིས་འབད་འབད་བ་གིས་ལཱ་ཁག་འདུག། ཨ་ནི་འབདཝ་ད་ཏེ་ཁྱེད་ཕར་ཉེ་འདབས་ལུ་བཞུགས་མི་འདི་ཚུ་ཐུགས་ཁོམ་རེ་ཡོད་པ་ཅིན་ཏེ་དྲོ་པ་ལས་ང་བཅས་ཡར་ལུ་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། ཁྱེད་ག་དེམ་ཅིག་མངམ་བྱོནམ་ཅིག་ང་བཅས་ཕར་གྱི་བཙུན་མ་འདི་ཚུ་ལུ་བློ་སྟོབས་ཝའི་ང་བཅས་ལུ་དང་པ་འབད་མི་ང་བཅས་ལུ་རྒྱབ་སྐྱོར་འབད་མི་ཨ་ནི་སྦེ་འདུག། ང་བཅས་དེ་སྦེ་སྡོད་ད་པ་མི་བཏུབ་པས། ང་བཅས་དེ་བ་རྩ་འགེངས་ཅིག་འབད་དགོ་པས་ཟེར་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་འདུག་ཟེར། ཏེ་ཁྱེད་ར་ཆ་ཁྱབ་བཟུམ་ཅིག་འབད་རུང་བསོད་ནམས་བསག་ནི་གི་གཞི་རུ་གྱུར་ཨིན་མས་ཟེར་ཏེ་ཞུ་ནི། ཏེ་མཇུག་ར་སློབ་དཔོན་གྱིས་ད་རིས་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ལགས་སོ། ལྷག་ཆད་རེ་ག་ནི་མ་བྱུང་ག་ལགས། ད་དུས་ཅི་གི་ཨ་ཙི་བརྩི་སྲུང་མ་འདྲཝ་ཅིག་སྦེ་ར་ཞུ་དགོ་མི་འདི་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགོངས་ཐུར་ལས་འཁྲུངས་པའི་གི་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་འདི་ད་ལྟོ་ཕྱག་ལཱ་གནམ་མེད་ས་མེད་ཤུགས་སྦེ་གནང་མི་ག་ར་འདུག་སྨོ་ལགས། ཨ་ནི་ལུ་ང་བཅས་ཀྱི་ཁ་ཐུག་ལས་མངའ་བདག་རིན་པོ་ཆེ་གི་ཐུགས་བསམ་བཞེས་མི་འདི་འགལ་རྐྱེན་བར་ཆད་གང་ཡང་མེད་པར་འབད་མེད་ཡིད་བཞིན་དུ་གྲུབ་བཅུག་ཟེར། ང་བཅས་ད་ནངས་པ་ཉིནམ་གཅིག་གི་ཕར་ལུ་ག་ཅི་ར་འབད་དེ་འབད་རུང་དེའི་དགེ་བའི་རྩ་བ་འདི་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་གི་དེ་གི་ཐུགས་དགོངས་ཀྱི་བར་ཆད་ཞི་ནི་གི་དོན་ལུ་ཏེ་ང་བཅས་ཀྱིས་དགེ་རྩ་རྒྱ་ཆེ་དྲགས་སྦེ་བསྔོ་སྟེ་ཏེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ལཱ་ཁག་སྦེ་ཏེ་སྤུ་ན་ཁ་ལས་ཏེ་ང་ར་གིས་ཞུ་བ་ཕུལ་བཞིན་དུ་ཏེ་མཁན་པོ་དང་ཏེ་དེ་བཟུམ་སྦེ་མཁན་པོ་གི་ཕྱག་ཞུ་སྟེ་སློབ་དཔོན་གཉིས་ཁོ་ད་རིས་འགོ་དང་པ་ལེགས་བཤད་ལམ་བཟང་གི་ལས་རིམ་ནང་ལུ་བྱོན་གནང་མི་ལུ་ཧིང་ལས་ར་དོ་རུང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་གི་ཤུལ་ལས་ང་བཅས་ར་གིས་ཞུ་བ་ཕུལ་བཞིན་དུ་བྱོན་གནང་མི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ད་ལྟོ་ར་བཏབ་བཞག་གེ་ཟེར་ཞུ་ནི། ཏེ་དུས་ཅི་ལགས་རང་ལུགས་གནམ་ལོ་མེ་ཕོ་རྟ་ལོ་སྤྱི་ལོ་ ཁལ་གཅིག་དྲུག་གི་རང་ཟླ་ལྔ་པའི་གི་སྤྲེལ་ཟླ་ཚེས་10 གི་ཉིནམ་འདི་གུ་རུ་རིན་པོ་ཆེ་ལུ་གསོལཝ་བཏབ་པའི་གི་ཐོག་ལས་སྦེ་བརྩི་སྲུང་མཉམ་འབྲེལ་གྱི་ཐོག་ལས་སྦེ་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7 ཕྱི་རུ་ཆུ་ཚོད་5 གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018 ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1 ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ལ་ཁ་ལྕང་སྦྱར་ལུ་ཚུན་HDPE པའིཔ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3 ཉིནམ་ཆུ་ཚོད་12 ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17728180 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50 མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50 ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞི་འོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་ཙམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་འབྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ཉེན་སྲུང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཆད་ཁ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ནོ། NPPF གི་པི་རའི་ཝེཊ་པོ་རོ་བི་ཌེན་ཊི་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་དེ་ཡོད་རུང་ཏེ་འགྲོ་འགྲུལ་དང་འབྲེལ་བའི་གི་འགྲོ་སོང་ཚུ་ཡར་སེང་སོང་སྟེ་ར་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་ནང་ལས་ཏེ་འཕྲུལ་རིག་པ་ཚུ་གིས་འཁྱེགས་མཚོ་དང་འབྲེལ་བའི་གི་ཉེན་ཁ་ཚུ་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། ཏེ་གནས་ཚུལ་ཁ་གསལ། རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཏེ་གཞུང་གིས་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་མི་འདི་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་དངུལ་རྩིས་ལྷན་ཁག་གིས་འགྲོ་འགྲུལ་གྱི་འགྲོ་སོང་བསྐྱར་ཞིབ་འབད་མི་འདི་དང་འཁྲིལ་བ་ཅིན་འགྲོ་འགྲུལ་དང་འབྲེལ་བའི་གི་འགྲོ་སོང་ཚུ་ཡང་ཏེ་ཡར་སེང་སོང་སྟེ་ར་འདུག་ཟེར་ཨིན་མས། དེ་ཡང་ཟླཝ་གཉིས་ཀྱི་ནང་འཁོད་ར་ཏེ་འགྲོ་འགྲུལ་དང་འབྲེལ་བའི་གི་འགྲོ་སོང་འདི་དངུལ་ཀྲམ་ས་ཡ་300་དེ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་གུ་ལྷོད་དེ་ཡོདཔ་ཨིན་མས། མ་གཞི་སྤྱི་ཟླ་གསུམ་པ་ལས་གཞུང་གིས་འགྲོ་འགྲུལ་གྱི་འགྲོ་སོང་དང་ས་སྣུམ་ལག་ལེན་མར་ཕབ་ཀྱི་དོན་ལས་ཐབས་ལམ་ཚུ་བཏོན་ཏེ་ཡོད་རུང་ཡང་འགྲོ་སོང་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འགྲོ་སོང་ཡོངས་བསྡོམས་ལས་ལྷན་ཁག་ཚུ་གིས་68%་སྦེ་ཡོད་མི་འདི་མཐོ་ཤོས་ཨིནམ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་ཚུ་གིས་27%་མ་ལངམ་ཅིག་སྦེ་འགྲོ་སོང་བཏང་མི་མཐོ་ཤོས་གཉིས་པ་ཨིན་མས། ལྷན་ཁག་ཚུ་གི་ནང་ལས་ཡང་མཐོ་ཤོས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པ་ཚུན་འགྲོ་འགྲུལ་དང་འབྲེལ་བའི་འགྲོ་སོང་བསྡོམས་ཀྱིས་དངུལ་ཀྲམ་ས་ཡ་268་བཏང་ཡོད་མི་འདི་མཐོ་ཤོས་ཨིན་མས། དེ་གི་ཤུལ་ལས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་འགྲོ་སོང་དངུལ་ཀྲམ་ས་ཡ་131་དང་གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་106་བཏང་ཡོདཔ་ཨིན་མས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་གི་གྲས་ལས་གསར་སྤང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་24་བཏང་ཡོདཔ་ད་ཆུ་ཁ་དང་བཀྲ་ཤིས་སྒང་རྫོང་ཁག་གཉིས་ཀྱིས་དངུལ་ཀྲམ་ས་ཡ་22་རེ་བཏང་ཡོདཔ་ཨིན་མས། ཏེ་བསྐྱར་ཞིབ་འདི་དང་འཁྲིལ་བ་ཅིན་གནས་རིམ་Sནང་ཡོད་མི་འགོ་དཔོན་ཚུ་ལུ་མ་དངུལ་ཡོངས་བསྡོམས་ལས་40%་དང་གནས་རིམ་Pདང་Mནང་ཡོད་མི་ཚུ་ལུ་35%། དེ་བཟུམ་སྦེ་ར་གནས་རིམ་Oནང་ཡོད་མི་ཚུ་ལུ་20%ལས་བརྒལ་མ་བཏངམ་ཨིན་མས། དེ་མ་ཚད་དེ་སྦེ་འཕྲལ་འཕྲལ་ར་འགྲོ་འགྲུལ་འབད་མི་འདི་ཡང་རྩིས་ཞིབ་དང་གཞི་རྟེན་མཐུན་རྐྱེན་དེ་བཟུམ་སྦེ་ར་བདག་སྐྱོང་དང་འབྲེལ་བའི་ལཱ་ཚུ་གི་དོན་ལུ་མང་སུ་སྦེ་འབད་དགོཔ་ཐོན་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ནང་ཧིང་དང་ཕྱདཔ་ད་གཞུང་གི་འགྲོ་སོང་འདི་དངུལ་ཀྲམ་ས་ཡ་859་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ལུ་ཡར་སེང་སོང་ཡོདཔ་ལས་བསྡོམས་ཀྱིས་དངུལ་ཀྲམ་ས་ཡ་553་གྱིས་ཡར་སེང་སོང་ཡོདཔ་ཨིན་མས། ད་རུང་བསྐྱར་ཞིབ་སྙན་ཞུ་ཚུ་ལུ་བལྟ་བ་ཅིན་ད་ལྟོའི་འགྲོ་འགྲུལ་འགྲོ་སོང་དང་འབྲེལ་བའི་ཐབས་ལམ་འདི་ག་དེ་སྦེ་འོས་འབབ་ཆེ་ཏོག་ཏོ་འོང་ག་དང་ད་རུང་ཐབས་ལམ་གཞན་མི་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་ཡང་འབདཝ་ཨིན་མས། ཏེ་དངུལ་རྩིས་ལྷན་ཁག་གི་ལས་སྡེ་འདི་ཚུ་གིས་ད་ལྟོའི་འགྲོ་འགྲུལ་ལམ་ལུགས་འདི་ཚུ་བརྟག་ཞིབ་དང་བསྐྱར་ཞིབ་འབད་དེ་ཐབས་ལམ་ཚུ་ཡང་བཏོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེའི་བཙག་འཐུ་འདི་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་ཚོགས་རྒྱན་བཙུགས་ནི་སྦེ་ཡོད་མི་ཚུ་གིས་ཁྲོམ་དཔོན་འདི་ག་བཙག་འཐུ་གྲུབ་རུང་ཏེ་ཁྲོམ་སྡེ་འདི་ནང་བསྒྱུར་བཅོས་སྦོམ་སྦེ་ར་འབད་ཚུགས་པའི་གི་རེ་བ་བསྐྱེད་དོ་ཟེར་ཨིན་མས། ཏེ་དེ་ཡང་ལོ་ངོ་ལས་བཅད་དེ་ཆུའི་གཡུར་བ་དང་འཐུང་ཆུ་བཀྲམ་སྤེལ་དེ་ལས་འཁོར་ལམ་གྱི་མཐུན་རྐྱེན་ཚུ་ཉེན་སྲུང་དང་ལྡན་པའི་མེད་མི་ཚུ་ཏེ་ཐབས་ལམ་བཏོན་ཏེ་སེལ་ཚུགས་མི་གི་འགོ་ཁྲིདཔ་ཅིག་དགོ་ཟེར་བཤད་ཅི། ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་ད་ལྟོ་གནམ་བྱཱར་གྱི་སྐབས་ལུ་ཆུའི་གཡུར་བ་ཚུ་དང་འབྲེལ་བའི་དཀའ་ངལ་བྱུང་མི་ཚུ་སེལ་ནི་དང་མི་ལམ་ཚུ་ཉེན་སྲུང་དང་ལྡནམ་སྦེ་བཟོ་ནི་ཕྱགས་སྙིགས་འཛིན་སྐྱོང་ཡར་དྲག་གཏང་ནི་དང་མི་མང་གི་གསང་སྤྱོད་ཐེབས་རྐྱབ་ནི་དེ་ལས་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་དང་ཁྲོམ་གོང་འཕེལ་འགྱོ་མི་དང་བསྟུན་འཆར་གཞི་ཡང་དེ་དང་འཁྲིལ་ཏེ་བརྩམ་མི་ཅིག་དགོ་ནི་ཟེར་ཨིན་མས། ད་རུང་མི་མང་ཤོས་ཅིག་གིས་ར་ཁྲོམ་དཔོན་གསརཔ་བཙག་འཐུ་གྲུབ་མི་དེ་གིས་དཀའ་ངལ་ཚུ་མ་པ་ལས་མེདཔ་སྦེ་བཟོ་ནི་དང་ཁྲོམ་གོང་འཕེལ་གྱི་ལཱ་ཚུ་ཡུན་བརྟན་ལུ་གཙོ་རིམ་བཟུང་བའི་རེ་བ་བསྐྱེད་དོ་ཟེར་བཤད་ཅི། ལམ་འདི་ཚུ་ཡང་ཨ་ཙི་ཅིག་བསྒྱུར་བཅོས་འབད་ཞིནམ་ལས་ལེགས་ཤོམ་སྦེ་བཟོ་དགོཔ་ཅིག་དང་ཏེ་དེ་ལས་ང་བཅས་ཀྱིས་ད་མང་ཤོས་ཅིག་ང་བཅས་ཨ་ནི་སྦེ་ག་རི་ནང་འགྱོ་ཡར་དང་མར་འབད་འབདཝ་ད་ཏེ་ཆབ་གསང་འདི་ཚུ་བོ་ལོག་འགྱོ། ཏེ་དེ་ལས་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ནཱ་འོངམ་ད་ཨ་ཙི་ཅིག་མཛེས་ཆ་ལྡན་ཏོག་ཏོ་སྦེ་མི་མཐོང་མས་ལགས། ཏེ་ཨ་ནི་འདི་ཚུ་ཅིག་ད་ཨ་ཙི་ཅིག་ཡུན་བརྟན་སྦེ་ཡུན་རིངམོ་ཏེ་ད་མ་པ་ལས་ར་འདི་ཚུ་དཀྲུག་མ་དགོ་པར་ཞིན་ན་ཨ་ནི་ཚུ་སྲིད་བྱུས་ཀྱི་ཁ་ཐུག་ལས་ཕྱག་ལཱ་ཅིག་མཛད་གནང་ཚུགས་པ་ཅིན་ཁྲོམ་གྱི་ཁ་ཐུག་ལས། ཆུ་གི་ཡུར་བ་འདི་ཚུ་གིས་ཏེ་ང་བཅས་ར་གི་མི་སྡེ་ནང་ལུ་གནམ་མེད་ས་མེད་ད་བཙོག་པ་མང་སུ་ཅིག་ཐོན་པའི་སྒོ་ལས་ནད་འབུབ་འདྲཝ་མ་འདྲཝ་ཐོན་མས་སྨོ་ལགས། ཏེ་ཨ་ནི་ང་བཅས་ར་གིས་ཏེ་སེལ་ཐབས་ཅིག་ཧིང་སངས་ས་སྦེ། ཏེ་གཅིག་འདི་ད་ང་བཅས་ཀྱི་ནང་ག་ཅི་མང་མས་ཟེར་བ་ཅིན་ད་ཁྲོམ་ང་བཅས་ར་གི་མིག་ཏོ་མཐོང་ས་ལུ་རྐྱངམ་ཅིག་མེན་ཞིན་ན་ག་ཁ་གི་ཁུག་ནང་ལས་ཕར་ལུ་འདུག་པ་ལགས། ད་ཝེསཊ་ཨ་ནི་ཁམས་ལོག་སི་སི་འདི་ཚུ་ཏེ་ག་ཅི་ར་འབད་དེ་ཆུ་གི་ཡུར་བ་མ་སེལ་བར་ལ་ལུ་ཁ་ཐུག་ལས་ཕར་འདི་འདམ་གནམ་མེད་ས་མེད་ཁམས་ལོག་སི་སི། ཨ་ནི་འདི་ཚུ་ག་ར་འདྲ་མཉམ་སྦེ་ཧིང་སངས་ས་སྦེ་བཟོ་ཚུགས་པའི་གི་ཏེ་རེ་བ་ཅིག་ཏེ་ཨ་ནི་སྦེ་བསྐྱེད་དོ་ལགས། དེ་བཟུམ་སྦེ་ཕུན་ཚོགས་གླིང་ལུ་སྡོད་མི་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་ཡོདཔ་ད་དེ་ཡང་ཁྲོམ་ཁར་དམིགས་བསལ་གྱིས་རྐྱེན་ངན་འཛིན་སྐྱོང་དང་འཁོར་ལམ་གྱི་མཐུན་རྐྱེན་ལྟ་བཤལ་གོང་འཕེལ་དང་འཐུང་ཆུ་བཀྲམ་སྤེལ་དེ་ལས་ཁྲོམ་གྱི་འཆར་གཞི་ཚུ་ནང་འགྱུར་བ་སྦོམ་ཅིག་བཟོ་ཚུགས་མི་ཅིག་བལྟ་དོ་ཟེར་ཨིན་མས། पब्लिकको वेलफेयर हेर्ने एकदमै ང་བཅས་ལུ་ཁྲོམ་དཔོན་གསརཔ་འདི་ཁྲོམ་ཁར་སྡོད་མི་མི་སེར་ཚུ་ལུ་ཕན་ཐོགས་མི་ཅིག་དགོ་ནི་སྦེ་ཨིན། ཏེ་ཧེ་མའི་ཁྲོམ་དཔོན་གྱིས་ལཱ་ལེ་ཤ་ཅིག་ར་འབད་ཡོད་དོ་བཟུམ་སྦེ་ཁྲོམ་དཔོན་གསརཔ་འདི་གིས་ཡང་འཐུང་ཆུ་དང་འཁོར་ལམ་ཕྱགས་སྙིགས་འཛིན་སྐྱོང་དང་སྣུམ་འཁོར་བཅོ་ཁང་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོད། དེ་བཟུམ་སྦེ་འཆར་དངུལ་ཚུ་ཁག་ཆེཝ་ག་ཏེ་ཡོད་ས་ལེགས་ཤོམ་སྦེ་བཏང་བའི་རེ་བ་ཡོད། དེ་བཟུམ་སྦེ་ཕུན་ཚོགས་གླིང་ཁྲོམ་ཁར་ཧིན་དུའི་ལྷ་ཁང་གསརཔ་ཅིག་རྐྱབ་བྱིན་པའི་རེ་བ་ཡོད། हुँदैछ, यसको रोकथाम गर्ने। དེ་བཟུམ་སྦེ་མི་ཚུ་གིས་རྒྱལ་ཁབ་ནང་ཕུན་ཚོགས་གླིང་བརྒྱུད་དེ་འོང་མི་ཕྱིའི་ལྟ་བཤལཔ་ཚུ་གི་དོན་ལུ་ལྟ་བཤལ་གྱི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་གཏང་དགོཔ་ཡོད་ཟེར་བཤད་ཅི། ང་བཅས་ར་མགྱོནམ་འདི་ཚུ་ནཱ་འོངམ་ད་ལུ་ཏེ་རེ་ཅིག་སྐབས་ཏེ་ད་ཕར་གེཊ་ཕྱི་ཁར་ཨིན་པས་ལགས། འཛུལ་སྒོའི་ཕྱི་ཁ་ལས་ཅ་ལ་འདི་ཚུ་པུ་ར་ཕབ། ཏེ་མགྱོནམ་ཡང་གང་ཐོབ་སྦེ་ཅ་ལ་ཡང་མགྱོནམ་ཁོང་ར་གིས་སྒྲིག་འོང་དགོ་པས། ཏེ་ཨ་ནི་སྦེ་འདུག། ཏེ་ཅ་ལ་འདི་ཚུ་རོགས་ཁོང་ར་འོང་མི་སྣུམ་འཁོར་འདི་ནང་ར་འབག་སྟེ་གི་སྦེ་ང་བཅས་ར་གི་ནཱ་པེ་ཌེསི་ཊི་རི་ཊར་མི་ནཱལ་ནང་འོང་ཞིནམ་ལས་ཏེ་ཞིབ་དཔྱད་ག་ཅི་ར་རྐྱབ་ནི་ཡོད་རུང་ནཱ་ལས་རྐྱབ་གནང་ཚུགས་པའི་གི་ཐབས་ཤེས་ཅིག་སྒྲིག་གནང་ཚུགས་པ་ཅིན་ཏེ་ད་ལྟོ་ང་བཅས་རེ་བ་སྦོམ་ཤོས་ཅིག་ཨ་ནི་ར་ཨིན་ལགས། ཏེ་བཙག་འཐུ་འདི་ཤུལ་མའི་ཟླཝ་གི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཨིནམ་ལས་མི་ཚུ་གིས་ཁྲོམ་དཔོན་གསརཔ་འདི་ཁས་བླངས་འབད་མི་ཚུ་དངོས་སུ་སྦེ་གྲུབ་འབྲས་སྟོན་ཚུགས་མི་དང་མི་སྡེ་ལུ་ཕན་ཐོགས་མི་ཅིག་བལྟ་དོ་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་གཉིས་ནང་ཁྲོམ་དཔོན་གྱི་འདེམས་ངོ་གཉིས་གཉིས་ཀྱིས་དོ་འགྲན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཁྱི་ཚུ་ཞུགས་མི་དང་ཏེ་ཁྱི་ཚུ་དང་འབྲེལ་བའི་གི་ཉེན་ཁ་ལས་སྲུང་སྐྱོབ་འབད་ཚུལ་འདི་ཡོད་མི་འདི་ཏེ་སྤྱིར་མཐོ་ཚད་མི་ཊར་4000དེ་ཅིག་གི་ས་ཁར་འབྲུག་པའི་ཁྱི་ཚུ་ཏེ་འབད་འོང་མི་འོང་དང་དེ་དང་འབྲེལ་བའི་གི་ཉེན་ཁ་ཚུ་དུས་རྒྱུན་དུ་ར་ཏེ་ལྟ་རྟོག་འབད་མི་འཕྲུལ་རིག་པ་ཚུ་གི་བཀའ་དྲིན་ལས་བརྟེན་ཏེ་ཨིན་མས། ཏེ་གནམ་གཤིས་བསིལ་དྲགས་ག་དེ་ཅིག་ཡོད་རུང་ཏེ་འཕྲུལ་རིག་པ་ཚུ་གིས་སྔོན་འགོག་དང་ཉེན་བརྡ་ཚུ་འབད་མི་དེ་གིས་མིའི་ཚེ་སྲོག་ཚུ་སྲུང་སྐྱོབ་འབད་ཚུགས་ཏེ་ར་ཡོདཔ་ཨིན་མས། ཏེ་དེ་གི་སྐོར་ལས་ཁ་གསལ་སྦེ་ཏེ་ད་མ་ཆུ་ཚོད་8ཀྱི་གནས་ཚུལ་ནང་ལུ་གཟིགས་ཚུགས་ཟེར་ཞུ་གེ། རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འཐུས་ཚོགས་སྤྲོད་དེ་ཕྱི་རྒྱལ་གྱི་སློབ་ཕྲུག་ཚུ་ལུ་ཡང་ཏེ་གོ་སྐབས་བྱིན་ནི་གི་འཆར་གཞི་འདུག། ཏེ་དེ་ཡང་བར་མཚམས་བསྐྱར་ཞིབ་ཀྱི་སྐབས་སློབ་སྡེ་དེ་གིས་དྲན་ཤེས་དང་ལམ་སྲོལ་གཞི་བཞག་གི་འགོ་ཁྲིད་པའི་གི་སློབ་སྦྱོང་ལས་རིམ་ཅིག་འགོ་བཙུགས་ནི་གི་གྲོས་འཆར་བཀོད་ནུག། ཏེ་དེ་གིས་སྦེ་ལུང་ཕྱོགས་ནང་ལུ་ཤེས་ཡོན་གྱི་གནས་ཚད་ཡར་དྲག་བཏང་ནི་དང་འོང་འབབ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་འཐུས་སྤྲོད་ཐོག་ལས་ཕྱིའི་སློབ་ཕྲུག་འཛུལ་ཞུགས་འབད་ནིའི་གྲོས་འཆར་ཚུ་བཀོད་ཡོདཔ་ཨིན། ཏེ་ད་ལྟོ་འབད་བ་ཅིན་སློབ་སྡེ་དེ་ནང་ཤེས་ཡོན་རྗེས་སོར་གྱི་སློབ་ཕྲུག་ཚུ་རྐྱངམ་ཅིག་ངོས་ལེན་འབད་དོ་ཡོདཔ་ལས་གྲོས་འཆར་དེ་དང་འཁྲིལ་ཏེ་ཤུལ་མའི་ལོ་ཚུ་ནང་ལས་འཐུས་སྤྲོད་ཐོག་ལས་རྒྱལ་སྤྱིའི་སློབ་ཕྲུག་15དེ་ཅིག་ལེན་ཚུགས་པའི་འཆར་གཞི་འདུག། སློབ་སྡེ་དེ་དང་འཁྲིལ་བ་ཅིན་རྒྱལ་སྤྱིའི་སློབ་ཕྲུག་ལེན་མི་དེ་གིས་དམིགས་བསལ་གྱིས་ར་ཤར་ལྷོ་ཨེ་ཤི་ཡའི་ལུང་ཕྱོགས་ནང་འཁོད་ལུ་ཤེས་ཡོན་གྱི་ཐད་ཁར་སློབ་སྡེ་དེའི་སྙན་གྲགས་ལུ་ཡང་ཁེ་ཕན་འབྱུང་ཚུགས་པའི་རེ་བ་ཡོད་ཟེར་ཨིན་མས། དེ་མ་ཚད་སློབ་སྡེ་དེ་ནང་ཤེས་ཡོན་སྣ་མང་སྦེ་སྤྲོད་དེ་ཁྱད་རིག་སྦྱོང་བརྡར་ལྟེ་བ་ཅིག་ལུ་ཡང་འགྱུར་ཚུགས་པའི་ཁེ་ཕན་ཡོདཔ་མ་ཚད་འོང་འབབ་དང་ཡུན་བརྟན་གནས་ཚུགས་པའི་གོ་སྐབས་ཚུ་ཡང་ཡོདཔ་ཨིན་མས། ཨིན་རུང་ཕྱི་རྒྱལ་གྱི་སློབ་ཕྲུག་ཚུ་སྦྱོང་ཚན་ག་ར་ནང་ལེན་མི་ཚུགས་ནི་ཨིན་མས། དེ་འབད་ནི་དེ་གིས་གནས་ཡུན་ཐུང་ཀུའི་དོན་ལུ་འབད་མི་སྦྱོང་ཚན་ཚུ་ལས་འགོ་བཙུགས་ནི་ཨིན་མི་དང་འབྲེལ་ལོ་ངོའི་སྦྱོང་ཚན་དེ་ཚུ་ལུ་དགོ་པའི་རྒྱལ་སྤྱིའི་ངོ་སྦྱོར་གྱི་དོན་ལུ་ཡང་ལག་ཚུགས་འབད་ནི་སྦེ་འདུག། དང་པ་ཅིག་ང་བཅས་རའི་གི་ཨིན་སི་ཊི་ཊུཊ་ལུ་ཕན་མས་སྨོ་ལགས། ཏེ་གཉིས་པ་ཅིག་ང་བཅས་རའི་གི་སྤྱིར་བཏང་ང་བཅས་རའི་གི་རྒྱལ་ཁབ་ཀྱི་མིང་གཏམ་དང་ཏེ་ཕྱི་རྒྱལ་ཁབ་ནང་ལུ་ང་བཅས་རའི་གི་མཐོང་ཚད་ཨ་ཙི་ཙི་ཆེ་ནི་མས་ཟེར་མནོ་སྟེ་གི་སྦེ་གཅིག་འདི་ཨ་ནི་སྦེ་ཨིན་ཟེར་ཞུ་ནི། དེ་ལས་གཅིག་འདི་ང་བཅས་རའི་གི་རྒྱལ་གཞུང་འཛིན་སྐྱོང་སློབ་སྡེ་གི་དོན་དག་ལས་ ཏེ་མ་དངུལ་ཅིག་བཟོ་ཚུགས་ནི་ཨིན་མས། ཏེ་མ་དངུལ་དམིགས་ཡུལ་འདི་མ་དངུལ་རྐྱངམ་ཅིག་མེན་ཟེར་ཞུ་ནི། ཏེ་རོགས་དང་འགྲན་ཟླ་འབད་ཚུགས་ནི་གི་ང་བཅས་ར་གི་སློབ་ཁང་ང་བཅས་ར་གི་རྒྱལ་གཞུང་འཛིན་སྐྱོང་སློབ་སྡེ་འདི་དང་ང་བཅས་ནཱ་གི་སློབ་སྟོན་པ་འདི་ཚུ་ཕེ་ཀལ་ཊི་འདི་ཚུ་ཏེ་ཕྱི་རྒྱལ་ཁབ་དང་གཅིག་ཁར་ཏེ་འགྲན་ཟླ་འབད་ཚུགས་ནི་གི་གོ་སྐབས་འདི་ཚུ་ལེན་དགོ་པས་ཟེར་མནོ་སྟེ་གི་སྦེ་དམིགས་ཡུལ་འདི་ཨ་ནི་བསྐྱེད་དེ་གི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་སློབ་སྡེ་དེ་གིས་ཤེས་ཡོན་གྱི་གཞི་རྟེན་མཐུན་རྐྱེན་བརྒྱ་ཆ་80་དེ་ཅིག་ཡར་དྲག་བཏང་སྟེ་དེང་སང་ཤེས་ཡོན་དགོས་མཁོ་དང་མཐུནམ་སྦེ་བཟོ་ཡོདཔ་ཨིན་མས། ད་རུང་སློབ་སྡེ་དེ་ནང་ལོ་ལྔ་འཆར་གཞི་13པའི་འོག་ལུ་རྒྱ་གར་གཞུང་གི་རྒྱབ་སྐྱོར་ཐོག་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སློབ་སྡེ་དེ་གིས་འབད་བ་ཅིན་དེ་སྦེ་ཡར་དྲག་བཏང་དོ་ཡོད་མི་དེ་གིས་མ་འོངས་པའི་ནང་རྒྱལ་སྤྱིའི་ངོ་སྦྱོར་དང་ཤེས་ཡོན་གཙུག་སྡེ་དྲག་ཤོས་ཀྱི་ངོས་འཛིན་འབྱུང་ནི་ནང་ཡང་ཁེ་ཕན་འབྱུང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་དོ་ཡོད་རུང་ཏེ་འགྲོ་འགྲུལ་དང་འབྲེལ་བའི་འགྲོ་སོང་ཚུ་ཡར་སེང་སོང་སྟེ་ར་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཏེ་འཕྲུལ་རིག་པ་ཚུ་གིས་ཁྱད་གསོ་དང་འབྲེལ་བའི་ཉེན་ཁ་ཚུ་ལྟ་རྟོག་དམ་དམ་སྦེ་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེམ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་12གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་རྒྱུ་ནོར་ཕྱི་ཁར་བཏང་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་7པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཡོད་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ལ་ཁ་ལྕང་སྦྱར་ལུ་ཚུན་HDPE པའིཔ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17728181 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དོན་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་སྒེར་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀའུནཊ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་Private Provident Fund འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 0272 or visit our office located at Chubachu, Thimphu. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ལ་ཁ་ལྕང་སྦྱང་ལུ་ཚུན་HDPE པའིཔ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་177281800དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་བེངཀ་ནང་འགྱོ་རེ་ཀ་རིང་ཨོ་པཱན་འབད་ཟེར་མི་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་ཤིག། རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་ Private Provident Fund འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་ NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ང་བཅས་རའི་འབྲུག་པའི་རྒྱལ་ཁབ་འདི་སླབ་སྲོལ་ལས་ཡང་ནང་པའི་རྒྱལ་ཁབ་ཟེར་དམ་པའི་ཆོས་ཀྱི་བསྟན་པ་དར་ཡོད་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་རྒྱལ་ཁབ་ནང་ག་ནི་བ་བྱིན་རླབས་ཆེ་བའི་གུ་རུའི་གནས་མང་རབས་ཅིག་མཇལ་ནི་ཡོདཔ་ཨིན། གུ་རུ་རིན་པོ་ཆེ་གི་སྐུ་རྗེས་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཡ་མཚན་ཆེ་བའི་སྦས་གནས་མང་རབས་ཅིག་ཡོད་མི་ཚུ་གི་གྲས་ལས་གཅིག་ཤར་ཕྱོགས་མོང་སྒར་ལུ་ཆགས་ཏེ་ཡོད་མི་ཨ་བྱག་གནས་འདི་ཨིན། སྤྱི་ལོ་2018སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཟླ་གཉིས་པའི་སྤྱི་ཚེས་3ཚུན་འབྲུག་ལྟ་བཤལ་ཚོགས་སྡེ་གིས་ཨ་བྱག་གནས་ལུ་གོམས་འདྲིས་ལྟ་སྐོར་ལས་རིམ་ཅིག་འགོ་འདྲེན་འཐབ་ཅི། ལྟ་བཤལ་ཚོགས་སྡེ་གི་གོམས་འདྲིས་ལྟ་སྐོར་ལས་རིམ་ཨིང་སྐད་ནང་ཞུ་བ་ཅིན་ Familiarization Tour ཟེར་འགོ་འདྲེན་འཐབ་དགོ་མི་འདི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འབྲུག་པའི་མི་འདི་ཚུ་གིས་ཕར་ཨ་བྱག་གནས་ལུ་འགྱོཝ་ད་ལུ་གནས་འབད་བ་ཅིན་ག་བཟུམ་ཅིག་མཇལ་ཚུགས་པས་ག། དེ་ལས་ལྟ་བཤལ་གྱི་ལས་རིམ་འབད་བ་ཅིན་ག་དེ་སྦེ་འབད་ཚུགས་པས་ག། རྒྱང་མཐོང་ཊི་ཝི་ནང་སྟོན་འབདཝ་ད་ལུ་ང་བཅས་མི་འདི་ཚུ་ཧ་གོ་ཚུགས་པས་ལགས། ང་བཅས་འབྲུག་ལྟ་བཤལ་ཚོགས་སྡེ་གིས་འབད་ག་ར་གིས་ཞུ་ཡི་ཟེར་བ་ཅིན་ང་བཅས་ར་གི་ལྟ་བཤལ་དང་འབྲེལ་བ་ཡོད་མི་གི་ལྟ་བཤལ་གྱི་སྦྱིན་བདག་ད་ཁོང་ཚོང་ལས་འཐབ་དགོ་པ་ཅིན་ཁོང་གིས་འབད་འཐབ་དགོ་པས་སྨོ་ཤིག་ལགས། དེ་ལས་འདི་ནང་ལུ་ལམ་སྟོན་པ་ལྟ་བུ་ནངས་པ་ར་ཕར་འཁྱིད་འགྱོ་དགོ་པ་ཅིན་ལམ་སྟོན་པ་འཁྱིད་འགྱོ་དགོ་པས་ལགས། ད་ད་ལྟོ་གི་ནང་ལུ་འདི་ཁོང་འདི་ཚུ་ཨིན་ཟེར་ཞུ་ནི་ཕར་ལུ། ད་ཁོང་གིས་ཧ་གོ་ཚུགས་པས་ལགས། ཨ་བྱག་གནས་འབད་བ་ཅིན་ག་བཟུམ་ཅིག་འདུག་ག། ལྷུན་རྩེ་ལུ་འགྱོ་དགོ་པ་ཅིན་ག་བཟུམ་ཅིག་འདུག་ག། དེ་བཟུམ་ཧ་གོ་སྟེ་ཁོང་ནཱ་ལོག་ཁོང་ང་བཅས་ར་གི་འབྲུག་པའི་མི་འདི་ཚུ་ད་ཐིམ་ཕུག་སྤ་རོ་སྤུ་ན་ཁ་ལུ་བཞུགས་མི་འདི་ཚུ་གིས་ཕར་འགྱོ་བ་ཅིན་ད་ག་དེ་སྦེ་ཁོང་གིས་ཆ་བཞག་ཚུགས་ག། གཅིག་འདི་ལུ་དམིགས་ཏེ་ཨིན། ད་གཅིག་འདི་མ་པ་ཕན་ཐབས་འདི་གཅིག་རོགས་ཕྱིའི་ལྟ་བཤལ་ཚུ་ཨིན། ད་ཕྱིའི་ལྟ་བཤལ་ཕར་འགྱོ་ཚུགསཔ་ད་ལུ་ཁོང་ལུ་ག་དེ་སྦེ་འབད་ཚུགས་ནི་ག་དེ་སྦེ་ལྟ་ཚུགས་པས་ག་འདི་ལུ་དམིགས་ཏེ་ཞུ་ནི་ཨིན་ཟེར། ཨ་བྱག་གནས་འདི་མོང་སྒར་ཆ་འོག་ཤེར་མུ་ཧུང་རྒེད་འོག་ནང་ཚུད་ཡོདཔ་མ་ཚད་འབུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་ཁོངས་ནང་ཡང་ཚུདཔ་ཨིན་མས། ཏེ་ཨ་བྱག་གནས་འདི་མོང་སྒར་རྫོང་ཁག་ལས་བཀྲ་ཤིས་སྒང་འགྱོ་སའི་གཞུང་ལམ་བདའ་སྟེ་སྣུམ་འཁོར་ནང་ལུ་འགྲོ་འགྲུལ་འབད་དེ་མོང་སྒར་ཡ་ཏི་ཁྲོམ་བརྒྱུད་དེ་ཡ་ཏི་ལས་ཀི་ལོ་མི་ཊར་16དེ་ཅིག་འགྱོ་བའི་ཤུལ་ལུ་ཤེར་མུ་ཧུང་རྒེད་འོག་ལྟེ་བའི་ས་གོ་ནང་ལྷོདཔ་ཨིན་མས། ཨ་ཇ་གནས་ཀྱི་ལམ་འགྲུལ་ངོ་མ་འདི་ཁབ་བྲག་ཟེར་བའི་གཡུས་ཚན་ནང་ལས་འགོ་བཙུགསཔ་ཨིནམ་ལས་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་གྱིམ་འགྱོ་དགོཔ་ཨིན་མས། ཏེ་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་ཚུན་སོ་ནམ་ཞིང་ལམ་བསལ་ཏེ་ཡོདཔ་ལས་བྱ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཏེ་ཨ་ནི་ཁབ་བྲག་གཡུས་ཚན་ནང་ལས་འགོ་བཙུགས་རྐང་སྟོང་སྦེ་ར་འགྱོ་དགོཔ་ལས་གནས་སྐོར་བྱོན་པའི་སྐབས་རང་སོའི་དོ་པོ་སྐྱེལ་འདྲེན་གྱི་དོན་ལུ་རྟ་དང་དོ་པོ་ཚུ་དགོ་པ་ཅིན་ཨ་ཇ་གནས་ཀྱི་ཚོགས་པ་ཅིག་བཟོ་སྟེ་ཡོདཔ་ལས་ཁོང་དང་འབྲེལ་བ་འཐབ་པ་ཅིན་ཐོབ་ཆོག་ཆོག་འདུག་ཟེར་ཞུ་ནི། ཏེ་སྔོན་ཕ་མའི་སྲོལ་དང་བསྟུན་གཡུས་སྒོ་ནང་གནས་སྐོར་རྐྱབ་ནིའི་དུས་ཚོད་འདི་ཡང་ཟླཝ་དགུ་པའི་ཚེས་15ལས་ཟླཝ་གསུམ་པའི་ཚེས་15ཚུན་ཨིནམ་ད་གཞན་མི་དུས་ཚོད་ནང་ལ་དམ་རི་དམ་ཟེར་གནས་མཇལ་ནི་ལས་བཀག་ཆ་འབད་དེ་བཞགཔ་ཨིན་མས། ཟླཝ་གསུམ་པ་ཚེས་15ལས་འདི་ལ་དམ་ཟེར་ཁོང་གིས་མི་མ་པ་ལས་ར་འགྱོ་ནི་ཡར་དང་མར་འགྱོ་ནི་མེདཔ་སྦེ། ཏེ་འདི་གིས་མ་ཚད་ཕྱི་ཁའི་མི་འདི་འདི་ཕར་བཞག་ཁོང་རང་གི་ནཱ་གཡུས་ཁ་གི་སྡོད་མི་མི་འདི་ཚུ་ཡང་ཏེ་གནམ་བྱཱར་ལུ་ཡར་དང་མར་འགྱོ་ནི་མེདཔ་སྦེ་ཧེ་མ་འདི་ཨ་ནི་སྦེ་ཨིན་ཟེར་གསུངས་ནུག་པ་ལགས། ཁོང་གིས་ལགས། ཡར་གནས་མཇལ་ས་གི་ས་གོ་འདི་ག་ར་བྱག་གི་ཨ་ནི་སྐེད་པ་ཨ་ནི་བྱག་ནང་ལས་ཕར་འགྱོ་དགོ་པ་ལགས། ཏེ་ཨ་ནི་སྦེ་གྱེས་ཐག་རྐྱབ་འགྱོ་ནི་གི་ཉེན་ཁ་ཡང་འདུག། ཏེ་ཨ་ནི་སྦེ་འདི་གིས་གནས་སྐོརཔ་ཚུ་ཡང་དཀའ་བ་སྤྱད་མི་དེ་ལས་འཇམ་འབེབས་གནམ་མེད་ས་མེད་འབེབས་ཚང་ཡི་ལགས། ནཱ་ལས་ཨ་ཇ་ཚུན་ཚོད་ར་ནཱ་ཟླཝ་བཞི་པ་ལས་འགོ་བཙུགས་ཏེ་ཟླཝ་བརྒྱད་པ་ཚུན་ཚོད་འདི་འབེབས་གནམ་མེད་ས་མེད་འཇམ་འབེབས་ཨིན་ལགས། ཏེ་ཨ་ནི་སྦེ་འདི་གིས་དཀའ་བ་ཡང་སྤྱད་མི་ཏེ་གནས་སྐོརཔ་ཚུ་ཡང་ནང་དོག་ནི་མེད་ཟེར་མནོ་སྟེ་ཅིག་འདི་ཨ་ནི་གིས་ཨིན་པས་ལགས་མང་ཤོས་ར། ཁབ་བྲག་གཡུས་ཚན་ནང་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་ཡ་རབས་ཟེར་བའི་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཡི་གུ་ཡ་ཏེ་ལུ་འབག་ཡོདཔ་ལས་གཡུས་འདི་གི་མིང་ལུ་ཡང་ཡ་རབས་ཟེར་སླབ་སྲོལ་དེ་སྦེ་དར་ནུག། ཏེ་ཁབ་བྲག་གཡུས་ཚན་ལས་ཡ་རབས་གཡུས་ཚན་ཚུན་ཁ་གྱེན་སྦེ་ར་འཛེག་དགོཔ་ཨིན་རུང་ནགས་ཚལ་གྱི་སྦུག་ལས་ལམ་འགྱོ་ནི་འདི་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པའི་ཁར་བྱ་སྐད་བྱི་སྐད་ལེ་ཤ་གོ་ནི་ཡོདཔ་ལས་སེམས་ལུ་སྤྲོ་བ་དང་ཚོར་བ་མ་འདྲཝ་ཅིག་ར་བྱུང་སྟེ་འུ་སྡུག་ར་མ་ཚོར་བར་ལྷོད་ཚུགསཔ་ཨིན་པས། ད་རུང་ཡ་རབས་གཡུས་ཚན་ནང་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་སྒོ་ཆུ་ཟེར་བའི་ས་གནས་ནང་ལྷོདཔ་ཨིན་མས། ས་གནས་འདི་གི་མིང་ལུ་སྒོ་ཆུ་ཟེར་སླབ་དགོ་མི་འདི་ཡང་ཨ་ཇ་གནས་ལུ་ལམ་འགྲུལ་འབད་བའི་སྐབས་ཆུ་འགོ་དང་པ་འདི་ཨིནམ་ལས་སྒོ་ཆུ་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་གིས་དེ་ཚེ་སྒོ་ཆུ་ཟེར་བའི་ས་གནས་ནང་ལྷོད་པའི་སྒང་ལས་གནམ་ཡང་སྲོ་དམ་ལས་ཞག་སྒོ་ཆུ་ལུ་སྡོད་དེ་དེའི་དྲོ་པ་ཆུ་ཚོད་ཕྱེད་དང་དགུ་ལས་ད་རུང་ར་ཉི་མའི་ཐང་ཟེར་བའི་ས་གནས་ཀྱི་ལམ་འགྱོ་ནི་འགོ་བཙུགས་ཅི། ད་རིས་འགོ་དང་པ་ཨིན་ན་ལགས། ཨ་ཇ་གནས་ནང་ཚུན་ཚོད། ཨ་ཇ་གནས་ནང་འདི་ད་རིས་འགོ་དང་པ་འགོ་དང་པ་ཨིན་ལགས། ཏེ་ད་རིས་ནཱ་ལས་ལམ་འགྲུལ་འབད་འབདཝ་ད་ལུ་སྤྲོ་བ་ག་དེ་སྦེ་ར་བྱུངམ་མས་ཟེར། སྤྲོ་བ་འདི་བྱུངམ་མས་ལགས། མ་པ་རང་གི་ལམ་སྟོན་པ་གི་ཨ་ནི་སྦེ་འགན་ཁུར་ར་ཨ་ནི་མས་ལགས། ཏེ་ཨ་ནི་འབདཝ་ད་ད་ཨ་ཇ་གནས་ལུ་འདི་འགོ་དང་པ་སྦེ་འགོ་དང་པ་འོང་མི་ལགས། ཏེ་ཨ་ནི་འབདཝ་ད་སྤྲོ་བ་ཅིག་བྱུང་དོ་ལགས། ད་ད་རིས་འགོ་དང་པ་འབད་འབདཝ་ད་ཤུལ་ལས་ཁྱོད་ར་མགྱོནམ་འདི་ཚུ་འཁྱིད་ག་དེ་སྦེ་འོང་ནི་གི་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་ཚོརཝ་མས་ཡང་ཅིན། ད་ཤུལ་ལས་འདི་མགྱོནམ་འཁྱིད་འོང་ནི་གི་མནོ་བསམ་འདི་བཏང་དོ་ལགས། ཏེ་མ་པ་སྤྲོ་བ་ཅིག་ཏོག་ཏོ་འདུག་ལགས། མ་པ་དགའ་ཏོག་ཏོ་འདུག་ལགས། ནགས་ཚལ་འབད་རུང་ལམ་འབད་རུང་ར་དེ་ལས་མ་པ་གཅིག་ལས་འདི་ད་གནས་འབད་རུང་ར་སྨོ་ལགས། གནམ་མེད་ས་མེད་གནས་བཟང་ས་ཅིག་མས་ལགས། གུ་རུ་རིན་པོ་ཆེ་གི་གནས་བཟང་ས་ཅིག་མས། ཏེ་ཨ་ནི་འབད་ནི་གི་ཤུལ་མ་ལས་འབད་རུང་ཏེ་མགྱོནམ་འདི་ཚུ་ཡོད་པ་ཅིན་ཏེ་འཁྱིད་དེ་འོང་ནི་གི་མནོ་བསམ་འདི་རེ་བ་སྦོམ་བཏང་དོ་ལགས། མ་པ་ད་ལྟོ་ཚུན་ཚོད་གནམ་མེད་ས་མེད་མགྱོནམ་འོང་མི་མིན་འདུག་པ། ད་ལྟོ་འདི་མིན་འདུག་ལགས། ཨ་ནེམ་ཅིག་ལགས། ཏེ་ད་རིས་ནཱ་འདི་ང་བཅས་འགོ་དང་པ་སྦེ་འོང་པས། ཏེ་ཤུལ་མ་ལས་འདི་འཁྱིད་འོང་ནི་གི་མནོ་བསམ་ཡོད་ལགས། ལགས་སོ་ལགས་སོ། སྒོ་ཆུ་ཟེར་བའི་ས་གནས་འདི་ཁ་ལས་ཉི་མའི་ཐང་ཟེར་བའི་ས་གནས་ནང་ཚུན་དུས་ཡུན་ཆུ་ཚོད་4དེ་ཅིག་འགོརཝ་ཨིན་རུང་ཨ་ཇ་གནས་ལུ་རྩེ་སྐོར་དང་བར་སྐོར་ནང་སྐོར་དང་ར་སྐོར་ཟེར་ཡོད་པའི་ནང་ལས་ར་སྐོར་གནས་འདི་ཉི་མའི་ཐང་འགྱོ་སའི་ལམ་གྱི་འོག་ལས་ཆུའི་མཐའམ་བདའ་སྟེ་མཇལ་ནི་ཡོདཔ་ལས་གནས་མཇལ་ཡི་ར་ལམ་འགྲུལ་འབད་ཡི། ཕྱི་ནང་གི་གནས་སྐོརཔ་ག་ར་འབད་རུང་ཨ་ཇ་གནས་ལུ་བྱོན་པ་ཅིན་དང་པ་རང་སོའི་ཇ་སྐྱེད་ཚུ་ལངམ་སྦེ་སྐོར་ཆ་སྒྲིག་དགོ་ནི་འདི་ཁག་ཆེཝ་དང་གཉིས་པ་གནས་འདི་ཚུ་རྐང་སྟོང་སྦེ་ར་འགྱོ་སྟེ་མཇལ་དགོ་པའི་གནས་ཨིནམ་མ་ཚད་རི་དང་བྱག་དེ་ལས་ཆུའི་མཐའམ་བདའ་སྟེ་འགྱོ་དགོཔ་ལས་རྐངམ་ལྷམ་བདེ་ཏོག་ཏོ་བཙུགས་ཏེ་འགྱོ་བ་ཅིན་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། དེ་ཧན་ཐམས་ཅད་ར་ནི་ངན་སོང་གསུམ་ཀ་ནི་མ་བདེ་ལ་ནི་ངན་སོང་གསུམ་ཀ་བདེ་བ་གི་ལ་ད་ནི་ཨུ་ཇི་ང་རང་མཁྱེན་ད་ཟེར་གུ་རུ་རིན་པོ་ཆེ་ག་ཕྱག་ཨ་ད་གི་ལ་ན་ཕྱག་འཚལ་ཨ་ཏེ་ཕྱག་ནི་ཅིག་ཨ་ཏེ་ཕུལ། གུ་རུ་ན་ཞེ་ས་ཏེ་གུ་རུ་ག་ཐུག་གི་ལ་ན་ལ། ཨ་ད་ག་ནི་སྨོན་ལམ་གང་བཏབ་གི་ལ་ན་ལ། ཕི་ཝག་སེ་བཀྲ་མ་ཤིས་པ་ཨ་ནི་རོག་ཏེ་འགྲོ་བ་ཨ་ནི་ལ་ཁྲིམས་མོ་ཉ་ག་ནི་སང་ནི་ག་ལུག་པི་གི་ལ་ནི། ཤི་ནི་ཆོས་ཀྱི་རྒྱལ་པོ་གི་ཁྲོ་ཆུ་ཁེ་མོ་དག་པེ་ན་ལ། བཀྲ་ཤིས་སྒོ་མང་གི་ལ་ལ། འོ་ཤོ་བླ་མ་ནི་བ། ས་གོ་འདི་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་གི་ས་གོ་ནང་ལུ་ཏེ་ཨ་ཇ་གནས་འགྱོ་ས་གི་ལམ་ཁ་ལུ་ཉི་མའི་ཐང་ཟེར་མི་འདི་གི་ས་གོ་ནང་ལྷོད་དེ་གི་ཡོད་ཟེར་ཞུ་ནི་ལགས། ཏེ་ཁ་ཙ་མོང་སྒར་ལས་ཏེ་འགོ་བཙུགས་ཏེ་གི་སྦེ་ཁ་ཙ་ཕྱི་རུ་འབད་བ་ཅིན་ཏེ་ཞག་འདི་མར་སྒོ་ཆུ་ཟེར་བའི་གི་ས་གོ་ནང་ལུ་ཏེ་སྒར་རྐྱབ་སྟེ་གི་སྦེ་མར་ལུ་སྡོད་ཅི་ཟེར་ཞུ་ནི་ལགས། མ་པ་མ་གཞི་གི་འདི་དྲོ་པ་ཧ་སག་ཏེ་མར་ལས་ར་འགྱོ་དོ་ཅིག་འབད་བ་ཅིན་ཏེ་དུས་ཡུན་ཆུ་ཚོད་9་དེ་ཅིག་གི་ནང་འཁོད་ནང་ལུ་ཡར་ཨ་ཇ་ལུ་ར་ལྷོད་ཚུགས་ནི་ཨིན་པས། ཨིན་རུང་ར་གནས་འདི་ལེ་ཤ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཉིནམ་གཅིག་ནང་ལུ་འདི་ཏེ་མ་པ་ལས་ར་མཇལ་མི་ཚར་ནི་ཨིན་པས། ཏེ་དེ་ཚེ་ཡང་ཏེ་རྩེ་སྐོར་བར་སྐོར་ནང་སྐོར་ཟེར་ཏེ་ཨ་ནི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཞག་ནཱ་ཉི་མ་ཐང་ལུ་ཏེ་སྒར་རྐྱབ་སྡོད་དེ་གི་སྦེ་ཏེ་ནཱ་ལས་ཡར་ད་ཏེ་ནངས་པ་ཏེ་གནས་སྐོར་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ཨིན་ལགས། སྡོད་ས་གི་ཐད་ཁར་ཨ་ཇ་ཉི་མའི་ཐང་ལུ་མགྱོན་ཁྱིམ་དག་པ་ཅིག་ཡང་ཡོདཔ་ཨིན་རུང་རང་སོའི་བློ་འདོད་དང་བསྟུན་གུར་ཕུབ་སྟེ་སྒར་རྐྱབ་སྡོད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ད་ལ་ལུ་ཅིག་གིས་འབད་བ་ཅིན་གནས་ཨ་ནི་བཟུམ་སྦེ་མཇལ་ས་ལུ་འདི་ད་མ་པ་ལས་ར་ག་རི་ལམ་འདི་ཚུ་མ་པ་ལས་མ་སེལཝ་དྲག་ཟེར་སྨོ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་འདི་ད་ལམ་དེ་ཅིག་འགྱོ་དགོ་པས། ཕྱི་ཁ་ལས་མགྱོནམ་འབད་དེ་འབད་ས་ཅིག་རུང་དཀའཝ་སྤྱད་འུ་སྡུག་ཐང་ཆདཔ་མས་ཟེར་ཏེ་ལམ་སེལ་དགོཔ་འདུག་ཟེར། ཏེ་ཁྱོད་ར་གིས་ད་ལོ་ངོ་མ་ཧེ་ཟེབ་ཅིག་ཏེ་ལམ་སྟོན་པ་སྦེ་ཕྱག་ཞུ་སྦེ་འབདཝ་ད་ལུ་ག་དེ་སྦེ་མནོ་བསམ་བཏངམ་མས་ལགས། མ་པ་ཐུགས་བདེན་ལགས། ཨིན་ནི་འདི་ད་ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ད་བྱིན་གྱིས་བརླབས་པའི་གུ་རུ་རིན་པོ་ཆེ་གི་གནས་ཨ་ཇ་གནས་བཟུམ་ཅིག་ནང་འབད་བ་ཅིན་ད་ཏེ་གནམ་མེད་ས་མེད་ཡོདཔ་ལས་བརྟེན་ད་ལམ་སེལ་ནི་འདི་ཨ་ཙི་ཙི་སྟབས་མི་བདེ་འོང་བཟུམ་ཅིག་མནོཝ་མས་ལགས། ད་ཁ་ཙ་མར་ལས་འགོ་བཙུགས་པའི་གི་ལམ་འདི་ལུ་བྱོན་པ་ཅིན་དེ་ནང་ལས་མར་ཏེ་ལེ་ཤ་མཇལ་ནི་འདུག་ལགས། ད་ལམ་འདི་སེལ་བཟུམ་སྦེ་འབད་ད་པ་ཅིན་ཏེ་ཁོ་བྱིན་རླབས་སྦེ་ཏེ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། སྤྱིར་བཏང་ཨ་ཇ་ལུ་སླབ་སྲོལ་ལས་ཡང་ཨ་ཇ་ལུང་པ་ལུ་གནས་རི་108་ཤིང་རི་108་ཟེར་སེམས་ཅན་ཅི་རིགས་སྣ་ཚོགས་འཁྱམས་སྡོད་པའི་གི་ས་གོ་ཨིནམ་སྦེ་བཤདཔ་ཨིན་མས། ཨ་ཇ་རྩེ་མོ་ལུ་GPS་དང་འཁྲིལ་བ་ཅིན་རྒྱ་མཚོའི་ཁ་ལས་མི་ཊར་2700་དེ་ཅིག་ཨིནམ་ལས་བསིལ་སུ་ཅིག་ཡོདཔ་ཨིན་རུང་ལ་དུ་ཤི་ནི་གི་ཉེན་ཁ་འདི་མེད་ཟེར་གནས་བཤདཔ་འདི་ཚུ་གིས་དེ་སྦེ་སླབ་ཨིན་མས། དེ་འབདཝ་ལས་གནས་སྐོར་བྱོན་མི་ཚུ་གིས་གྱོན་ཆས་ཚ་ཏོག་ཏོ་བསྣམས་བྱོན་ནི་འདི་ཁག་ཆེ་བས་ཟེར་ཞུ་ནི། རྡོ་རྗེ་ཕག་མོ་ག་བཞེས་གི་ལ་ན་ལ་འུ་ཐུ་ས་པུ་རོ་འུ་ཐུ་རོགས་པ་ན་བུ་ཅ་ཐ་ག་ནི་ཐ་ནི་འུ་ཐུ་ཤ་རང་ནི་འུ་ཐུ་རེ་རེ་བཞིན་དུ་ནི་ཐམས་ཅད་ར་ཆོང་ཞུ་ལེ་ཁེ་ལེ་ལ་འུ་ཐུ་ཐ་ག་ཆོས་སྐོར་ཨ་ནི་ནང་ཤུ་ལ་ཐ་སར་བྱོན་ཏེ་འུ་ནི་རང་རེ་རང་ཏེ་ནི་རེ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 ་ཐམས་ཅད་ར་ནེ་བ་ཐུར་ཐུར་ཨ་ནི་ཆོང་ཞུ་ལེ་ཁེ་ལེ་ལ་འུ་ཐུ་གཏེར་མ་གི་ལ་ན་ལ། ཨ་ནི་རང་ཏེ་སྨོན་ལམ་བཏབ་ནི་གང་བཏབ། ནི་ཨ་ཐ་ཁེ་པ་ནི་ཨ་ཐ་ཐུང་ང་གུ་རུ་རིན་པོ་ཆེ་ག་ཞབས་ཀྱི་གི་ལ་ན་ཞབས་ཀྱི་ཨོམ་ཟླ་བ་དང་པ་གཉིས་པ་གསུམ་པ་བཞི་པ་ནང་ག་ས་མེ་ཏོག་གནམ་མེད་ས་མེད་ནི་ཡོད་ས་མ་འདྲཝ་མ་འདྲཝ་མང་པོ་ཤར་བས་ལགས། གུ་རུ་རིན་པོ་ཆེ་གི་རྒྱ་ཆུ་བེ་ཀ་གྲངས་མེད་གང་ག་གུ་རུ་པདྨ་སམ་བྷ་ཝ་ག་དབུ་ཞྭ་ཁེ་པ་ནི་ཐ་ག་གཏེར་ག་ཐ་ཨ་ཇ་ག་ཐ་ག་བེ་ནི་ནང་ཐོ་གྱོ་ལ་ཕྱག་ཁེ་པོ་ཐེ་ནི་ནི་དབུ་ཁེ་པོ་ནང་ཀ་ནི་སྨོན་ལམ་གང་བཏབ་པོ་ཐེ་ནི་གི་ལ་ན་ལ། ཨ་ནི་གི་ལ་ན་ལ། ཨ་ནི་སྨོན་ལམ་བཏབ་ནི་རེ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 ། གུ་རུ་རིན་པོ་ཆེ་གི་སྨན་ཆུ། དེ་ལས་ཨ་ཏི་གུ་རུ་རིན་པོ་ཆེ་རྒྱ་ཆུ་12་བཞུགས་ཡི་ལགས། རྒྱ་ཆུ་12་བཞུགས་ཡི་ལགས། ཨ་ནི་ཤོག་གུ་གླིང་གི་ལོ་སྒྲོལ་མ་21་གཏེར་ལུ་སྦས་ལགས། གཏེར་ལུ་སྦས། ཡོད་ལགས། མཁའ་འགྲོ་འདི་དབུ་ཐོད་རྗེས་ཤུལ་དང་ད་མཁའ་འགྲོ་འདི་ཨ་ནི་གཟིམ་གཟིམ་མི་གི་འདི་ཨ་ནི་ཧང་གི་འདི་དབུ་པར་ཨ་ནི་ཚོགས་ཤོག་ཨིན་མས་ལགས། ཚོགས་ཤོག་མཁའ་འགྲོ་གི་ཚོགས་ཤོག་ཨ་ནི་བདུད་ཀྱི་ཁྱད་དོ། ཨ་ནི་སྙིང་། གུ་རུ་རིན་པོ་ཆེ་གི་སྙིང་། ནམ་མཁའ་དབྱིངས་ལས་གཏོར་ད་ཡོད་ཨ་ནི་སྙིང་འདི། དེ་ལས་ཨ་ཇ་ཨ་ཇ་ཟེར་མི་འདི་ཨ་ཇ་ངོ་མ་འདི་ཨ་ནི་སྨ་རེ་ལགས། ཨ་ཇ་ཨ་ཇ་ཟེར་མི་འདི་ཨ་ཇ་དང་བརྒྱད་གཏེར་ལུ་སྦས་སྨོ་ལགས། ཨ་ནི་གི་ནང་ག་ད་སྨོན་ལམ་གང་བཏབ་ཨིན་མས་ལགས། སྨོན་ལམ་བཏབ་ས། ད་ཁས་བླངས་དམ་བཅའ་དེ་ལས་ཨ་ནི་ཡར་དཀོན་མཆོག་གི་མཆོད་པ་ཕུལ། མར་ཡོངས་ལུ་གི་སྦྱིན་པ་ཕུལ། ད་སྤང་བྱ་བླང་བྱ་དེ་ཚུ་དེ་ཨ་ནི་གི་སྨོན་ལམ་བཏབ་ས་དེ་ཨ་ནི་ཨིན་མས། དེ་ལས་ཨ་ནི་ཏམ་ཀ་ཡང་མ་འཐུང་། དེ་ལས་ཨ་ནི་ཏམ་ཀ་མ་འཐུང་ནོར་རྫས་མ་བཞེས། དེ་ལས་ཨ་ནི་བ་ཐམས་ཅད་སྨོན་ལམ་བཏབ་ས་ཨ་ནི་ཨིན་སྨ་རེ་ལགས། ཨ་ནི་གི་ ཏེ་པདྨ་གླིང་པ་གི་ཆིབས་སྒ། ཐ་རོ་ཐ་རོ། རིགས་གསུམ་མགོན་པོ། མགུ་ཏོ་འདི་ས་ཕྱོགས་མངོན་པར་དགའ་བའི་ཞིང་ཁམས་ལུ། མཇུག་མ་འདི་ནུབ་ཕྱོགས་བདེ་བ་ཅན་ཞིང་ཁམས་ལུ། ནང་སྐོར་རྩེ་མོ་ལུ་ལྷོདཔ་ད་པདྨ་ཡང་རྫོང་འདི་སྤོ་ཏོ་གཅིག་གུ་ལུ་མཎྜལ་ཕུལ་ཕུལཝ་བཟུམ་སྦེ་ག་ནི་བ་མཛེས་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི། ད་པདྨ་ཡང་རྫོང་ཟེར་མི་འདི་གཅིག་འདི་ཨ་ནི་སྦེ་ཨིན་པས་ལགས་མ་པ། ཏེ་གུ་རུ་རིན་པོ་ཆེ་ཧེ་མ་གུ་རུ་རིན་པོ་ཆེ་གིས་གསུངས་གནང་ནུག་པ་ལགས། ད་དབུས་ཀྱི་ཨ་ཇ་གནས་བོད་ཡུལ་ཨ་ཇ་ལུང་གི་ཆགས་སྲིད་གནས་འདི་ས་ཆ་གི་དབྱིབས་འདི་མེ་ཏོག་པདྨ་ཤར་ཤརཝ་བཟུམ་ཅིག་ཡོད་ཟེར། ད་ཨ་ནི་མེ་ཏོག་པདྨ་ཤར་ཤརཝ་བཟུམ་འབདཝ་ད་ལུ་ཡར་པདྨ་ཡང་རྫོང་ཟེར་མི་འདི་མེ་ཏོག་གི་ཟེའུ་འབྲུ་བཟུམ་ཅིག་ཨིན་པས་ལགས། པདྨ་ཡང་རྫོང་ཆགས་ཡོད་པའི་ས་གོ་ལས་དུམ་གྲ་ཅིག་ཁ་རྒྱབ་ཁར་བལྟ་སྟེ་འགྱོཝ་ད་རྡོ་བྱ་ཁྱུང་གི་དབྱིབས་ཅོག་ར་འཐདཔ་ཅིག་མཇལ་ནི་འདུག། ཏེ་སླབ་སྲོལ་ལས་ཨ་ནི་བྱ་ཁྱུང་འདི་གནོད་པ་བསྐྱལ་བར་འགྱོ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་གིས་མཁྱེན་ཏེ་ལྕགས་ཐག་གིས་བསྡམས་བཞག་བཞགཔ་ཨིན་ཟེར་སླབ་ཨིན་མས། ཉིནམ་གཉིས་པ་ལུ་དྲོ་པ་ཆུ་ཚོད་9་ལས་རྩེ་སྐོར་མཇལ་བར་འགྱོ་ཡི། ལགས་སོ། ཨ་ནི་གུ་རུ་རིན་པོ་ཆེ་གི་བང་མཛོད་ལུ་གཏེར་ལུ་སྦས་ཡི་ལགས། གཡོན་ཁ་ཐུག་ལུ་ཨ་ནི་ནོར་བུ་ཉེའུ་ལི་ལགས། ཕུར་པ་བྱ་དང་རྩ་གི་གཏེར་ལུ་སྦས་ཡི་ལགས། ལྕགས་ཕུར། གུ་རུ་རིན་པོ་ཆེ་གི་ལྕགས་ཕུར་གཏེར་ལུ་སྦས་སྦས་ཨ་ནི་ཚེ་རིང་མ་རྣམ་སྲས་ཀྱི་བང་མཛོད་ཨིན་ལགས། གཡང་འགུགས་ཀྱི་གཡང་མཛོད། དེ་རིང་ལ་དེ་རིང་གཡང་འདུ་ལེ། དོ་ལེ་དོ་ལེ་གཡང་དོ་ལེ། ཚེ་འགུགས་གཡང་འགུགས་ཀྱི་བང་མཛོད་ལགས། ཨ་ནི་མན་དཱ་ར་བ་གི་ཆིབས་སྒ་ལགས། ཏེ་ཨ་ནི་ཛམ་བྷ་ལ་གི་བང་མཛོད་གསེར་དང་དངུལ་གཡུ་མུ་ཏིག་བྱུ་རུ་གསེར་དང་འོ་ནི་དང་ཨ་ནི་ཐམས་ཅད་འདི་ཨ་ནི་ནང་གཏེར་ལུ་སྦས་ཞུ་ནི་ལགས། ཏེ་གནས་འདི་ཚུ་མང་ཤོས་ར་རི་དང་བྱག་ཆུའི་མཐའ་མ་ལས་ཕར་ཆགས་ཡོདཔ་ལས་ལམ་འགྲུལ་འབད་བའི་སྐབས་ཉེན་ཁ་དང་ལཱ་ཁག་ཡོདཔ་ཨིན་རུང་བྱིན་རླབས་ཅན་གྱི་གནས་ཡ་མཚན་ཆེ་ཏོག་ཏོ་ལེ་ཤ་མཇལ་ནི་ཡོདཔ་ལས་སེམས་ལུ་དད་པ་དང་དགའ་བ་སྐྱེ་ཚུགས་པས་ཟེར་ཞུ་ནི། དེ་ལས་ཨ་ནི་ཡུམ་རྡོ་རྗེ་ཕག་མོ་གི་བྲག་ཕུག་ལགས། ཡུམ་རྡོ་རྗེ་ཕག་མོ་གི་ཨ་ཙི་ཕྱག་པར་ལགས། ཕྱག་གཡོན་པ་ལ་མེ་ལོང་བསྣམས་པ་ཨིན་ལགས། ཨ་ནི་ཡི་གུ་འདི་ཅོག་ཅོག་གནང་ས་འདི་དབུ་སྐྲ་ཅོག་སྨོ་ལགས། དེ་ལས་ཨ་ནི་ཕྱག་གཡོན་པ་ལ་དར་ཡུག་འཛིན་ལགས། གུ་རུ་རིན་པོ་ཆེ་གི་ཞབས་རྗེས་ཡུམ་རྡོ་རྗེ་ཕག་མོ་གི་བྷ་ག་ལ་དབུ་ཞྭ་ཨིན་ལགས། ཨ་ནི་གཟའ་འཁོར་གྱི་དབུ་ཞྭ་ལགས། ཚེ་བུམ་ཆེ་བ་ཚེ་གི་བུམ་པ་གུ་རུ་རིན་པོ་ཆེ་གི་ཞབས་རྗེས། ཞབས་རྗེས་ཨ་ནི་ཞབས་རྗེས། མ་ཤག་ཅོ་ལ་མ་ཨ་རུ་གར་ཚག་ཅི་ཅ་མེ་ལ། རོ་དངོས་གྲུབ་ཅན་ད་པེ། ཕོ་རུ་ཕོ་ཤི་བ་ག་རོ་དངོས་གྲུབ་ཅན་ད། ཡ་ལོག་ས་མོ་ཤི་བ་ག་གུ་རུ་རིན་པོ་ཆེ་གི། ཡ་ལ་བྱང་ཆུབ་ན་ཨ་པ་བྱང་ཆུབ་ཨ་པ་ཤི་ན་ཀོ་ཏ་ཏུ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 ། ལགས་སོ། གུ་རུ་རིན་པོ་ཆེ་གི་ཞབས་ལྷམ་ཆ་བཅུ་ཨིན་མས་ལགས། ཨ་ནི་གཏེར་ལུ་སྦས་སྦས་ཨིན་ལགས། གུ་རུ་རིན་པོ་ཆེ་གི་ཞབས་ལྷམ་ལགས། ཏེ་ཨ་ནི་དཔལ་བདེ་ཆེན་འཁོར་ལོ་སྡོམ་པའི་གི་དབུ་ལས་དཀར་མེར་བྱང་སེམས་བབས་ས་ཨིན་ལགས། དེ་ལས་ཨ་ནི་ནང་ང་ཨ་ནི་ནང་ལུ་ཏེ་བདུད་རྩི་བབས། དེ་ལས་ཨ་ནི་ནང་ང་བྱོན་པ་ཅིན་ད་ལྟ་གི་བར་ཆད་སེལ། ཕྱི་མ་གི་ངན་སོང་སྒྲོལ། ཁྲག་འཐུང་51་ཞི་བ་42། ཁྲོ་བོའི་ལྷ་ཚོགས་ཞི་བའི་ལྷ་ཚོགས་ཀྱི་ལྷ་ཁང་ཨིན་ལགས། ཡུམ་ཀུན་ཏུ་བཟང་མོ་གི་བྷ་ག་ཅིག་ཡོད་ལགས། ཏེ་ཨ་ནི་ནང་ང་འཛུལ་བ་ཅིན་ཏེ་ཤི་ནི་ཤི་ནི་ཡང་ཏེ་ཨ་ནི་གི་ནི་དམྱལ་བ་ག་ལུ་མི་འགྱོ་ཟེར་གི་ཨ་ནི་ལས་གུ་རུ་རིན་པོ་ཆེ་གིས་ཨ་ནི་གསུངས་ཡི། འདི་ཚུ་ཏེ་ཞལ་འབག་ཁྲག་འཐུང་51་གི་ཞི་བ་42་ཀྱི་ཞལ་འབག་ཅིག་ཡོད་ལགས། ཨ་ནི་རྡོ་ཐམས་ཅད་བར་ཀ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 ་ཅིག་ཡོད་ལགས། སེམས་ཅན་ཅི་རིགས་སྣ་ཚོགས་ཀྱི་ ཞལ་འབགཔ་ཡོད་ལགས། གནས་མང་རབས་ཅིག་མཇལ་ཏེ་ཧ་ལམ་ཅིག་ཁར་ལྷོདཔ་ད་སྤང་བྱ་བླང་བྱའི་སྨོན་ལམ་བཏབ་སར་ལྷོདཔ་ཨིན་མས། དེ་ཁར་ལུ་ལྷོདཔ་ད་ཉིནམ་ད་རིས་ལས་འགོ་བཙུགས་མི་དགེ་བ་ག་ཅི་སྤང་ནི་ཨིན་ན་དགེ་བ་ག་ཅི་སྒྲུབ་ནི་ཨིན་ན་ཁས་བླངས་འབད་བའི་ཤུལ་གནས་བཤདཔ་གིས་གནས་སྐོརཔ་ནང་འཁོད་སྤེལ་ཏེ་རྡོ་རྗེ་སྤུན་ཡང་སྡོམ་སྲོལ་འདུག། ལགས་སོ། ཐང་ཀ་བཞེངས་ཅམ་འོང་མ། གོ་མ་བཞེངས་ཆོག་ལགས། མ་སྙིང་ཐུབ་མ་ནི་ཤི་ལ་འོང་ཐུབ་ད། འོང་ཐུབ་ད་ནི་ཡ་ཐག་ཆོད་བེ་ཆོད་མ་བཞེངས་ན་ཐང་ཀ་ད་ཡ་ལགས་སོ། གཡུས་སྒོ་འདི་ནང་གི་མི་ཚུ་གི་སླབ་སྲོལ་ལས་འབད་བ་ཅིན་གནས་མཇལ་བའི་སྐབས་ཁཝ་རྐྱབ་པ་ཅིན་རྟེན་འབྲེལ་བཟང་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་རྩེ་སྐོར་མཇལ་ཏེ་ཨ་ཡིག་ཆུ་ཟེར་ཡི་གུ་ཨ་ལས་བྱུང་བའི་ཆུ་ཨིན་ཟེར་བཤད་སྲོལ་ཡོད་པའི་ས་གནས་ནང་ལྷོད་པའི་སྒང་ལས་ཁ་ཟསམ་ཡང་བུཝ་ལས་སེམས་ལུ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་ཡི། ཏེ་ཨ་ཡིག་ཆུ་ཟེར་ས་ལུ་ཨོ་རྒྱན་གུ་རུ་རིན་པོ་ཆེ་ཁྲུས་གནང་ས་ཨིནམ་ལས་ད་རེས་གནས་སྐོར་རྐྱབ་པའི་སྐབས་རང་ཡང་དེ་ཁར་གཟུགས་འཁྱུ་བ་ཅིན་ལུས་ངག་ཡིད་གསུམ་གྱི་སྡིག་སྒྲིབ་དགཔ་མ་ཚད་ཚེ་ཕྱི་མ་ངན་སོང་ལུ་མི་སྐྱེ་ཟེར་སླབ་ཨིན་མས། མཇུག་ར་ང་བཅས་སྡེ་ཚན་འདི་གིས་བར་སྐོར་མཇལ་ཏེ་ཨ་ཇ་གནས་ཡོངས་རྫོགས་མཇལ་ཡི། བར་སྐོར་ལུ་ཡང་ཡ་མཚན་ཆེ་བའི་གནས་ལེ་ཤ་ཅིག་ར་མཇལ་ནི་འདུག་ཟེར་ཞུ་ནི། གུ་རུ་རིན་པོ་ཆེ་གི་བཞུགས་ཁྲི་ཨིན་ལགས། ཨ་ནི་རྒྱ་གར་གསེར་གྱི་རི་བོའི་གི་སྒྲུབ་ཆུ་ཨིན་ལགས། ཨ་ནི་སྒྲུབ་ཆུ་བཞེས་ཤིག་ལགས། ལྕགས་ཕུརཔ་ཨིན་ལགས། ལྕགས་ཕུར་ལྕགས་ཀྱི་ཕུར་པ། གུ་རུ་རིན་པོ་ཆེ་གི་ཞབས་རྗེས། ཨ་ནི་སངས་རྒྱས་སྟོང་གི་ལྷ་ཁང་། གུ་རུ་རིན་པོ་ཆེ་གི་རྩ་དབུ་མ་དང་རོ་མ། སྒྲོལ་མ་21གི་ལྷ་ཁང་། སྒྲོལ་མ་21གཏན་ལུ་ཕབ་པ་ཨ་ས་ཤེས་འདུག་པ་ལགས་མས་ལགས། གུ་རུ་རིན་པོ་ཆེ་གི་དབུ་གུར་ཨིན་མས་ལགས། གུ་རུ་རིན་པོ་ཆེ་ཨ་ནི་སྤྱོད་གནང་ས་ཨིན་ལགས། ཨ་ནི་སྒོམ་གནང་སྤྱོད་གནང་ས་ཨིན། ཨ་ནི་གུ་རུ་པདྨ་སམ་བྷ་ཝ་གི་དབུ་ཞྭ་ཏེ་ལུ་སྦེ་ལགས། ཏེ་ལུ་ཡོད་མི་འདི་གི་ཨ་ནི་ཕྱག་ཤིག་ཨིན་ན། ཕྱག་ཤིག་གཅིག་གཉིས་གསུམ་བཞི། ཨ་ནི་གི་ཨ་ཙི་ཅིག་འདི་གི་ཨ་ནི་ལུང་བསྟན་མས་ཟེར་ཨ་ནི་ནང་ཏེ་ལུ་ཡོད་ལགས། གུ་རུ་རིན་པོ་ཆེ་གི་རྟ་མཆོག་བ་ལ་ཁ་ལགས། ཨ་ནི་ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། དང་པ་གུ་རུ་རིན་པོ་ཆེ། གཉིས་པ་ཡེ་ཤེས་མཚོ་རྒྱལ། གསུམ་པ་ཨ་ནི་མན་དཱ་ར་བ། རྟ་གཅིག་གིས་འདི་ག་གསུམ་སྐྱེས་ནི་ད་ད་ལྟ་ལྷོ་ནུབ་སྲིན་པོའི་ཁ་གནོན་ཡང་སྲིན་ཡུལ་ལུ་བྱོན་པའི་སྐབས་སུ་ལུ་རྟ་འདི་ཨ་ནི་གི་ཏེ་ལུ་སྦེ་ལུས་པའི་ཨིན་ལགས། མཁའ་འགྲོ་ཚེ་གི་མེ་ལོང་། ཚེ་གི་བུམ་པ། ཨ་ས་རྡོ་ཁྱེར་སྐྱིན་དུར་ཅ་ལགས། ཤར་གྱི་བྱང་ཆུབ་མཆོད་རྟེན་ཨིན་ལགས། ནུབ་ཀྱི་བྱང་ཆུབ་མཆོད་རྟེན་ཨ་ནི་ཤིང་གི་རྩ་བ་ཨིན་ལགས། བར་ནི་དབུས་ཀྱི་བྱང་ཆུབ་མཆོད་རྟེན་ལགས། ཝའི། ཐ་མ་མ་བཏང་། ཁྱེད་ད་བཏང་། གནས་སྒོ་གི་ལྕགས་ཀྱི་ལྡེ་མིག་ཨིན་ལགས། འདི་ཨ་ནི་ལྕགས་ཀྱི་ལྡེ་མིག་འདི་ཚུ་གི་ཨ་ནི་ལུ་ཡོད། འདི་མ་འོངས་པ་ལུ་ཨ་ནི་འདི་ལྕགས་ཀྱི་ལྡེ་མིག་ཨིན་ལགས། ཨ་ནི་རེད། ཡ་ཨ་ནི། གུ་རུ་དྲག་པོ་གཙོ་འཁོར་གསུམ་ལགས། 15 འཛོམས། 25 འཛོམས། མཁའ་འགྲོ་མ་འཛོམས་འདི་གི་ཨ་ནི་འདུ་ཁང་ཆེན་མོ། མཁའ་འགྲོ་ཐམས་ཅད་ཐག་ཁ་སོང་། ཨ་ནི་གི་མཁའ་འགྲོ་བྱེ་བ་འབུམ་ཚོ་གི་འདུ་ཁང་ཆེན་མོ་ལགས། མཁའ་འགྲོ་བྱེ་བ་འབུམ་གྱི་འདུ་ཁང་ཆེན་མོ། དེ་ལས་ཨ་ནི་གུ་རུ་རིན་པོ་ཆེ་གི་ཞབས་གཡས་པ། ཨ་ནི་ཞབས་གཡོན་པ། ཨ་ནི་ཕྱག་སྟོང་སྤྱན་སྟོང་ལགས། ཨ་ནི་གི་ཕྱག་སྟོང་སྤྱན་སྟོང་མཁའ་འགྲོ་བྱེ་བ་འབུམ་གྱི་བརྡ་ཡིག་ཅིག་ལགས། ལྡེབས་རིས་ཨིན་ལགས། ཐམས་ཅད་ཨ་ནི་བར་ཁ་བུ་གུ་པ་ལྡེབས་རིས་ཨིན་ལགས་སྐུ། དེ་ལས་ཨ་ནི་ནང་ང་ད་སྨོན་ལམ་གང་བཏབ་ཨིན་ལགས། ཕྱག་གཡས་པ། འོ་དེ། འོ་ལགས། མ་པ་ར་ཕམ་པ་ལྡི་ལི་འབྱོར་ས་གི་ལ་ལགས། ད་ཨ་ནི་མིག་ཏོ་བཙུམ། དེ་ལས་ཨ་ནི་གི་ཧོ་ཁ་ནང་བཙུགས་པ་ཅིན་ཕམ་པ་ལྡི་ལི་འབྱོར། ཨ་ནི་ཉ་མར་ལས་ཡར་ལས་མར་ལས་འབད་ཅིན་ད་ཕམ་པ་ལྡི་ལི་མི་འབྱོར་ཟེར། ཨ་ནི་མིག་ཏོ་བཙུམ་འགྱོ་ཨིན་མས། ད་དཀར་ཀན། ད་ཡ་ད་ཚ་བ་ཚ་བ། ཨ་ནི་གཉིས་པ་སེ་ཆེན་རྗེ་གི་ལྷ་ཁང་ལགས། དམ་པ་རིག་བྱེད་ཀྱི་ལྷ་ཚོགས་ལགས། ཁྲོ་བ་དང་ཞི་བ་གི་ཞལ་ཨིན་ལགས། ཨ་ནི་གི་ གཏོར་མ་ཨིན་ལགས། ཨ་ནི་གསེར་ཕྲེང་འདི་གི་གཏོར་མ་ཨ་ནི། འགྲོ་བ་རིགས་དྲུག་གི་ལམ་ཨིན། ཨ་ནི་བ་མེན་གྱི་མགུ་ཏོ། ཨ་ནི་བ་མེན་གྱི་ཞལ། བ་མེན་གྱི་ཨ་ནི་རུ་བ། ཨ་ནི་བ་མེན་གྱི་ཨ་ནི་མགུ་ཏོ། ཏེ་ཨ་ནི་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་གི་བང་མཛོད་གསེར་དང་གཡུ་མུ་ཏིག་བྱུ་རུ། ཨ་ནི་བང་མཛོད་ཨ་ནི་བྲག་ཕུག་ནང་ག། ཏེ་ཨ་ཇ་གནས་ཡོངས་རྫོགས་མཇལ་ཚར་བའི་ཤུལ་ང་བཅས་སྡེ་ཚན་འདི་ལྷུན་རྩེ་རྫོང་ཁག་ནང་ཡང་ལྟ་སྐོར་ལུ་སོང་ཡི། ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལས་ཕར་འབྲུག་ལྟ་བཤལ་ཚོགས་སྡེ་གི་ངོས་འཛིན་གྱི་ཐོག་ལས་གནས་སྐོརཔ་དང་ལྟ་བཤལཔ་ཚུ་གི་དོན་ལུ་ཕཱམ་ཧའུསི་ཟེར་མགྱོན་ཁྱིམ་ལེ་ཤ་ངོས་འཛིན་ཡོདཔ་ལས་ཞག་སྡོད་ནི་ལུ་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི། ལྷུན་རྩེ་ལུ་སྡོད་པའི་རིང་ང་བཅས་སྡེ་ཚན་འདི་གིས་ཡོངས་གྲགས་དང་རྒྱལ་རབས་ཅན་གྱི་ལྷུན་གྲུབ་རིན་ཆེན་རྩེ་ཡི་རྫོང་འདི་ཡང་མཇལ་ཚུགས་ཅི། དེ་ལས་སྨིན་བྱེད་རྒེད་འོག་ལྟེ་བའི་ཉེ་འདབས་ལུ་གཏེར་སྟོན་པདྨ་གླིང་པ་གིས་བཞེངས་གནང་ཡོད་མི་དབང་བཞི་ལྷ་ཁང་དང་སྐུར་སྟོད་དུང་དཀར་ཆོས་རྗེ་དང་ཡབ་པཱ་ལ་དང་པི་ལའི་ནགས་ཚང་ཚུ་ཡང་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི། དེ་གིས་ཡང་མ་ཚད་ཁོ་མ་ལུ་ཡོད་པའི་སེང་གེ་རྫོང་གི་གནས་སྒོ་དང་ཡོངས་གྲགས་ཆེ་བའི་སྐྱིད་ཤོད་ཐ་ར་ཐ་ས་གངས་ཟུར་ལུ་འབྲུག་པའི་ཟམ་བཟོ་ཁང་ཚུ་ནང་ཡང་ལྟ་བར་འགྱོ་ཡི། དེ་ལས་མཇུག་ར་རྟ་སྐད་ལ་ལུ་ག་ནི་བ་ཡོངས་གྲགས་དང་ཡ་མཚན་ཆེ་བའི་གུ་རུའི་སྐུ་འདྲ་ཕིཊ་173འབད་མི་འདི་མཇལ་བའི་ཤུལ་ང་བཅས་སྡེ་ཚན་འདི་གི་གོམས་འདྲིས་ལྟ་སྐོར་ལས་རིམ་འདི་ག་ནི་བ་བསམ་པ་རྫོགས་ཏོག་ཏོ་སྦེ་མཇུག་བསྡུ་ཡི་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ལ་ཁ་ལྕང་སྦྱར་ལུ་ཚུན་HDPE པའིཔ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་177281800དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་ར་བེངཀ་ནང་འགྱོ་རེ་ཀ་རིང་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་དང་ཅིག་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་Private Provident Fund འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ད་རིས་དགེ་ལེགས་ཕུག་དྲན་ཤེས་འཁྲུངས་སྐར་བྱང་ཆུབ་མཆོད་རྟེན་རེ་རེ་བཞེངས་ནི་སྦེ་ཞལ་འདེབས་ཕུལ་གནང་ཡོདཔ་ཨིན། གཞུང་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་དོ་ཡོད་རུང་ཏེ་འགྲོ་འགྲུལ་དང་འབྲེལ་བའི་གི་འགྲོ་སོང་ཚུ་ཡར་སེང་སོང་སྟེ་ར་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་ནང་ལས་འཕྲུལ་རིག་པ་ཚུ་གིས་ཁྱེགས་མཚོ་དང་འབྲེལ་བའི་ཉེན་ཁ་ཚུ་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ད་རིས་གུ་རུ་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་དགེ་ལེགས་ཕུག་དྲན་ཤེས་འཁྲུངས་སྐར་བྱང་ཆུབ་མཆོད་རྟེན་རེ་རེ་བཞེངས་ནི་སྦེ་ཞལ་འདེབས་ཕུལ་ནུག། ཏེ་དེ་ཡང་མི་དབང་མངའ་བདག་རིན་པོ་ཆེ་གིས་གཞན་དོན་ཁོ་ན་ལུ་བརྩོན་ཏེ་ཕྱག་ལཱ་བཟང་པོ་གནང་མི་དང་མ་འོངས་དངོས་འཛིན་ཅན་གྱི་དགེ་ལེགས་ཕུག་དྲན་ཤེས་ཁྲོམ་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། ཏེ་དེ་བཟུམ་སྦེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་དང་ནང་པའི་བསྟན་པ་དང་ནི་དེ་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཡང་ཨིན་མས། ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེའི་བཙག་འཐུ་འདི་ཏེ་ཤུལ་མའི་ཟླཝ་ནང་ལུ་འགོ་འདྲེན་འཐབ་ནི་ཨིན་མི་དང་བསྟུན་ཚོགས་རྒྱན་བཙུགས་ནི་སྦེ་ཡོད་མི་ཚུ་གིས་ཏེ་ཁྲོམ་དཔོན་འདི་ག་བཙག་འཐུ་གྲུབ་རུང་འགྱུར་བཅོས་སྦོམ་སྦེ་ར་འབད་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། དེ་ཡང་ལོ་ངོ་ལས་བཅད་དེ་ཆུའི་གཡུར་བ་དང་འཐུང་ཆུ་བཀྲམ་སྤེལ་དེ་ལས་འཁོར་ལམ་གྱི་མཐུན་རྐྱེན་ཚུ་ཉེན་སྲུང་དང་ལྡན་པའི་མེད་མི་ཚུ་ཐབས་ལམ་བཏོན་ཏེ་སེལ་ཚུགས་མི་གི་འགོ་ཁྲིདཔ་ཅིག་དགོ་ཟེར་བཤད་ཅི། ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་ད་ལྟོ་གནམ་བྱཱར་གྱི་སྐབས་ལུ་ཆུའི་གཡུར་བ་ཚུ་དང་འབྲེལ་བའི་དཀའ་ངལ་བྱུང་མི་ཚུ་སེལ་ནི་དང་མི་ལམ་ཚུ་ཉེན་སྲུང་དང་ལྡནམ་སྦེ་བཟོ་ནི་ཕྱགས་སྙིགས་འཛིན་སྐྱོང་ཡར་དྲག་གཏང་ནི་དང་མི་མང་གི་གསང་སྤྱོད་ཐེབས་རྐྱབ་ནི་དེ་ལས་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་དང་ཁྲོམ་གོང་འཕེལ་འགྱོ་མི་དང་བསྟུན་འཆར་གཞི་ཡང་དེ་དང་འཁྲིལ་ཏེ་བརྩམ་མི་ཅིག་དགོ་ནི་ཟེར་ཨིན་མས། ད་རུང་མི་མང་ཤོས་ཅིག་གིས་ར་ཁྲོམ་དཔོན་གསརཔ་བཙག་འཐུ་གྲུབ་མི་དེ་གིས་དཀའ་ངལ་ཚུ་མ་པ་ལས་མེདཔ་སྦེ་བཟོ་ནི་དང་ཁྲོམ་གོང་འཕེལ་གྱི་ལཱ་ཚུ་ཡུན་བརྟན་ལུ་གཙོ་རིམ་བཟུང་བའི་རེ་བ་བསྐྱེད་དོ་ཟེར་བཤད་ཅི། ལམ་འདི་ཚུ་ཡང་ཨ་ཙི་ཅིག་འགྱུར་བཅོས་འབད་ཞིནམ་ལས་ལེགས་ཤོམ་སྦེ་བཟོ་དགོཔ་ཅིག་དང་ཏེ་དེ་ལས་ང་བཅས་ཀྱིས་ད་མང་ཤོས་ཅིག་ང་བཅས་ཨ་ནི་སྦེ་ག་རི་ནང་འགྱོ་ཡར་དང་མར་འབད་འབདཝ་ད་ཏེ་ཆབ་གསང་འདི་ཚུ་བི་ལོག་འགྱོ། ཏེ་དེ་ལས་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ནཱ་འོངམ་ད་ཨ་ཙི་ཅིག་མཛེས་ཆ་ལྡན་ཏོག་ཏོ་སྦེ་མི་མཐོང་མས་ལགས། ཏེ་ཨ་ནི་འདི་ཚུ་ཅིག་ད་ཨ་ཙི་ཅིག་ཡུན་བརྟན་སྦེ་ཡུན་རིང་ཏེ་ད་མ་པ་ལས་ར་འདི་ཚུ་དཀྲུག་མི་དགོ་པར་ཞིནམ་ལས་ཨ་ནི་ཚུ་སྲིད་བྱུས་ཀྱི་ཁ་ཐུག་ལས་ཕྱག་ལཱ་ཅིག་མཛད་གནང་ཚུགས་པ་ཅིན་ཁྲོམ་གྱི་ཁ་ཐུག་ལས། ཆུ་གི་གཡུར་བ་འདི་ཚུ་གིས་ཏེ་ང་བཅས་ར་གི་མི་སྡེ་ནང་ལུ་གནམ་མེད་ས་མེད་ད་བཙོག་པ་མང་སུ་ཅིག་ཐོན་པའི་སྒོ་ལས་ནད་འབུབ་འདྲཝ་མ་འདྲཝ་ཐོན་མས་སྨོ་ལགས། ཏེ་ཨ་ནི་ང་བཅས་ར་གིས་ཏེ་སེལ་ཐབས་ཅིག་ཧིང་སངས་ས་སྦེ། ཏེ་གཅིག་འདི་ད་ང་བཅས་ཀྱི་ནང་ག་ཅི་མངམ་མས་ཟེར་བ་ཅིན་ད་ཁྲོམ་ང་བཅས་ར་གི་མིག་ཏོ་མཐོང་ས་ལུ་རྐྱངམ་ཅིག་མེན་ཞིནམ་ལས་ག་ཁ་གི་ཁུག་ནང་ལས་ཕར་ལུ་འདུག་པ་ལགས། ད་ཝེསཊ་ཨ་ནི་ཁམས་ལོག་སི་སི་འདི་ཚུ་ཏེ་ག་ཅི་ར་འབད་དེ་ཆུ་གི་གཡུར་བ་མ་སེལ་བར་ལ་ལུ་ཁ་ཐུག་ལས་ཕར་འདི་འདམ་གནམ་མེད་ས་མེད་ཁམས་ལོག་སི་སི། ཨ་ནི་འདི་ཚུ་ག་ར་འདྲ་མཉམ་སྦེ་ཧིང་སངས་ས་སྦེ་བཟོ་ཚུགས་པའི་གི་ཏེ་རེ་བ་ཅིག་ཏེ་ཨ་ནི་སྦེ་བསྐྱེད་དོ་ལགས། དེ་བཟུམ་སྦེ་ཕུན་ཚོགས་གླིང་ལུ་སྡོད་མི་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་ཡོདཔ་ད་དེ་ཡང་ཁྲོམ་ཁར་དམིགས་བསལ་གྱིས་རྐྱེན་ངན་འཛིན་སྐྱོང་དང་འཁོར་ལམ་གྱི་མཐུན་རྐྱེན་ལྟ་བཤལ་གོང་འཕེལ་དང་འཐུང་ཆུ་བཀྲམ་སྤེལ་དེ་ལས་ཁྲོམ་གྱི་འཆར་གཞི་ཚུ་ནང་འགྱུར་བ་སྦོམ་ཅིག་བཟོ་ཚུགས་མི་ཅིག་བལྟ་དོ་ཟེར་ཨིན་མས། पब्लिकको वेलफेयर हेर्ने एकदमै ང་བཅས་ལུ་ཁྲོམ་དཔོན་གསརཔ་འདི་ཁྲོམ་ཁར་སྡོད་མི་མི་སེར་ཚུ་ལུ་ཕན་ཐོགས་མི་ཅིག་དགོ་ནི་སྦེ་ཨིན། ཏེ་ཧེ་མའི་ཁྲོམ་དཔོན་གྱིས་ལཱ་ལེ་ཤ་ཅིག་ར་འབད་ཡོད་དོ་བཟུམ་སྦེ་ཁྲོམ་དཔོན་གསརཔ་འདི་གིས་ཡང་འཐུང་ཆུ་དང་འཁོར་ལམ་ཕྱགས་སྙིགས་འཛིན་སྐྱོང་དང་སྣུམ་འཁོར་བཅོ་ཁང་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོད། དེ་བཟུམ་སྦེ་ཕྱགས་སྙིགས་ཚུ་ཁག་ཆེཝ་ག་ཏེ་ཡོད་ས་ལེགས་ཤོམ་སྦེ་བཏང་བའི་རེ་བ་ཡོད། དེ་བཟུམ་སྦེ་ཕུན་ཚོགས་གླིང་ཁྲོམ་ཁར་ཧིན་དུའི་ལྷ་ཁང་གསརཔ་ཅིག་རྐྱབ་བྱིན་པའི་རེ་བ་ཡོད། यसको रोकथाम गर्ने। དེ་བཟུམ་སྦེ་མི་ཚུ་གིས་རྒྱལ་ཁབ་ནང་ཕུན་ཚོགས་གླིང་བརྒྱུད་དེ་འོང་མི་ཕྱིའི་ལྟ་བཤལཔ་ཚུ་གི་དོན་ལུ་ལྟ་བཤལ་གྱི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་གཏང་དགོཔ་ཡོད་ཟེར་བཤད་ཅི། ང་བཅས་ར་མགྱོནམ་འདི་ཚུ་ནཱ་འོངམ་ད་ལུ་ཏེ་རེ་ཅིག་སྐབས་ ཏེ་ད་ཕར་གེཊ་ཕྱི་ཁ་ཨིན་པས་ལགས། འཛུལ་སྒོའི་ཕྱི་ཁ་ལས་ཅ་ལ་འདི་ཚུ་པུ་ར་ཕབ། ཏེ་མགྱོནམ་གང་ཐོབ་སྦེ་ཅ་ལ་ཡང་མགྱོནམ་ཁོང་ར་གིས་སྒྲིག་འོང་དགོ་པས། ཏེ་ཨ་ནི་སྦེ་འདུག། ཏེ་ཅ་ལ་འདི་ཚུ་རོགས་ཁོང་ར་འོང་མི་སྣུམ་འཁོར་འདི་ནང་ར་འབག་སྟེ་གི་སྦེ་ང་བཅས་ར་གི་ནཱ་པེ་ཌེས་ཊྲིཡན་ཊར་མི་ནཱལ་ནང་འོང་ཞིནམ་ལས་ཏེ་ཞིབ་དཔྱད་ག་ཅི་ར་རྐྱབ་ནི་ཡོད་རུང་ནཱ་ལས་རྐྱབ་གནང་ཚུགས་པའི་གི་ཐབས་ཤེས་ཅིག་སྒྲིག་གནང་ཚུགས་པ་ཅིན་ཏེ་ད་ལྟོ་ང་བཅས་རེ་བ་སྦོམ་ཤོས་ཅིག་ཨ་ནི་ར་ཨིན་ལགས། ཏེ་བཙག་འཐུ་འདི་ཤུལ་མའི་ཟླཝ་གི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཨིནམ་ལས་མི་ཚུ་གིས་ཁྲོམ་དཔོན་གསརཔ་འདི་ཁས་བླངས་འབད་མི་ཚུ་དངོས་སུ་སྦེ་གྲུབ་འབྲས་སྟོན་ཚུགས་མི་དང་མི་སྡེ་ལུ་ཕན་ཐོགས་མི་ཅིག་བལྟ་དོ་ཟེར་ཨིན་མས། འདི་དང་གཅིག་ཁར་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་གཉིས་ནང་ཁྲོམ་དཔོན་གྱི་འདེམས་ངོ་གཉིས་གཉིས་ཀྱིས་དོ་འགྲན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྫོང་ཁག་ཁྲོམ་སྡེ་ཚོགས་སྡེ་གི་བཙག་འཐུ་ཐེངས་བཞི་པའི་ནང་ལུ་ཨ་མཚོ་འདེམས་ངོ་ཚུ་མང་སུ་ཡོདཔ་ཨིན་མས། ཏེ་དེ་ཡང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་ནང་ཚོགས་པ་དང་ཁྲོམ་དཔོན་གྱི་དོན་ལས་དོ་འགྲན་འབད་མི་ཨ་མཚོ་40%མ་ལངམ་ཅིག་ཡོདཔ་ཨིན་མས། ཏེ་མ་གཞི་ས་གནས་ཀྱི་སྲིད་དོན་ནང་ལུ་ཨ་མཚོ་གྲལ་ཁར་གཏོགས་མི་འདི་ཡར་སེང་འགྱོ་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ཨིན་རུང་འགོ་ཁྲིད་པའི་གནས་ཚད་ཁར་ལུ་ཨ་མཚོ་གི་གྱངས་ཁ་འདི་ཚད་གཅིག་ལས་བརྒལ་མེདཔ་ཨིན་མས། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ནང་ཁྲོམ་སྡེ་ཚོགས་པའི་དོན་ལུ་དོ་འགྲན་འབད་མི་འདེམས་ངོ་14ཡོད་མི་ཚུ་གི་གྲས་ལས་ཁོང་དྲུག་འདི་ཨ་མཚོ་ཚུ་ཨིན་མས། ཨིན་རུང་ཁྲོམ་སྡེ་གཉིས་ནང་ཁྲོམ་དཔོན་གྱི་དོན་ལས་དོ་འགྲན་འབད་མི་འདེམས་ངོ་བཞི་ཡོད་ས་ལས་ཨ་མཚོ་གཅིག་ལས་བརྒལ་མེདཔ་ཨིན་མས། དེ་ཡང་མོ་གིས་ཐིམ་ཕུག་ཁྲོམ་དཔོན་གྱི་དོན་ལས་དོ་འགྲན་འབད་ནི་ཨིན་མས། ཏེ་སྤྱི་ལོ་2021ལོའི་ཁྲོམ་སྡེ་ཚོགས་སྡེ་བཙག་འཐུ་ནང་ཨ་མཚོ་འདེམས་ངོ་དགུ་གིས་དོ་འགྲན་འབད་ཡོདཔ་ད་དེ་ནང་དགེ་ལེགས་ཕུག་ཁྲོམ་སྡེ་ཡང་ཚུདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་དགེ་ལེགས་ཕུག་ཁྲོམ་སྡེ་འདི་མེདཔ་ཨིན་མས། དེ་ཡང་ཁྲོམ་སྡེ་བདག་སྐྱོང་འདི་དགེ་ལེགས་ཕུག་དྲན་ཤེས་ཁྲོམ་ལུ་རྩིས་སྤྲོད་ནི་དེ་གིས་ཨིན་མས། ཏེ་ཧེ་མའི་ལོ་ཚུ་ནང་ལས་ཨ་མཚོ་ཚུ་གིས་སྲིད་དོན་ནང་གྲལ་ཁར་གཏོགས་ནི་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཧེ་མའི་ས་གནས་གཞུང་གི་བཙག་འཐུ་ནང་གོ་གནས་མ་འདྲཝ་ཚུ་གི་དོན་ལས་ཨ་མཚོ་491གིས་དོ་འགྲན་འབད་ས་ལས་ཁོང་183བཙག་འཐུ་གྲུབ་ནུག། འཛམ་གླིང་ནང་འབྲུག་རྒྱལ་ཁབ་འདི་ཨ་མཚོ་སྲིད་དོན་ནང་འབྲེལ་གཏོགས་ཀྱི་གནས་རིམ་འདི་དམའ་སུ་སྦེ་ར་ཡོདཔ་ཨིན་མས། དེ་ཡང་སྤྱི་ལོ་2016ལོའི་སྤྱི་ཚོགས་གཅིག་བསྡོམས་ཀྱི་ཨ་མཚོ་སྲིད་དོན་གྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་182ཀྱི་གྲས་ལས་འབྲུག་རྒྱལ་ཁབ་འདི་གནས་རིམ་176ནང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁག་ཁྲོམ་སྡེ་ཚོགས་སྡེ་བཙག་འཐུ་ཐེངས་བཞི་པའི་དོན་ལས་གྲ་སྒྲིག་གི་ལཱ་དང་ལས་རིམ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་དོ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཁྲོམ་སྡེ་གཉིས་ནང་ཚོགས་རྒྱན་བཙུགས་མི་10000ལྷགཔ་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། དེ་ཡང་ཐིམ་ཕུག་ལས་9000ལྷགཔ་ཅིག་དང་གཞན་མི་ལྷག་ལུས་འདི་འབད་བ་ཅིན་ཕུན་ཚོགས་གླིང་ལུ་ཡོདཔ་ཨིན་མས། ཏེ་ཁྲོམ་སྡེ་ཚོགས་སྡེ་བཙག་འཐུ་གི་དོན་ལས་ཚོགས་རྒྱན་གྱི་ཉིནམ་འདི་ཤུལ་མའི་ཟླཝ་གི་སྤྱི་ཚེས་15ལུ་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཏེ་གཞུང་གིས་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་མི་དེ་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་དངུལ་རྩིས་ལྷན་ཁག་གིས་འགྲོ་འགྲུལ་གྱི་འགྲོ་སོང་བསྐྱར་ཞིབ་འབད་ཡོད་མི་དང་འཁྲིལ་བ་ཅིན་འགྲོ་འགྲུལ་དང་འབྲེལ་བའི་འགྲོ་སོང་ཚུ་ཡང་ཏེ་ཡར་སེང་སོང་སྟེ་ར་འདུག་ཟེར་ཨིན་མས། དེ་ཡང་ཟླཝ་གཉིས་ཀྱི་ནང་འཁོད་ལུ་ར་ཏེ་འགྲོ་འགྲུལ་དང་འབྲེལ་བའི་གི་འགྲོ་སོང་དེ་དངུལ་ཀྲམ་ས་ཡ་300དེ་ཅིག་ཡར་སེང་སོང་སྟེ་ཡོདཔ་ལས་ཏེ་དུས་ཅི་སྤྱི་ཟླ་ལྔ་པ་ཚུན་ཚོད་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ལྷོད་དེ་འདུག། མ་གཞི་སྤྱི་ཟླ་གསུམ་པ་ལས་གཞུང་གིས་འགྲོ་འགྲུལ་གྱི་འགྲོ་སོང་དང་ས་སྣུམ་ལག་ལེན་མར་ཕབ་ཀྱི་དོན་ལས་ཐབས་ལམ་ཚུ་བཏོན་ཏེ་ཡོད་རུང་ཡང་འགྲོ་སོང་དེ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འགྲོ་སོང་ཡོངས་བསྡོམས་ལས་ལྷན་ཁག་ཚུ་གིས་བརྒྱ་ཆ་68སྦེ་ཡོད་མི་དེ་མཐོ་ཤོས་ཨིནམ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་ཚུ་གིས་བརྒྱ་ཆ་27མ་ལངམ་ཅིག་སྦེ་འགྲོ་སོང་བཏང་མི་མཐོ་ཤོས་གཉིས་པ་ཨིན་མས། ལྷན་ཁག་ཚུ་གི་ནང་ལས་ཡང་མཐོ་ཤོས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པ་ཚུན་འགྲོ་འགྲུལ་དང་འབྲེལ་བའི་འགྲོ་སོང་བསྡོམས་ཀྱིས་དངུལ་ཀྲམ་ས་ཡ་268བཏང་ཡོད་མི་དེ་མཐོ་ཤོས་ཨིན་མས། དེ་གི་ཤུལ་ལས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་འགྲོ་སོང་དངུལ་ཀྲམ་ས་ཡ་131དང་གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་106བཏང་ཡོདཔ་ཨིན་མས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་གི་གྲས་ལས་གསར་སྤང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་24བཏང་ཡོདཔ་ད་ཆུ་ཁ་དང་བཀྲ་ཤིས་སྒང་རྫོང་ཁག་གཉིས་ཀྱིས་དངུལ་ཀྲམ་ས་ཡ་22རེ་བཏང་ཡོདཔ་ཨིན་མས། ཏེ་བསྐྱར་ཞིབ་འདི་དང་འཁྲིལ་བ་ཅིན་གནས་རིམ་ཨེསི་ནང་ཡོད་མི་འགོ་དཔོན་ཚུ་ལུ་མ་དངུལ་ཡོངས་བསྡོམས་ལས་བརྒྱ་ཆ་40དང་གནས་རིམ་པི་དང་ཨེམ་ནང་ཡོད་མི་ཚུ་ལུ་བརྒྱ་ཆ་35། དེ་བཟུམ་སྦེ་ར་གནས་རིམ་ཨོ་ནང་ཡོད་མི་ཚུ་ལུ་བརྒྱ་ཆ་21ལས་བརྒལ་མ་བཏངམ་ཨིན་མས། དེ་མ་ཚད་དེ་སྦེ་འཕྲལ་འཕྲལ་ར་འགྲོ་འགྲུལ་འབད་མི་དེ་ཡང་རྩིས་ཞིབ་དང་གཞི་རྟེན་མཐུན་རྐྱེན་དེ་བཟུམ་སྦེ་ར་བདག་སྐྱོང་དང་འབྲེལ་བའི་ལཱ་ཚུ་གི་དོན་ལུ་མང་སུ་སྦེ་འབད་དགོཔ་ཐོན་མི་ལས་བརྟེན་ཨིནམ་སྦེ་བཀོད་ནུག། ཏེ་ན་ཧིང་དང་ཕྱདཔ་ད་གཞུང་གི་འགྲོ་སོང་འདི་དངུལ་ཀྲམ་ས་ཡ་859ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ལུ་ཡར་སེང་སོང་ཡོདཔ་ལས་བསྡོམས་ཀྱིས་དངུལ་ཀྲམ་ས་ཡ་553གྱིས་ཡར་སེང་སོང་ཡོདཔ་སྦེ་ཨིན་མས། ད་རུང་བསྐྱར་ཞིབ་སྙན་ཞུ་ཚུ་ལུ་བལྟ་བ་ཅིན་ད་ལྟོའི་འགྲོ་འགྲུལ་འགྲོ་སོང་དང་འབྲེལ་བའི་ཐབས་ལམ་འདི་ག་དེ་སྦེ་འོས་འབབ་ཆེ་ཏོག་ཏོ་འོང་ག་དང་ད་རུང་ཐབས་ལམ་གཞན་མི་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་ཡང་འབདཝ་ཨིན་མས། ཏེ་དངུལ་རྩིས་ལྷན་ཁག་གི་ལས་སྡེ་འདི་ཚུ་གིས་ད་ལྟོའི་འགྲོ་འགྲུལ་ལམ་ལུགས་འདི་ཚུ་བརྟག་ཞིབ་དང་བསྐྱར་ཞིབ་འབད་དེ་ཐབས་ལམ་ཚུ་ཡང་བཏོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འཐུས་ཚོགས་སྤྲོད་དེ་ཕྱི་རྒྱལ་གྱི་སློབ་ཕྲུག་ཚུ་ལུ་ཡང་ཏེ་གོ་སྐབས་བྱིན་ནི་གི་འཆར་གཞི་འདུག། དེ་ཡང་བར་མཚམས་བསྐྱར་ཞིབ་ཀྱི་སྐབས་སློབ་སྡེ་དེ་གིས་དྲན་ཤེས་དང་ལམ་སྲོལ་གཞི་བཞག་གི་འགོ་ཁྲིད་པའི་གི་སློབ་སྦྱོང་ལས་རིམ་ཅིག་འགོ་བཙུགས་ནི་གི་གྲོས་འཆར་བཀོད་ནུག། ཏེ་དེ་གིས་སྦེ་ལུང་ཕྱོགས་ནང་ལུ་ཤེས་ཡོན་གྱི་གནས་ཚད་ཡར་དྲག་བཏང་ནི་དང་ཏེ་འོང་འབབ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་འཐུས་སྤྲོད་ཐོག་ལས་ཕྱིའི་སློབ་ཕྲུག་འཛུལ་ཞུགས་འབད་ནིའི་གྲོས་འཆར་ཚུ་བཀོད་ཡོདཔ་ཨིན། ཏེ་ད་ལྟོ་འབད་བ་ཅིན་སློབ་སྡེ་དེ་ནང་ཤེས་ཡོན་རྗེས་སོར་གྱི་སློབ་ཕྲུག་ཚུ་རྐྱངམ་ཅིག་ངོས་ལེན་འབད་དོ་ཡོདཔ་ལས་གྲོས་འཆར་དེ་དང་འཁྲིལ་ཏེ་ཤུལ་མའི་ལོ་ཚུ་ནང་ལས་འཐུས་སྤྲོད་ཐོག་ལས་རྒྱལ་སྤྱིའི་སློབ་ཕྲུག་15དེ་ཅིག་ལེན་ཚུགས་པའི་འཆར་གཞི་འདུག། སློབ་སྡེ་དེ་དང་འཁྲིལ་བ་ཅིན་རྒྱལ་སྤྱིའི་སློབ་ཕྲུག་ལེན་མི་དེ་གིས་དམིགས་བསལ་གྱིས་ར་ཤར་ལྷོ་ཨེ་ཤི་ཡའི་ལུང་ཕྱོགས་ནང་འཁོད་ལུ་ཤེས་ཡོན་གྱི་ཐད་ཁར་སློབ་སྡེ་དེའི་སྙན་གྲགས་ལུ་ཡང་ཁེ་ཕན་འབྱུང་ཚུགས་པའི་རེ་བ་ཡོད་ཟེར་ཨིན་མས། དེ་མ་ཚད་སློབ་སྡེ་དེ་ནང་ཤེས་ཡོན་སྣ་མང་སྦེ་སྤྲོད་དེ་ཁྱད་རིག་སྦྱོང་བརྡར་ལྟེ་བ་ཅིག་ལུ་ཡང་འགྱུར་ཚུགས་པའི་ཁེ་ཕན་ཡོདཔ་མ་ཚད་འོང་འབབ་དང་ཡུན་བརྟན་གནས་ཚུགས་པའི་གོ་སྐབས་ཚུ་ཡང་ཡོདཔ་སྦེ་ཨིན་མས། ཨིན་རུང་ཕྱི་རྒྱལ་གྱི་སློབ་ཕྲུག་ཚུ་སྦྱོང་ཚན་ག་རེ་ནང་ལེན་མི་ཚུགས་ནི་ཨིན་མས། དེ་འབད་ནི་དེ་གིས་གནས་ཡུན་ཐུང་ཀུའི་དོན་ལུ་འབད་མི་སྦྱོང་ཚན་ཚུ་ལས་འགོ་བཙུགས་ནི་ཨིན་མི་དང་འབྲེལ་ལོ་ངོའི་སྦྱོང་ཚན་དེ་ཚུ་ལུ་དགོ་པའི་རྒྱལ་སྤྱིའི་ངོ་སྦྱོར་གྱི་དོན་ལུ་ཡང་ལཱ་ཚུ་འབད་ནི་སྦེ་འདུག། དང་པ་ཅིག་ང་བཅས་རའི་གི་ཨིན་སི་ཊི་ཊུཊ་ལུ་ཕན་མས་སྨོ་ལགས། ཏེ་གཉིས་པ་ཅིག་ང་བཅས་རའི་གི་སྤྱིར་བཏང་ང་བཅས་རའི་གི་རྒྱལ་ཁབ་ཀྱི་མིང་གཏམ་དང་ཏེ་ཕྱིའི་རྒྱལ་ཁབ་ནང་ལུ་ང་བཅས་རའི་གི་མཐོང་ཚད་ཨ་ཙི་ཙི་ཆེ་ནི་མས་ཟེར་མནོ་སྟེ་གིས་སྦེ་གཅིག་འདི་ཨ་ནི་སྦེ་ཨིན་ཟེར་ཞུ་ནི། དེ་ལས་གཅིག་འདི་ང་བཅས་རའི་གི་རྒྱལ་གཞུང་འཛིན་སྐྱོང་སློབ་སྡེ་གི་དོན་དག་ལས་ཏེ་མ་དངུལ་ཅིག་བཟོ་ཚུགས་ནི་ཨིན་མས། ཏེ་མ་དངུལ་དམིགས་ཡུལ་འདི་མ་དངུལ་རྐྱངམ་ཅིག་མེན་ཟེར་ཞུ་ནི། ཏེ་རོགས་དང་འགྲན་ཟླ་འབད་ཚུགས་ནི་གི་ང་བཅས་རའི་གི་སློབ་ཁང་ང་བཅས་རའི་གི་རྒྱལ་གཞུང་འཛིན་སྐྱོང་སློབ་སྡེ་འདི་དང་ང་བཅས་ནང་གི་སློབ་སྟོན་པ་འདི་ཚུ་ཕེ་ཀལ་ཊི་འདི་ཚུ་ཏེ་ཕྱི་རྒྱལ་ཁབ་དང་གཅིག་ཁར་ཏེ་འགྲན་ཟླ་འབད་ཚུགས་ནི་གི་གོ་སྐབས་འདི་ཚུ་ལེན་དགོ་པས་ཟེར་མནོ་སྟེ་གིས་སྦེ་དམིགས་ཡུལ་འདི་ཨ་ནི་བསྐྱེད་དེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་སློབ་སྡེ་དེ་གིས་ཤེས་ཡོན་གྱི་གཞི་རྟེན་མཐུན་རྐྱེན་བརྒྱ་ཆ་80དེ་ཅིག་ཡར་དྲག་བཏང་སྟེ་དེང་སང་ཤེས་ཡོན་དགོས་མཁོ་དང་མཐུནམ་སྦེ་བཟོ་ཡོདཔ་ཨིན་མས། ད་རུང་སློབ་སྡེ་དེ་ནང་ལོ་ལྔ་འཆར་གཞི་13པའི་འོག་ལུ་རྒྱ་གར་གཞུང་གི་རྒྱབ་སྐྱོར་ཐོག་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སློབ་སྡེ་དེ་གིས་འབད་བ་ཅིན་དེ་སྦེ་ཡར་དྲག་བཏང་དོ་ཡོད་མི་དེ་གིས་མ་འོངས་པའི་ནང་རྒྱལ་སྤྱིའི་ངོ་སྦྱོར་དང་ཤེས་ཡོན་གཙུག་སྡེ་དྲག་ཤོས་ཀྱི་ངོས་འཛིན་འབྱུང་ནི་ནང་ཡང་ཁེ་ཕན་འབྱུང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁྱེགས་མཚོ་ཞུ་མི་དང་ཏེ་འཁྱེགས་མཚོ་དང་འབྲེལ་བའི་ཉེན་ཁ་ལས་སྲུང་སྐྱོབ་འབད་ཚུགས་ཏེ་ཡོད་མི་དེ་ཏེ་སྤྱིའི་མཐོ་ཚད་མི་ཊར་4000དེ་ཅིག་གི་ས་ཁར་འབྲུག་པའི་འཁྱེགས་མཚོ་ཚུ་འབད་འོང་མི་འོང་དང་ཏེ་དེ་དང་འབྲེལ་བའི་གི་ཉེན་ཁ་ཚུ་དུས་རྒྱུན་དུ་ར་ལྟ་རྟོག་འབད་མི་འཕྲུལ་རིགཔ་ཚུ་གི་བཀའ་དྲིན་ལས་བརྟེན་ཏེ་ཨིན་མས། ཏེ་གནམ་གཤིས་བསིལ་དྲགས་ག་དེ་ཅིག་ཡོད་རུང་ཏེ་འཕྲུལ་རིག་པ་ཚུ་གིས་སྔོན་འགོག་དང་ཉེན་བརྡ་ཚུ་འབད་མི་དེ་གིས་མིའི་ཚེ་སྲོག་ཚུ་སྲུང་སྐྱོབ་འབད་དེ་ར་ཡོདཔ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་སྡེ་པའི་ཁ་པྲ་དཱན་གྱིས་འཕྲུལ་རིག་པ་ཚུ་གི་དུས་རྒྱུན་གནས་སྟངས་ཀྱི་སྐོར་ལས་སྙན་ཞུ་བསྡུ་སྒྲིག་འབད་ཡོད་མི་དེ་ཕུལ་གེ། དེ་སྒང་དྲོ་པ་ཆུ་ཚོད་8:41ཨིནམ་ད་དེ་ཚེ་ཕྱི་རུ་རྐྱབ་མི་ཁཝ་དེ་ཚུ་ཡང་མ་ཞུ་བར་འདུག། ཨིན་རུང་འཇིགས་མེད་ལྷུན་གྲུབ་དེ་ལུ་ནག་ནང་གི་འཁྱེགས་མཚོ་ཅིག་ཨིན་མི་ཀླུ་རྒྱལ་མཚོ་ལུ་འགྱོ་ནི་སྦེ་གྲ་སྒྲིག་འབད་བའི་སྒང་ར་འདུག། དེ་མ་ཚད་ས་གནས་དེ་ཐག་རིང་ས་ཅིག་ཁར་ཨིནམ་མ་ཚད་འཇམ་ཏོང་ཏོ་ཅིག་སྦེ་ལམ་འགྲུལ་འབད་མི་ཚུགས་དོ་ཡོདཔ་ཨིན་མས། ཏེ་དུས་ཡུན་ཆུ་ཚོད་4དེ་ཅིག་གི་རིང་ལམ་གྱེན་གཟར་དྲགས་དང་འཁྱེགས་ཆགས་ཏེ་ཡོད་པའི་ལམ་ཚུ་བདའ་སྟེ་འགྱོ་བའི་ཤུལ་ལུ་མཐོ་ཚད་མི་ཊར་4000དེ་ཅིག་གི་ས་ཁར་ལུ་ཡོད་པའི་ལྟ་རྟོག་ས་ཁོངས་ནང་ལྷོད་དོ་ཡོདཔ་ཨིན་མས། ཏེ་ས་ཁོངས་དེ་ནང་ལྷོད་ཞིནམ་ལས་ཉེན་བརྡའི་རིམ་ལུགས་ཚུ་མེདཔ་འགྱོ་མ་འགྱོ་དང་འཁྱེགས་མཚོ་དེ་ཚུ་ཡང་ལྟ་རྟོག་འབད་དགོ་དོ་ཡོདཔ་ཨིན་མས། དེ་གི་ཤུལ་ལས་སྙན་ཞུ་ཚུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལུ་བཏང་དོ་ཡོདཔ་ཨིན་མས། ཏེ་འཇིགས་མེད་ཀྱིས་ཁོ་རའི་ཆ་རོགས་ཅིག་དང་གཅིག་ཁར་དེ་བཟུམ་མའི་ལམ་འགྲུལ་དེ་ཟླཝ་རེ་ནང་ཉུང་མཐའ་ཚར་གསུམ་རེ་འབད་དོ་ཡོདཔ་ད་ད་རེས་ལོ་དྲུག་ལང་ཡོདཔ་ཨིན་མས། ཨིན་རུང་རང་བཞིན་གྱི་རྐྱེན་འདི་ནམ་འབྱུང་འོང་ག་སླབ་མི་ཤེས་དོ་ཡོདཔ་ལས་ཨ་རྟག་ར་དྲནམ་སྟོན་ས་ཅིག་སྦེ་ར་སྡོདཔ་ཨིན་མས། དཔེ་འབད་སྤྱི་ལོ་1994ལུ་ཀླུ་རྒྱལ་མཚོ་འབད་འོང་པའི་ཤུལ་ལུ་སྤུ་ན་རྫོང་དང་མིའི་ཚེ་སྲོག་ལུ་ཡང་བར་ཆད་སྦོམ་སྦེ་ར་རྐྱབ་མི་འདི་རྒྱལ་རབས་ནང་ཚུད་པའི་ཆུ་རུད་སྦོམ་ཤོས་ཅིག་སྦེ་ཡང་ཆ་བཞག་དོ་ཡོདཔ་ཨིན། དེ་འབད་ནི་དེ་གིས་དེ་བཟུམ་མའི་གནོད་སྐྱོན་ཚུ་མི་འབྱུང་ནིའི་དོན་ལས་འཇིགས་མེད་ཀྱིས་དུས་རྒྱུན་ལྟ་རྟོག་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ཏེ་ནཱ་འོང་སྟེ་མ་གི་གེཇ་ཅིག་མར་འབད་དོ་ལགས་ཆུ་དྭངས་མ། ཏེ་ཨ་ནི་དང་ཏེ་མ་གི་བར་ན་ལུ་ད་ཝ་ཊར་ལེ་ཝེལ་གྱི་ཌིཕ་རེནསི་ག་དེ་འདུག་ག་སྨོ་ལགས། སིསི་ཊེམ་ཕང་ཤཱན་ག་དེ་འབད་དོ་ག། ཏེ་མོ་ནི་ཊར་འདི་ཚུ་ཏེ་ཐིམ་ཕུག་དང་དབང་འདུས་ཀོན་ཊོལ་གྱིས་འབད་འོང་ལགས། མར་ལས་སྦེ་བལྟ་ཚུགས་ལགས་ནཱ་གི་སི་ཊེ་ཊསི་འདི། ད་གལ་སྲིད་ག་ཅི་སྦེ་ནཱ་གི་སིསི་ཊེམ་ཕང་ཤཱན་མ་འབད་བ་ཅིན་ང་བཅས་འོང་སྦེ་འབད་དགོཔ་ག་ཅི་འདུག་ག་ཨ་ནི་ཚུ་ག་ར་རི་པོརཊ་ཏེ་མར་ཧེཌ་ཀུଆར་ཊར་ནང་སྦེ་ཨེསི་པར་ཁོང་གི་ཌའི་རེཀ་ཤཱན་བྱིན་སྦེ་ང་བཅས་ནཱ་གིས་བཟོཝ་ཨིན་ལགས། དེ་མ་ཚད་ས་ཁོངས་འདི་ཚུའི་བར་ན་དུས་ཡུན་གྱི་ཁྱད་པར་ག་དེ་སྦེ་ཡོད་རུང་ལྟ་རྟོག་འདི་མ་ཆད་པར་ར་འབད་དོ་ཡོདཔ་ཨིན་མས། ད་རེས་ནངས་པ་ཅིག་སླབ་སྦེ་ང་བཅས་ད་ཉིནམ་འབད་བ་ཅིན་ཉིནམ་བཞི་བཞི་གི་ས་གོ་ནང་ལུ་ཨ་ནི་ཕར་ཡང་བལྟ་དགོ་ལགས། ཏེ་ཨཕ་ཊར་ཨོལ་ཏེ་ནཱ་ལུ་ན་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ལོབ་ཨར་ལི་ཝར་ནིང་སི་ཊེ་ཤཱནསི་སླབ་མས་པ་ལགས། ཏེ་ཨ་ནི་བཟུམ་ད་ཡོངས་བསྡོམས་ཀྱིས་ང་བཅས་ད་བརྒྱད་དེམ་ཅིག་ཡོད་ལགས། ཨ་ནི་འདི་ཚུ་ད་ཕང་ཤཱན་ག་དེ་སྦེ་འབད་དོ་ག་ཨ་རྟག་ར་ཏེ་ད་ཕང་ཤཱན་འབད་བཏུབ་སྦེ་བཞག་དགོཔ་འདི་ང་བཅས་འགན་ཁུར་ཨ་ནི་ཨིན་ལགས། ད་ལྟོ་འབད་བ་ཅིན་རྒྱལ་ཁབ་ཀྱི་ས་གནས་མཐའ་ཟུར་འདི་ནང་ལྟ་རྟོག་རིམ་ལུགས་བརྒྱད་བགོ་བཀྲམ་འབད་དེ་གཞི་བཙུགས་འབད་ཡོདཔ་ད་འཇིགས་མེད་ཀྱིས་སླབ་མི་ནང་ས་གནས་འདི་ནང་གི་གནམ་གཤིས་འདི་ཡང་མགྱོགས་སུ་སྦེ་འགྱུར་དོ་ཡོདཔ་ད་ཁྱེགས་འདི་ཚུ་ཡང་ཧེ་མ་དང་ཕྱདཔ་ད་མགྱོགས་སུ་སྦེ་ཞུ་དོ་ཡོདཔ་སྦེ་ཨིན་མས། ཐོར་ཐོར་མི་འདི་གནམ་མེད་ས་མེད་ཉེན་ཁ་ཡོདཔ་སྦེ་ར་བརྩིཝ་མས་པ་ལགས། ག་ར་གིས་འབད་རུང་། ཏེ་ཨ་ནི་གི་ཐད་ཁར་འབདཝ་ད་འགྱུར་བ་གནམ་མེད་ས་མེད་སྦོམ་སྦེ་ར་ཐོབ་མས་ལགས། ཧེ་མ་འདི་ད་ཨའིསི་ཟེར་སླབ་མས་པ་ལགས། ཏེ་མཚོ་གི་ཐོག་ཁ་ལས་མར་གནམ་མེད་ས་མེད་ཕོ་ལོ་ཊིང་ཨའིསི་ཚུ་གནམ་མེད་ས་མེད་ཐོན་ནི་ཡོད་ལགས། ད་རེས་འབདཝ་ད་ལུ་ད་ཕུ་ལི་ཕོརམཌ་ཧ་ལམ་ཨ་རའུནཌ་99པར་སེནཊ་བཟུམ་ཅིག་ར་ཕུ་ལི་ལེཀ་སྦེ་ཡར་སོ་ལགས། ཏེ་ཨ་ནི་ཅིག་འགྱུར་བཅོས་ཅིག་ཐོན་ཡི། ཏེ་འདི་དང་གཅིག་ཁར་སྦེ་ད་ཁཝ་གི་ཐད་ཁར་ཡོདཔ་ད་ཝེ་དར་པེ་ཊརནསི་གི་ཐད་ཁར་ཡོདཔ་ད་གནམ་མེད་ས་མེད་ཨ་ཙི་ཌིཕ་རེནསི་འདུག་ལགས། ཏེ་རེ་སྐབས་ད་པིཀ་ཝིན་ཊར་ཇན་ཝ་རི་ཕེབ་རུ་ཝ་རི་ནང་ཅིག་ཁཝ་རྐྱབ་ནི་མིན་འདུག་སྨོ་ལགས། ཏེ་མཱརཆ་ནང་ལས་མར་ཁཝ་རྐྱབ། ཧེ་མ་བཟུམ་འབད་བ་ཅིན་རུང་ཇན་ཝ་རི་ཕེབ་རུ་ཝ་རི་ནང་ལུ་གནམ་མེད་ས་མེད་ཁཝ་རྐྱབ་ཡི་ལགས། ད་གོ་ལོ་བཱལ་ཝར་མིང་འབདཝ་ད་ལུ་ད་ང་བཅས་ནཱ་གི་མཚོ་གི་ཐད་ཁར་ཡོདཔ་ད་ལུ་ད་ཉེན་ཁ་འདི་གནམ་མེད་ས་མེད་སྦོམ་སྦེ་འདུག་སྨོ་ལགས། འདི་དང་བསྟུན་ཏེ་གིས་ད་གོ་ལོ་བཱལ་ཨར་ལི་ཝར་ནིང་སི་ཊེ་ཤཱན་འདི་ཚུ་ཡང་ཡོད། ཏེ་ལུ་ན་ནང་ལུ་ཡོད་མི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་ཡིག་ཚང་ནང་ལྷོད་པའི་ཤུལ་འཇིགས་མེད་དང་ཁོ་རའི་ཆ་རོགས་དངོས་གྲུབ་གཉིས་ཀྱིས་ཆུའི་ཚད་གཞི་དང་གནམ་གཤིས་བཟུམ་མའི་ལྟ་རྟོག་སྙན་ཞུ་ཚུ་བསྐྱལ་དོ་ཡོདཔ་ཨིན་མས། ད་ང་བཅས་ནཱ་འབད་བ་ཅིན་ལཱ་འདི་འབད་བ་ཅིན་ད་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་མར་དབང་འདུས་ཀོན་ཊོལ་རུམ་དང་ད་ཐིམ་ཕུག་FMRC ནང་ལུ་ད་དྲོ་པ་ཆུ་གི་ཚད་གཞི་དང་དེ་ལས་ནཱ་གི་གནམ་གཤིས་གནས་སྟངས་ག་དེ་སྦེ་ཡོད་ག་ཚུ་ཨ་ནི་སྦེ་མར་བཏང་དགོ། ཏེ་ཨ་ནི་གྷན་ཊ་གསུམ་གྱི་གསུམ་གསུམ་གྱི་བར་ན་ཚར་རེ་བཏང་དགོ་ལགས་མར་ལུ། ཡར་མཚོ་ནང་ལུ་ད་གནམ་བྱཱར་འདི་འབད་བ་ཅིན་ཧབ་ཏ་གཅིག་ནང་ལུ་ཚར་རེ་སྦེ་འགྱོ་དགོཔ་ཨིན་ལགས་ཡར་ལུ་ཨིནསི་པེཀ་ཤཱན་ནང་། དེ་ལས་ད་གནམ་དགུན་འདི་འབད་བ་ཅིན་ཟླཝ་གཅིག་ལུ་ཚར་གཅིག་སྦེ་འགྱོ་དགོཔ་ཨིན། ཏེ་དངོས་གྲུབ་ཀྱི་དོན་ལུ་འབད་བ་ཅིན་ས་གནས་འདི་ནང་ད་རེས་འགོ་དང་པ་ཨིན་རུང་ལཱ་འདི་གི་གནས་སྟངས་ཚུ་ག་ར་ཤེས་ཚུགས་ཏེ་ཡོདཔ་ལས་གལ་སྲིད་རྐྱེན་ངན་པའི་དབང་གིས་མཚོ་འབད་དེ་འོང་པ་ཅིན་ཟེར་བའི་ཚ་གྱང་དང་གྲ་སྒྲིག་ཚུ་འབད་དེ་ར་ཡོདཔ་ཨིན་མས། ད་ཡར་ལྷོདཔ་ད་ལུ་ད་ང་བཅས་ཀྱི་ནཱ་རབ་ཚེ་རིང་དང་བེ་མཚོ་ལུ་འདི་ད་ནེཊ་ཝརཀ་ཡོད་པ་ལགས། དེ་ལས་ད་ཐོ་ཐོ་མི་དང་ལུ་གེ་ལུ་འབད་བ་ཅིན་ད་ནེཊ་ཝརཀ་མེད། ཏེ་ཨ་ནི་འབདཝ་ད་ལུ་ད་ཡར་འགྱོ་དེ་ལས་ཐེ་ཐེ་ད་ཀོན་ཊེཀཊ་འབད་རནམ་ད་ལུ་ད་ཡར་དང་མར་ཐེ་ཐེ་ནེཊ་ཝརཀ་འོང་ས་ས་གོ་ནང་འགྱོ་དེ་ལས་ད་རུང་མར་ད་ཨ་ནི་འབད་དགོ་པ་ལགས། མ་པ་ང་བཅས་ཡིག་ཚང་ཁ་ཐུག་ལས་མ་པ་ད་ཤུལ་ལས་ད་རུང་འཆར་གཞི་འདི་བརྩམས་ཏེ་ལགས་རོགས་ཨ་ནི་བཟུམ་སི་ཊར་ལིངཀ་རེ་བཙུགས་དེ་ལས་མ་པ་སི་སི་ཀེམ་ར་ལས་ཨིནསི་ཊོལ་འབད་ཨ་ནི་གི་ལགས། གནམ་དགུན་འདི་འབད་བ་ཅིན་ད་ཁཝ་རྐྱབ་སྟེ་ས་སྨུག་སྤུབ་ཨ་ནི་སྦེ་སྡོདཔ་ད་ལུ་དེ་ལས་ནཱ་གི་ནེཊ་ཝརཀ་གིས་ཚར་གཅིག་ཨ་ནི་འགྱོ་འོང་པ་ལགས། ཏེ་ནཱ་གི་ནེཊ་ཝརཀ་གིས་འགྱོ་དེ་ལས་མ་པ་ང་བཅས་ནཱ་ལུ་ཨ་ནཱ་HF དང་ཨ་ནི་ཚུ་སེ་ཊེ་ལའིཊ་ཕོན་འདི་ཡོད་ལགས། ཏེ་དེ་སྦེ་ར་ད་ཐེ་ཐེ་སེ་ཊེ་ལའིཊ་ཕོན་གྱི་ཨ་ནི་ནེཊ་ཝརཀ་ཚེ་ཚེ་ཐེ་མ་ཚུགས། Hello, sorry, sir. ད་ལྟོ་འབད་བ་ཅིན་HF རེ་ཌི་ཡོ་དང་འཕྲུལ་སྐར་ལུ་བརྟེན་པའི་འགྲུལ་འཕྲིན་ཚུ་ལག་ལེན་འཐབ་དོ་ཡོད་རུང་དེ་ཚུ་བརྟན་ཏོག་ཏོ་ཅིག་མེདཔ་ལས་སི་ཊར་ལིངཀ་གི་མཐུད་འབྲེལ་འདི་མགྱོགས་སུ་ཅིག་སྦེ་ར་ལྷོད་པའི་རེ་བ་བསྐྱེད་དེ་འདུག། ཏེ་ནཱ་ལས་ཕར་སྡོད་མི་ང་བཅས་མི་སེར་ཚུ་ཨ་རྟག་ཧ་ལུགས་སྦེ་སྡོད་ཚུགས་མི་འདི་གཅིག་ཨ་ནི་འཕྲུལ་རིག་ཚུ་ལས་བརྟེན་ཨིནམ་འདི་ཤེས་དགོཔ་ཁག་ཆེ། དེ་ཡང་གནམ་གཤིས་རྩུབ་དྲགས་ཀྱི་སྐབས་ང་བཅས་ཚུ་འབདན་ཁྱིམ་ནང་ན་འཛུལ་ཏེ་དྲོ་ཏོག་ཏོ་སྦེ་སྡོད་དོ་ཡོདཔ་ཨིན་རུང་ཁོང་འཕྲུལ་རིག་ཚུ་ཕྱི་ཁར་ཐོན་ཏེ་གནམ་གཤིས་རྩུབ་དྲགས་ག་དེམ་ཅིག་ཨིན་རུང་གནས་སྟངས་ཚུ་བརྟག་ཞིབ་འབད་དེ་ཉེན་བརྡ་དང་སྔོན་འགོག་གི་ཐབས་ལམ་ཚུ་ལེགས་ཤོམ་སྦེ་སྒྲིག་དོ་ཡོདཔ་ཨིན། ཏེ་འཇིགས་མེད་དང་དངོས་གྲུབ་གཉིས་ཀྱིས་ར་འབད་རུང་ལཱ་འཇིགས་ཁེངས་ལུ་མ་བལྟ་བར་ད་ལྟོའི་བར་ན་ཡང་རྐྱེན་ངན་འདི་ཚུ་ལས་བཀག་ནི་གི་དོན་ལས་ཁྱེགས་དང་མཚོ་འདྲོག་སི་སི་ཚུ་བདའ་སྟེ་གནས་སྟངས་ཚུ་བརྟག་ཞིབ་འབདཝ་འབད་ས་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་ཀུན་བཟང་ཆོ་འཕྲུལ་དབང་ཕྱུག་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་རེ་རེ་བཞེངས་ནི་སྦེ་ཞལ་འདེབས་ཕུལ་གནང་ཡོདཔ་ཨིན། གཞུང་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་དོ་ཡོད་རུང་ཏེ་འགྲོ་འགྲུལ་དང་འབྲེལ་བའི་འགྲོ་སོང་ཚུ་ཡར་སེང་སོང་སྟེ་ར་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་ནང་ལས་འཕྲུལ་རིག་པ་ཚུ་གིས་ཁྱེགས་མཚོ་དང་འབྲེལ་བའི་ཉེན་ཁ་ཚུ་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་གིས་ཨིབ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ད་ནངས་པ་རང་ཟླ་ལྔ་པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་12གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་རྒྱུ་ནོར་ཕྱི་ཁར་བཏང་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། འདི་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ལ་ཁ་ལྕང་སྦྱར་ལུ་ཚུན་HDPE་པའིཔ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1778181 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་སྟབས་མི་བདེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་བསྟུན་ནི་ལས་སྟབས་མེད་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་ཚུ་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་འདོད་བློ་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72. or visit our office located at Chubachu, Thimphu. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་མི་དང་རྒྱང་བསྒྲགས་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཏེ་ང་བཅས་ར་གི་སྔོན་དང་ཕུ་དུས་ཀྱི་ལས་ར་ཕམ་འདི་ཚུ་གིས་སླབ་སྲོལ་ལས་ག་དེ་སྦེ་འདུག་ཟེར་བ་ཅིན་ཏེ་མི་དཀར་པོའི་གདོང་ལྟཝ་འདི་ས་གནགཔོ་ཡར་ལུ་འགྱོ་དཝ་དྲག་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་ས་གནག་པོའི་གདོང་ལྟ་དཝ་དྲག་ཟེར། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ཏེ་སོ་ནམ་གྱི་ལས་སྡེ་འདི་ག་ཅི་ཏེ་ཁག་ཆེཝ་ཅིག་སྦེ་བརྩིཝ་ཨིན་པས་ཟེར་ལགས། ཏེ་ག་ཅི་སྦེ་ཟེར་བ་ཅིན་ད་གནས་སྡུད་འདི་ཚུ་ལུ་བལྟ་སྟེ་ར་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་རློབས་བརྒྱ་ཆ་ལས་ཡོདཔ་ཅིག་50་ལས་ཏེ་60་དེ་ཅིག་གི་བར་ན་ལུ་འཚོ་བ་སོ་ནམ་ལུ་བརྟེནམ་ཨིན་པས་ལགས། དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ང་བཅས་ར་གི་རྒྱལ་ཡོངས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་བཟུམ་ཅིག་ར་འབད་རུང་ད་སོ་ནམ་གྱི་ལས་སྡེ་འདི་ལས་བརྟེན་ཞིནམ་ད་ལུ་ཏེ་བརྒྱ་ཆ་ལས་ཡོདཔ་ཅིག་12་དང་16་གི་བར་ན་ལུ་ལྷན་ཐབས་འབད་དེ་གིས་སྦེ་འདུག་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་གཞུང་ཟེར་ནི་མིན་འདུག་ལགས། ཏེ་དེ་གི་ནང་ལས་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ད་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཏེ་སོ་ནམ་གྱི་ལས་སྡེ་འདི་ཡར་རྒྱས་གོང་འཕེལ་དང་ཏེ་ཡུན་བརྟན་སྦེ་གནས་ཐབས་ཀྱི་དོན་ལུ་ཐབས་བྱུས་འདྲ་མི་འདྲ་བརྩམས་ལགས། ཏེ་དེ་དང་འཁྲིལ་ཏེ་སྦེ་གི་འཆར་གཞི་འདི་ཚུ་བཟུམ་ཅིག་ར་འབད་རུང་མ་བཏུབ་བཏུབ་སྦེ་གནང་སྟེ་གིས་སྦེ་འབད་ཞིནམ་ད་ལུ་ཏེ་དམིགས་ཡུལ་འདི་འགྲུབ་ཐབས་ལུ་ག་དེ་དྲག་དྲག་ས་གེ་མེན་པས་ཟེར་ལགས། ད་ཨ་ནི་ཐབས་བྱུས་འདི་ཚུ་གི་གྲས་ལས་གཅིག་འདི་ཏེ་ད་འགོ་དང་པ་ར་བཟུམ་ཅིག་འབད་བ་ཅིན་སྤྱི་ལོ་2024་ལུ་འགོ་བཙུགས་ནུག་ལགས། ད་བ་ཏིཕ་ཟེར་སླབ་འབད་ཞིནམ་ད་ལུ་ད་ང་བཅས་རའི་རྫོང་ཁ་ནང་ལུ་བཟུམ་ཅིག་འབད་བ་ཅིན་འབྲུག་བཟའ་འཐུང་ཏེ་ད་ཚོང་འབྲེལ་དང་དེ་ལས་མ་རྩ་གཞི་བཙུགས་ཀྱི་ཏེ་གྲོས་འཛོམས་ཅིག་དེ་སྦེ་འགོ་འདྲེན་འཐབ་ནུག་ལགས། ད་ཐེངས་གཉིས་པ་འདི་བཟུམ་ཅིག་འབད་བ་ཅིན་ཏེ་དེ་ཚེ་སྤྱི་ཟླ་ལྔ་པའི་གི་སྤྱི་ཚེས་21་དང་22་ལུ་ནཱ་ཐིམ་ཕུག་ལུ་འགོ་འདྲེན་འཐབ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་སྙན་ཞུ་འདི་ཚུ་ནང་ལུ་བལྟཝ་ད་ལུ་ད་གྲུབ་འབྲས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བྱུང་ཡོད་པའི་གི་ལོ་རྒྱུས་འདུག་ཟེར་ལགས། ད་ཏེ་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་ཚེ་སྤྱི་ཚེས་21་དང་22་ལུ་འགོ་འདྲེན་འཐབ་མི་གི་འབྲུག་གི་བཟའ་འཐུང་ཚོང་འབྲེལ་དང་དེ་ལས་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་གི་གྲུབ་འབྲས་འདི་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན། འགོ་ཐོག་ཏེ་འཆར་གཞི་བརྩམ་ད་ལུ་ཏེ་དེ་ནང་ལུ་ད་དམིགས་ཡུལ་འདི་ཚུ་ག་ཅི་བསྐྱེད་དེ་ཡོདཔ་ཨིན་ན་དང་ཏེ་གྲོས་འཛོམས་ནང་ལུ་ང་ར་བཟུམ་ཅིག་ར་འབད་རུང་གྲལ་ཁར་གཏོགས་འབདཝ་ད་ལུ་དེ་ནང་ལུ་ཏེ་ད་ཁྱད་ཆོས་འདི་ཚུ་གི་ཁ་ཐུག་ལས་ཏེ་ད་དཀའ་ངལ་དང་གདོང་ལེན་འདི་ཚུ་ཡང་ཏེ་དག་པ་ཅིག་མར་ལུ་གསལ་ཞུ་ཕུལ་འབདཝ་ད་ལུ་དེ་ཚུ་གི་ཐོག་ཁར་ལུ་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ཡོདཔ་ཨིན་ན་གི་སྐོར་ལས་ད་དྲི་ལན་གྱི་ལས་རིམ་ཅིག་དེ་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། ད་ད་རིས་ཀྱི་ང་རའི་གི་ནང་ལུ་སྐུ་མགྲོན་འདི་བཟུམ་ཅིག་འབད་བ་ཅིན་ཏེ་བསོད་ནམས་དབང་ཕྱུག་ལགས་བཀོད་ཁྱབ་མཁས་མཆོག་ཨིན་པས། ཏེ་སྲིད་བྱུས་དང་འཆར་གཞི་སྡེ་ཚན་སོ་ནམ་དང་སྒོ་ནོར་ལྷན་ཁག་ནང་ལས་ལགས། དང་པ་ར་ཏེ་ད་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་བྱོན་པ་ལེགས་སོ་ཡོད་ཟེར། ད་དུས་ཅི་གི་གྲོས་འཛོམས་འདི་ཏེ་འགོ་འདྲེན་འཐབ་ནི་སྦེ་ཏེ་ནཱ་བུ་གིས་ད་སྙན་ཞུ་ཅིག་དེ་སྦེ་བཏོན་གནང་འབདཝ་ད་ལུ་ད་དུས་ཅི་གི་འདི་བཟུམ་ཅིག་འབད་བ་ཅིན་ད་ཨིང་སྐད་ནང་སྦེ་ཞུ་དགོ་པས་ལགས། Shift from dialogue to the deal making ཟེར་སླབ་འབད་ཞིནམ་ད་ལུ་ད་ང་ར་གིས་གོ་བ་ལེནམ་འདྲཝ་ཅིག་འབད་བ་ཅིན་འདི་ད་འཆར་གཞི་དང་ཏེ་དེ་ལས་ད་ལོ་རྒྱུས་ཐོན་མི་འདི་ཚུ་གྲུབ་འབྲས་ལུ་དངོས་སུ་འགྱོ་ནི་གི་ཐབས་ལམ་བཟུམ་ཅིག་སྦེ་ཏེ་དེ་སྦེ་བརྩམས་གནང་ནུག་ཟེར་ལགས། གྲོས་འཛོམས་འདི་མཇུག་བསྡུ་འབདཝ་ད་ལུ་ཏེ་ཨ་ནི་གི་ཁྱེད་ར་གི་ཏེ་དམིགས་ཡུལ་བསྐྱེད་པའི་གི་ཏེ་གྲུབ་འབྲས་ཅིག་ག་དེ་སྦེ་ཐོན་ཡི་ག། ཏེ་ད་ཨ་ནི་ཅིག་དང་པ་ར་གོ་སྐབས་ཅིག་ཨ་ནི་ཕུལ་གེ་ལགས། ལགས། ད་ལྟོ་ད་ནཱ་འགོ་མ་བཙུགས་པའི་གི་སྔོན་མ་ལུ་ལགས། སོ་དང་པ་ར་ཏེ་ད་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་ད་རིས་ང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་ལས་ད་རིས་ད་ནཱ་སློབ་དཔོན་ཚེ་རིང་ཁྱོད་ར་གིས་ཏེ་ཁ་ཙ་ཁ་ཉིནམ་ང་ལུ་ཏེ་ད་ད་རིས་ཨ་ནི་བཟུམ་གྱི་ལས་རིམ་ཅིག་ཨ་ནེམ་འབད་དགོ་ཟེར་ཨ་ནེམ་འབད་འབདཝ་ད་ལུ་ཏེ་འདི་གི་དོན་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ང་བཅས་ཀྱི་སོ་ནམ་ལྷན་ཁག་གིས་ཏེ་ད་ད་རིས་ཨ་ནི་བརྩམས་གནང་མི་གི་ཏེ་ད་ཨ་ནི་བ་ཏིཕ་ཟེར་མི་འདི་གནམ་ལོ་2004་ལུ་ཐེངས་མ་གཅིག་འབད་ཡི་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ད་ད་རིས་ལོ་གཉིས་ཀྱི་རྒྱབ་ལས་ཏེ་ད་ད་རིས་གནམ་ལོ་2026་ལུ་ཏེ་ད་ད་རིས་ང་བཅས་ཀྱིས་དོ་རུང་ཐེངས་མ་གཅིག་ཨ་ནེམ་འབད་འབདཝ་ད་ལུ་ད་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་གྲུབ་འབྲས་ཅིག་གནམ་མེད་ས་མེད་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འབད་བ་ཅིན་འདི་གྲུབ་འབྲས་འདི་ལེགས་ཤོམ་སྦེ་ག་དེ་སྦེ་བྱུང་ཡི་ཟེར་ཞུཝ་འདྲཝ་ཅིག་འབད་བ་ཅིན་ལགས། ཏེ་ད་ད་རིས་ཏེ་ད་ང་བཅས་ཀྱི་ད་ལྟོ་ནཱ་སློབ་དཔོན་ཚེ་རིང་ཁྱོད་ར་གིས་ཡང་གསུངམ་ཨིན་པས། ཏེ་ད་From Dialogue to Deal ཟེར། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཨ་ནི་ཌིལསི་འདི་ཚུ་ཏེ་ད་ང་བཅས་ཀྱི་ཏེ་རོགས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་བཞུགས་མི་གི་སོ་ནམ་དང་འབྲེལ་བའི་གི་ཏེ་ཚོང་ལས་འབད་མི་འདི་ཚུ་ལུ་ཏེ་ད་ང་བཅས་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་ཙི་རོགས་ཕྱི་ལས་ཀྱི་ཏེ་ཨ་ནེམ་རྒྱབ་སྐྱོར་པ་འདི་ཚུ་གིས་ཏེ་ད་ཨ་ནི་རྒྱབ་སྐྱོར་འབད་ནི་གི་གོ་སྐབས་ཅིག་སྦོམ་སྦེ་ར་མཐོང་ཡི་ཟེར་ཞུ་ནི་ལགས། དེ་ལས་འདི་གིས་ཡང་མ་ཚད་པར་ཏེ་ད་ང་བཅས་ཀྱི་ང་བཅས་ར་ནཱ་སོ་ནམ་གྱི་ཚོང་འབྲེལ་དེ་ལས་ང་བཅས་ར་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱི་ཏེ་ཕར་ཕྱི་ལས་ཀྱི་ཏེ་ད་ཨིན་ཝེསི་ཊརསི་ཟེར་སླབ་མས། ཨ་ནེམ་མ་རྩ་གཞི་བཙུགས་བཙུགས་མི་འདི་ཚུ་ལགས། ཏེ་ཨ་ནི་འདི་ཚུ་གིས་ཏེ་རོགས་ཁོང་ལུ་ཏེ་ད་ལྟོ་ང་བཅས་ཀྱིས་ཏེ་ད་ཨ་ནི་བཟུམ་ ཏེ་ཁོང་གིས་རྒྱབ་སྐྱོར་འབད་ནི་ཨིན་ཟེར་བའི་གི་ཁས་བླངས་ཀྱི་ང་བཅས་ཀྱི་ཏེ་མཐུན་གྱི་གན་རྒྱ་འདི་ཚུ་ཡང་ཏེ་ང་བཅས་ཀྱིས་ཨ་ནི་སྦེ་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་མ་པ་ཨིན་ནི་འདི་ཏེ་ད་རུང་ཁོང་རྒྱལ་ཁབ་སོ་སོ་ནང་ལས་འོངམ་མས། ཏེ་དེ་ལས་ང་བཅས་ར་ནཱ་ཏེ་ད་ནཱ་གི་ན་གཞོན་དང་དེ་ལས་སོ་ནམ་དང་འབྲེལ་བའི་གི་ཚོང་འབྲེལ་འཐབ་མི་འདི་ཚུ་ཏེ་ནཱ་བཞུགསཔ་ཨིན་པས། ཏེ་དུས་ཡུན་འདི་གནམ་མེད་ས་མེད་ད་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དུས་ཡུན་འདི་ཏེ་ད་ང་བཅས་ཀྱི་མི་ངོམ་རེ་རེ་ལུ་ཧ་ལམ་ཏེ་ད་ཆུ་ཚོད་འབད་བ་ཆུ་ཚོད་ཕྱེད་དེ་རེ་ཁོང་ལུ་བྱིན་ཡི་ཟེར་ཞུ་ནི། ལགས། ཏེ་ཨ་ནི་ཆུ་ཚོད་ཕྱེད་དེ་ཅིག་གི་ནང་འཁོད་ནང་ལུ་ཏེ་ད་ཁོང་ལུ་ཏེ་ད་ཨ་ནི་སྦེ་ཐེངས་མ་གཅིག་ནང་ར་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ད་ཁོང་ལུ་རྒྱབ་སྐྱོར་འབད་ནི་ཟེརཝ་ད་ཡང་སྨོ་ལགས། ཨ་ནི་ཨ་ཙི་ཙི་ཏེ་ནེམ་འདུག། དེ་འབད་ས་ཅིག་རུང་ཏེ་རོགས་ཁོང་གིས་ཏེ་མར་ལུ་པྲོ་ཌག་ཟེར་སླབ་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ད་མཐུན་རྐྱེན་འདི་ཚུ་ད་ཨ་ནི་སྦེ་འབདཝ་ད་ལུ་ཏེ་ཁོང་ར་ཡང་གནམ་མེད་ས་མེད་ངལ་རངས་ཏེ་ཏེ་ད་ཨ་ནི་བཟུམ་ཅིག་ཁོང་ཁོ་ར་གི་རྒྱལ་ཁབ་ནང་ལས་ཕར་ཏེ་ཨ་ནི་སྦེ་འབད་དགོ་པས་ཟེར་ཏེ་ཁོང་ཚོང་འབྲེལ་འཐབ་དགོ་པས་ཟེར་ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འདི་ཨ་ཙི་ཙི་ཏེ་གྲུབ་འབྲས་ཅིག་གནམ་མེད་ས་མེད་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ལགས་སོ། ལགས། ད་དམིགས་ཡུལ་དང་དམིགས་གཏད་ཅིག་གིས་དེ་དང་འཁྲིལ་འཁྲིལ་བའི་གི་ཕྱག་ལཱ་ཅིག་གནང་འབདཝ་ད་ལུ་གྲུབ་འབྲས་འདི་ཚུ་ཡང་ཏེ་ནཱ་བུ་གི་རེ་བ་བསྐྱེད་དོ་བཟུམ་སྦེ་ར་ཏེ་ལེགས་ཤོམ་སྦེ་འོ་ཏོག་ཏོ་ཡར་སོ་ཡི་ཟེར་མི་འདི་ཏེ་གནས་ཚུལ་ཧན་ཏོང་ཏོ་ཅིག་ཨིན་པས་ཟེར་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་བཟའ་འཐུང་གི་ཐད་ཁར་ལྷོདཔ་ད་ལུ་གདོང་ལེན་ཅིག་ག་ཅི་འདུག་ཟེར་སླབ་པ་ཅིན་དང་པ་ཅིག་ཟེརཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་ཏེ་ད་བཟའ་འཐུང་ནང་འདྲེན་ལུ་རེ་སྡོད་མི་ཅིག་ཨིན་པས་སྨོ་ལགས། གཉིས་པ་ཅིག་ཟེརཝ་ད་ལུ་ནང་འཁོད་ཀྱི་སོ་ནམ་གྱི་ལཱ་འབད་མི་འདི་ཚུ་བཟུམ་ཅིག་ར་འབད་རུང་དང་པ་ཅིག་ཟེརཝ་ད་ལུ་ཏེ་ཐོན་སྐྱེད་ཀྱི་བཏོན་ཚུགས་པ་ལུ་ཏེ་དེ་གི་ཐད་ཁར་ལྷོདཔ་ད་ལུ་ཨ་ཙི་དཀའ་ལས་ཚ་སུ་ཅིག་ལགས། ཐོན་སྐྱེད་བཏོན་ཏེ་ར་འབད་རུང་ཏེ་དེ་ནང་ལས་མར་ཚོང་འབྲེལ་གྱི་ཚོང་ལམ་འདི་ཚུ་འོ་ཏོག་ཏོ་མེད་པའི་གི་ཏེ་ད་ལོ་རྒྱུས་འདི་ཚུ་ཤེསཔ་ད་ལུ་ད་ལྟོ་སོ་ནམ་གྱི་ལས་སྡེ་གི་དམིགས་ཡུལ་སྒྲུབ་ནི་གི་དོན་ལུ་བཀག་ཆ་མི་ཅིག་ཨ་ནི་བཟུམ་སྦེ་ཐོན་དོ་ནུག་ལགས། ད་ཨ་ནི་བཟུམ་གྱི་གྲོས་འཛོམས་འདི་ཚུ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ད་ཨ་ནི་ཚུ་སེལ་ནི་གི་གོ་སྐབས་ཅིག་ག་དེ་སྦེ་ཡོདཔ་ཨིན་ན་ཟེར་ལགས། ལགས་སོ་ལགས། ད་ཨ་ནི་གི་ཐད་ཁར་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཏེ་ད་ཁ་ཙ་ཁ་ཉིནམ་ཏེ་ད་ང་བཅས་ཀྱི་མར་ལུ་ཞལ་འཛོམས་ཚོགས་པའི་གི་དུས་ཚོད་ནང་ལུ་ཡང་ཏེ་ད་ང་བཅས་ཀྱི་ཨ་ནི་པེ་ནལ་ཌིསི་ཀ་ཤཱན་ཟེར་རོགས་མཁས་མཆོག་མ་ཧེ་ཟིབ་ཅིག་གིས་ཏེ་ད་ཨ་ནི་སྦེ་རོགས་ཁོང་ཁོང་ར་གི་བསམ་འཆར་འདི་ཚུ་བཤད་ཨ་ནི་སྦེ་འབདཝ་ད་ལུ་ཏེ་མ་པ་གཅིག་འདི་ཨ་ནི་འདུག་ལགས། ཏེ་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ད་སོ་ནམ་གྱི་ལཱ་འབད་ཨ་ནི་སྦེ་འབདཝ་ད་ལུ་རང་གིས་རང་ལངམ་སྦེ་རྐྱངམ་ཅིག་སྦེ་ཨ་ནི་སྦེ་བཞུགས་ནུག་པ་ལགས། ད་ནཱ་ལས་ཕར་འདི་ཏེ་ད་ང་བཅས་ཀྱི་སོ་ནམ་འདི་ཨ་ཙི་ཙི་ཚོང་འབྲེལ་གྱི་ཐོག་ལས་སྦེ་as a business སྦེ་ཏེ་ཨ་ནི་སྦེ་འབད་ནི་གི་ཏེ་ང་བཅས་ཀྱིས་དཔའ་བཅམ་དོ་ཟེར་ཞུ་ནི་ལགས། ནཱ་ལུ་ཏེ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ད་ཁ་ཙ་ཁ་ཉིནམ་ང་བཅས་ཀྱི་མར་ཞལ་འཛོམས་ནང་ལུ་ཏེ་ད་ང་བཅས་ར་ནཱ་RMA གི་ཁ་ཐུག་ལས་སྨོ་ལགས། ཨ་ནཱ་ལས་རོགས་ཁོང་གིས་ད་ང་བཅས་ཀྱི་ཨ་ནི་ཡར་ལས་གསུངམ་ཨིན་པས། ཏེ་ད་ལྟོ་ཚུན་ཚོད་ཏེ་ད་ང་བཅས་ཀྱི་གཙོ་བོ་འདི་ར་ད་ང་བཅས་ཀྱི་སོ་ནམ་གྱི་ལཱ་འདི་ལེགས་ཤོམ་སྦེ་གྲུབ་འབྲས་ཐོན་དགོ་པ་ཅིན་གཙོ་བོ་འདི་ར་མ་རྩ་འདི་ཨིན་པས། ཏེ་ད་ཁོང་གིས་ཡར་གྱི་ཐོ་དང་འཁྲིལཝ་ད་ལུ་ཏེ་ད་མ་རྩ་འདི་ཧ་ལམ་ཐེར་འབུམ་275དེ་ཅིག་ཡར་ལས་བཏང་མི་གི་ནང་ལས་ཏེ་ང་བཅས་ནཱ་སོ་ནམ་གྱི་དོན་ལས་ཐེར་འབུམ་5དེ་ཅིག་རྐྱངམ་ཅིག་ད་འདི་ང་བཅས་བརྒྱ་ཆ་གུ་ཕབ་འདྲཝ་ཅིག་འབད་བ་ཅིན་བརྒྱ་ཆ་2དེ་ཅིག་རྐྱངམ་ཅིག་ང་བཅས་སོ་ནམ་ལྷན་ཁག་ལུ་ཏེ་སོ་ནམ་གྱི་རོགས་ཚོང་ལས་དང་ཨ་ནི་ཚུ་འབད་མི་གི་དོན་ལས་རྐྱངམ་ཅིག་ཨ་ནི་ཅིག་རྐྱངམ་ཅིག་ཐོབ་ནུག་ཟེར་མས་པ་ལགས། ད་རུང་འདི་ནང་དོན་ཉིད་ལས་ཏེ་ད་ང་བཅས་ཀྱི་NPL ཟེར་སླབ་ཨིན་མས་སྨོ་ལགས། སོ་NPL ཟེར་ཏེ་ད་NPL ཟེརཝ་ད་ལུ་ཏེ་ད་ང་བཅས་ཀྱི་རོགས་ཁོང་གིས་ཡར་སྐྱིན་ཚབ་འདི། སྐྱིན་ཚབ་འདི་ལོག་ཨ་ནི་སྦེ་བཏབ་མ་ཚུགས་པའི་གི་ཧ་ལམ་བརྒྱ་ཆ་51དེ་ཅིག་ཨ་ནི་སྦེ་ཐོན་ནུག་ཟེར་མས་ལགས། ཏེ་ད་རུང་ང་བཅས་ཀྱིས་ཏེ་ད་རུང་ཨ་ནི་སྐོར་ལུ་ད་རུང་ཧེང་སྐལ་ར་དབྱེ་ཞིབ་འབད་བལྟཝ་ད་ལུ་ཏེ་ང་བཅས་ཀྱི་སོ་ནམ་ཚོང་འབྲེལ་འཐབ་མི་མང་ཤོས་ཅིག་གིས་ར་ཏེ་ད་འབུམ་5ལས་འོག་རྒྱུག་ཨིན་པས་ཟེར་མས། སྐྱིན་འགྲུལ་འདི་གི་འོང་ལགས། སྐྱིན་འགྲུལ་འདི། སྐྱིན་འགྲུལ་གྱི་ཚད་འདི་ཏེ་ཁོང་གིས་ལེན་མི་འདི་འབུམ་5ལས་འོག་རྒྱུག་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་ང་བཅས་ཀྱི་རྩིས་ནང་ལས་ང་བཅས་ཀྱིས་ཕབ་སྦེ་ད་ཨ་ནི་སྦེ་འབདཝ་ད་ལུ་མང་ཤོས་ཅིག་གིས་ར་ཏེ་ད་ང་བཅས་ཀྱི་སོ་ནམ་གྱི་ཨ་ནི་ལཱ་འདི་ཨ་ཙི་ཙི་ཚོང་གི་ཐོག་ལས་སྦེ་མེན་པར་རང་གིས་རང་ལངམ་སྦེ་ཨ་ནི་སྦེ་རྐྱངམ་ཅིག་ཨིན་པས་ཟེར་བའི་གི་ལོ་རྒྱུས་མས་པ་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ང་བཅས་ཀྱི་ཁ་ཐུག་ལས་འབད་དེ་ར་འབད་རུང་ད་ཨ་ནི་གུ་ལུ་གནམ་མེད་ས་མེད་གཙོ་བོ་བཏོན་དགོཔ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་གུ་ལུ་ཏེ་ད་ང་བཅས་ཀྱི་ཏེ་ད་ང་བཅས་ཀྱི་རོགས་ཨ་ནི་སོ་ནམ་གྱི་ད་ང་བཅས་ར་ན་གཞོན་དང་ཨ་ནི་འདི་ཚུ་ག་ར་འབད་དེ་ར་འབད་རུང་ཏེ་ད་ང་བཅས་རོགས་སོ་ནམ་གྱི་ཐོག་ལས་འབད་དེ་ཚོང་གི་ལཱ་ཁོང་གིས་ཨ་ནི་འབད་ནི་གི་ཏེ་སྤྲོ་བ་རེ་ཡོད་ཨ་ནི་སྦེ་འབད་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཁོང་ལུ་དངུལ་རྩིས་དང་ཨ་ནི་བཟུམ་གྱི་ཏེ་ཁོང་ལུ་སྦྱོང་བརྡར་བྱིན་ཞིནམ་ལས་ཏེ་རོགས་ང་བཅས་སོ་ནམ་གྱི་ལཱ་འདི་ཨ་ནི་ཚོང་གི་ཐོག་ལས་འབད་དེ་ཨ་ནི་སྦེ་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ལགས་ལགས། ལགས། མ་པ་ང་ར་ཡང་ཨ་ནི་ད་དྲི་བ་ནང་ལུ་ཞུ་དགོ་པས་ཟེར་ར་མནོ་སྟེ་སྡོདཔ་ཨིན་ལགས། དཀའ་ངལ་ཅིག་ཨ་ནི་འདུག་པ་སྨོ་ལགས། ད་དངུལ་ཁང་ལྟེ་བའི་གི་རུང་མ་ད་སྤྱི་འཛིན་གྱིས་གསུངམ་ད་ལུ་ད་སྐྱིན་འགྲུལ་གྱི་ནང་ལས་འབད་རུང་བརྒྱ་ཆ་ཉུང་ཤོས་ཅིག་ཏེ་ད་སོ་ནམ་ལས་སྡེ་ལུ་ཏེ་དེ་སྦེ་བཏང་སྟེ་ཡོད་པས། ཏེ་དེ་རུང་ཁོང་རའི་གི་ཁ་ཐུག་ལས་ད་ རྒྱུ་མཚན་འདི་ག་དེ་སྦེ་བཀོདཔ་སྨོ་ཟེར་བ་ཅིན་འདི་ཏེ་ད་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནད་དོན་འདི་བཟུམ་ཅིག་ར་འབད་རུང་བརྒྱ་ཆ་50་ལྷགཔ་ཅིག་སོ་ནམ་ལས་སྡེ་ནང་ལུ་འབདཝ་ད་ལུ་ཏེ་ད་དེ་གིས་ཐོ་སྦོམ་སྦེ་ར་རྐྱབ་མས་ཟེར། ཏེ་དེ་སྦེ་འབྱུང་དགོ་མི་འདི་ཚུ་ཡང་མ་པ་ད་ལྟོ་ནཱ་གི་ད་གནས་ཚུལ་ཧན་ཏོང་ཏོ་ཅིག་ཨིན་པས་ལགས། ང་བཅས་ར་སོ་ནམ་པ་སྡེ་ཚན་འདི་ཚུ་ལུ་མང་ཤོས་ཅིག་ར་ད་ཆུ་ཡོན་ཏན་མེད་པའི་གི་ཏེ་ད་ས་གོ་ནང་ལས་འོང་འབདཝ་ད་ལུ་ཏེ་ད་ལས་འགུལ་འདི་འགོ་བརྩམས་ཏེ་སྦེ་ཡར་སོངམ་མས། དེ་ནང་ལུ་ལཱ་གི་འཆར་གཞི་དང་ཏེ་དེ་ནང་ལུ་མར་གྲུབ་འབྲས་སྟོན་ཚུགས་པ་ལུ་ལཱ་ཁག་ཅིག་རྐྱབ་པའི་སྒང་ལས་ཏེ་སྐྱིན་འགྲུལ་ལོག་བཏབ་ཚུགས་པར་ལཱ་ཁག་འདུག། ཏེ་མདང་ཕྱི་རུ་ད་ལ་ལུ་ཅིག་གིས་གྲོས་འཆར་བཀོད་ཟེར་དེ་སྦེ་ཏེ་ང་ར་གིས་ད་གོ་ཡི་ཟེར་ཞུ་ནི་འདི་ཨིན་ལགས། ཨ་ནི་ལེགས་ཤོམ་ཅིག་ཨིན་པས། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་འདི་ཏེ་གཙོ་རིམ་ཅིག་ག་ཅི་ལུ་བཟུང་ནུག་ཟེར་བ་ཅིན་ད་ཕྱིར་ཚོང་གི་ཐད་ཁར་ལུ་ལྷོདཔ་ད་ལུ་མང་ཤོས་ཅིག་ར་གཅིག་འདི་ཏེ་ང་བཅས་ར་ཆུ་ནང་གི་སྲོག་ཆགས་ཏེ་ད་བཟའ་བཏུབ་པའི་གི་ཨིན་པས་སྨོ་ལགས། བཞེས་སྒོ་འདི་ཚུ་ལུ་ཨ་ནི་ལུ་གཙོ་རིམ་བཟུང་ནུག། ཏེ་གཅིག་འདི་འབད་བ་ཅིན་ད་ཚལ་ལུ་ཨིན་པས། དེ་ལས་ཏེ་ད་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་འདི་ཚུ་དང་དེ་ལས་གཅིག་ཏེ་ད་ང་བཅས་ར་ད་ཨ་ནི་གནས་གོང་ཆེ་བའི་གི་ད་འབྲུ་སྣ་གི་རིགས་འདི་ཚུ་ལུ་གཙོ་རིམ་བཟུང་ནི་སྦེ་སྦེ། ཏེ་མ་པ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ད་ས་གཞི་མཐོ་སྟེ་མཐོ་མི་གི་སྦེ་ག་ནི་ཡོདཔ་ཅིག་འབྲུ་སྣ་གུ་ག་ར་ཚོགསཔ་སྦེ་འབདཝ་ད་ལུ་ལོགས་སུ་སྦེ་ར་གདམ་ཁ་རྐྱབ་སྟེ་གི་སྦེ་ཨ་ནི་ཚུ་ལུ་གོ་སྐབས་འཚོལ་དགོ་མི་གི་རྒྱུ་མཚན་ཅིག་ལགས། དེ་ལས་བརྟེན་ཏེ་གི་སྦེ་འབད་ཞིནམ་ད་ལུ་དང་པ་ཅིག་ཟེརཝ་ད་ལུ་སོ་ནམ་པའི་གི་ད་འཚོ་བའི་གི་གནས་སྟངས་ཨིན་པས། གཉིས་པ་ཅིག་ཟེརཝ་ད་རྒྱལ་ཁབ་ཀྱི་དཔལ་འབྱོར་འདི་ལུ་ག་ཅི་སྨོ་ཟེར་བ་ཅིན་ཏེ་ད་སོ་ནམ་གྱི་ལས་སྡེ་འདི་ད་དེ་སྒང་འཆར་གཞི་11པའི་ནང་བཟུམ་ཅིག་ར་འབད་རུང་དཔལ་འབྱོར་གྱི་ནོར་བུ་ལྔ་ངོས་འཛིན་འབདཝ་ད་ལུ་ད་དེ་ནང་ལུ་ཚུད་དེ་གི་སྦེ་འདུག། དེ་ལས་ད་ད་རིས་ཀྱི་ནང་ལུ་བཟུམ་ཅིག་ར་འབད་རུང་ཏེ་10X Economy Roadmap ཟེར་སླབ་ད་ལུ་དེ་ནང་བཟུམ་ཅིག་ར་འབད་རུང་ཏེ་གཙོ་རིམ་བཟུང་སྟེ་གི་སྦེ་འདུག་པ་ལགས། ཨ་ནི་ཅིག། ལགས་བཀའ་དྲིན་ཆེ་ལགས། ཏེ་ད་ང་བཅས་ཀྱིས་ད་ཨ་ནི་འདི་ཚུ་གདམ་ཁ་ག་ཅི་སྦེ་རྐྱབ་ཅི་ཟེར་ཞུ་དགོཔ་ཅིག་འབད་བ་ཅིན་ལགས། ཏེ་མ་པ་གཙོ་བོ་གཙོ་བོ་འདི་ར་ཨ་ནི་ཨིན་ལགས། ད་ང་བཅས་ཀྱིས་ཨ་ནི་བཱ་ཊིཕ་འདི་འགོ་མ་བཙུགས་ཀྱི་སྔོན་མ་ལུ་ལགས། ཧ་ལམ་ཟླཝ་གཉིས་གསུམ་དེ་ཅིག་སྔོན་མ་ལས་ར་ཏེ་ད་ཨ་ནི་ང་བཅས་ཀྱིས་ཨ་ནི་གི་བཅའ་སྒྲིག་རྐྱབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་མ་པ་གཙོ་བོ་གཙོ་བོ་འདི་ར་ཏེ་ད་ང་བཅས་ཀྱིས་ཏེ་ང་བཅས་ར་གི་སོ་ནམ་དང་འབྲེལ་བའི་གི་ཏེ་ད་ཚོང་ལས་འབད་མི་འདི་ཚུ་ལུ་ཏེ་རྒྱབ་སྐྱོར་འབད་ནི་གི་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རྫོང་ཁག་ག་ར་ནང་ལུ་ཏེ་ད་ང་བཅས་ཀྱིས་ཁྱབ་བསྒྲགས་འབད་ཞིནམ་ལས་ཏེ་ད་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་ཅིག་བརྩམ་ནི་འབད་དོ། ཏེ་ཨ་ནི་བཟུམ་གྱི་ལས་རིམ་ཅིག་ཡོད། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་སོ་ནམ་དང་འབྲེལ་བའི་གི་ཚོང་འབྲེལ་ཏེ་ཨ་ནི་བཟུམ་ར་འབད་ནི་གི་སྤྲོ་བ་ཡོད་འབད་བ་ཅིན་ཏེ་ད་ན་གཞོན་དང་འདི་ཚུ་ག་ར་ག་འབད་དེ་ར་འབད་རུང་ཏེ་ཁོང་གིས་ཏེ་ད་ང་བཅས་ཀྱི་པྲོ་ཇེཀཊ་པྲོ་པོ་ཟལ་ཟེར་སླབ་མས་སྨོ་ལགས། ད་ཁོང་གིས་ཨ་ནི་ད་ཨ་ནི་ང་བཅས་ཀྱི་ཚོང་གི་ ལས་འགུལ་གྱི་ཏེ་ད་གྲུབ་པའི་ ལས་འགུལ་གྲུབ་པ་འདི་ཚུ་ཏེ་ད་ཁོང་གིས་ཨ་ནི་ང་བཅས་ལུ་གནང་ཟེར་ཏེ་ཨ་ནི་སྦེ་ཁོང་ལུ་ཞུ་བ་ཕུལ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་མང་ཤོས་ཅིག་འོང་ཡི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ང་བཅས་ར་འཆར་གཞི་13གྱི་ཏེ་རོགས་ཨ་ནཱ་ལུ་ང་བཅས་ཀྱིས་ད་པྲ་ཡོ་རི་ཊི་དང་འཁྲིལ་ཏེ་སྦེ་ལགས། གཙོ་རིམ་བཟུང་སྟེ། གཙོ་རིམ་དང་འཁྲིལ་ཏེ་སྦེ་ཏེ་ཨ་ནི་ང་བཅས་ཀྱིས་གདམ་ཁ་ཨ་ནི་སྦེ་རྐྱབ་ཅི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཨ་ནཱ་ལུ་ཏེ་འབད་དགོཔ་འཇགས་ས་ར་འདུག་ལགས། ཏེ་མང་ཤོས་ཅིག་གིས་ར་ད་ང་བཅས་ར་ཨ་ནི་པྲོ་ཇེཀཊ་འདི་ཚུ་འདི་ལེགས་ཤོམ་སྦེ་ར་གནང་ནུག། དེ་འབད་ས་ཅིག་རུང་ཏེ་ད་ང་བཅས་ར་གི་ཁ་ཐུག་ལས་ད་གཙོ་བོ་གཙོ་བོ་འདི་ར་ཏེ་ད་ང་བཅས་ཀྱིས་ཨ་ནི་རྩིས་ཀྱི་ཐོག་ལས་སྦེ་ཏེ་རོགས་ཨ་ནི་ང་བཅས་ཀྱིས་ད་ཁོང་གི་ལས་འགུལ་འདི་ཚུ་འདི་བཟོཝ་ད་ལུ་གྲུབ་འབྲས་འདི་ག་དེ་སྦེ་ལེགས་ཤོམ་སྦེ་ཐོན་ཚུགས་ག། འདི་གིས་ད་ཕར་མ་རྩ་བཙུགས་མི་འདི་ལོག་མ་རྩ་ག་དེ་སྦེ་ལེགས་ཤོམ་སྦེ་ཐོན་ཚུགས་ག། ཨ་ནི་ག་ར་ང་བཅས་རྩིས་ཀྱི་ཐོག་ལས་རྩིས་ཀྱི་ཐོག་ལས་སྦེ་ཕབ་སྟེ་སྦེ་ཏེ་ཨ་ནི་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ཏེ་ད་ཨ་ཙི་ཙི་ང་བཅས་ཀྱི་ཁ་ཐུག་ལས་རོགས་ཁྱད་ཆོས་འདི་ཚུ་བཙུགས་ཏེ་ར་ཏེ་གནམ་མེད་ས་མེད་ཁོང་ལུ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་བརྟེན་ཏེ་སྦེ་ང་བཅས་ཀྱིས་ད་ད་ལྟོ་ཨ་ནི་གདམ་ཁ་རྐྱབ་མི་འདི་ཚུ་ཨ་ནི་ཨིན་ཟེར་ཞུ་ནི། དེ་ལས་གཅིག་འདི་ད་ང་བཅས་ཀྱིས་ད་ལྟོ་ནཱ་གདམ་ཁ་རྐྱབ་མི་འདི་ཚུ་གཅིག་འདི་ཨ་ནི་ཨིན་ལགས། ད་རེས་ནཱ་གདམ་ཁ་ནཱ་ཡོད་མི་ཨ་ནི་ཐོ་ནང་ཡོད་མི་འདི་ཚུ་མང་ཤོས་ཅིག་ར་རོགས་སྔོན་ལས་ར་འབད་སྡོད་པའི་གི་ཏེ་རོགས་ཨ་ནི་འདི་ཚུ་མས་པ་ལགས། ཆ་ད་དཔེ་འབད་བ་ཅིན་ཚལ་ལུ་ཨིན་མས། ཚལ་ལུ་དང་འདི་ཚུ་འདི་རོགས་ཧེ་མ་ལས་ར་འབད་དེ་འདུག་པ་ལགས། ཏེ་རོགས་ཚོང་ལམ་དང་འདི་ཚུ་རོགས་ཧེ་མ་ལས་ར་འདུག། ད་ཨ་ནཱ་ལུ་ཏེ་ད་ང་བཅས་ཁ་ཐུག་ལས་ཨ་ཙི་ཙི་ལེགས་སྦྱོར་ཅིག་ག་དེ་སྦེ་འབད་ན་སྨོ་ལགས། ཏེ་ཨ་ཙི་ཙི་ཝེ་ལུ་ཨེ་ཌི་ཤཱན་ཅིག་ག་དེ་སྦེ་འབད་ན། ཏེ་ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་དེ་སྦེ་ཏེ་གདམ་ཁ་ཨ་ནི་སྦེ་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་མས་སྨོ་ལགས། པགས་པ་ཁ་བ་འོ་སྟོན་ཏེ་རྒྱུ་སྟོན་ཟེར་སླབ་དོ་བཟུམ་སྦེ་ད་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ནང་ལུ་ཐད་ཁར་ལུ་ལྷོདཔ་ད་ཏེ་གཙོ་བོ་ར་ད་གཙོ་རིམ་འདི་ཏེ་མ་རྩ་གཞི་བཙུགས་འབད་མི་འདི་ཚུ་ལུ་ར་ཏེ་དེ་སྦེ་མནོ་བསམ་བཏང་དགོ་པས་ཟེར་ལགས། ད་ཕྱི་ལས་ཀྱི་ཏེ་རོགས་མ་རྩ་གཞི་བཙུགས་ཀྱི་ལས་སྡེ་སྦོམ་འདི་ཚུ་ནཱ་ང་བཅས་ར་གི་རྒྱལ་ཁབ་ནང་འོང་སོ་ནམ་པ་འདི་ཚུ་ཏེ་ད་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཁོང་གི་ཚོང་ལམ་འདི་ལྷན་ཐབས་འབད་ནི་གི་དོན་ལུ་ཁོང་ཆ་ཁྱབ་ཀྱི་ཁ་ཐུག་ལས་མ་རྩ་གཞི་བཙུགས་འབདཝ་ད་ལུ་རྒྱལ་ཁབ་ལ་ལུ་ཅིག་ནང་ལུ་མ་བལྟཝ་འདྲཝ་ཅིག་འབད་བ་ཅིན་ད་ཐོན་སྐྱེད་འདི་ལགས་ང་བཅས་ར་གི་ནང་འཁོད་ལས་ཐོན་པའི་ཐོན་སྐྱེད་འདི་སྦེ་དེ་ནང་ལུ་ལག་ཆ་འཐབ་མི་དང་ཁྱད་ཆོས་འདི་ད་རང་དང་ཕྱི་འདི་ག་ཅི་གི་ཐད་ཁར་ལས་ར་འབད་རུང་རོགས་དྲག་སྦེ་བཞག་དགོ་པས་ལགས། ཨ་ནི་འབད་སྒང་ལས་ཁྲིག་ཁྲི་ཨ་ཙི་རེ་དེ་ནང་ལུ་མར་ ད་ཁྱི་ཀོ་འདི་ནཱ་ཡོད་མི་གི་མི་སེར་འདི་ཚུ་གི་དོན་ཏེ་ཁེབ་ས་འདི་མར་ཕྱི་ཁ་གི་ས་འབད་སྒང་ལས་གནམ་མེད་ས་མེད་ང་བཅས་ར་ནཱ་གི་ད་སོ་ནམ་པ་ཏེ་བུང་དུ་འདྲེས་ཏེ་གིས་སྦེ་ལཱ་འབད་མི་འདི་ཚུ་ལུ་ཁེ་ཆེམ་ཅིག་མེད་པའི་གི་དོགས་པ་ཟ་མི་རེ་འདུག་པ་ལགས། ཝའི་ག་དེ་སྦེ་འོང་ག་ཟེར་མནོ་སྦེ་སྦེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ད་དེ་སྦེ་མིན་འདུག་ཟེར་མི་གི་ཏེ་འཆར་གཞི་དང་སྲིད་བྱུས་འདི་ཚུ་ཡང་རུང་བརྩམས་གནང་གནངམ་འོང་པ་ལགས། དེ་ཚུ་ག་ར་ཐུགས་ཁར་བསྣམས་ཞིནམ་ལས་ཨ་ནི་ཅིག། མ་པ་ད་ལྟོ་ནཱ་སློབ་དཔོན་ཚེ་རིང་ཁྱོད་ར་གིས་ཨ་ནི་དྲི་བ་འདི་ཁེབ་ས་འདི་མང་ཤོས་ཅིག་ར་ཕར་ ལ་ལུ་ཨ་ནི་སྦེ་འདུག་ཕྱི་ཁར་འགྱོ་ནི་གི་ཨ་ནི་འདུག། ཏེ་ག་དེ་ཉེན་ཁ་འདི་འོང་ལགས། ད་ཨ་ནི་སྦེ་འབདཝ་ད་འབད་བ་ཅིན་ཁེ་ཕན་སྦོམ་ཅིག་མི་ཐོབ་ནི་མས་ཟེར་ལགས། ང་བཅས་སོ་ནམ་པ་འདི་ཚུ་གིས་ཏེ་དེ་མ་འོང་ནི་གི་དོན་ལུ་ད་སྲིད་བྱུས་དང་དེ་ནང་ལས་མར་ལམ་སྟོན་འདི་ཚུ་བཟུམ་འབད་རུང་ཡང་ད་ཧེ་མ་ལས་ར་ཐབས་ཤེས་སྒྲིག་བཞག་དགོཔ་འདུག་པ་སྨོ་ཤིག་ལགས། ད་ཨ་ནི་འདི་ཚུ་འདི་ཨ་ནི་སྦེ་ཨིན་ལགས། ང་བཅས་ཀྱིས་ད་མར་ལུ་ད་ང་བཅས་ཀྱི་ཨ་ནི་བར་ཊིབ་ཀྱི་སྐབས་ལུ་ལགས། ཏེ་ད་ང་བཅས་ཀྱི་ཨ་ནི་རོགས་མར་ཕྱི་ལས་འོང་མི་དང་ཏེ་དེ་ལས་ང་བཅས་ར་ནཱ་ནང་དོག་ཡོད་མི་འདི་ཚུ་ཏེ་ཁོང་ཁོང་ར་ང་བཅས་ར་གིས་ཨ་ནི་བློ་སླབ་བཅུག་དོ་པ། སོ་ཨ་ནི་བློ་སླབ་ནེམ་སྦེ་འབདཝ་ད་ལུ་ཏེ་ད་ཨ་ནི་འདི་ཁོང་ཁོང་ར་ར་ཨ་ནི་བསྟུན་གྲོས་འབད་ཞིནམ་ལས་ཏེ་དེ་ལས་ད་དཔེ་འབད་བ་ཅིན་ད་ཕྱི་ཁ་གི་རོགས་མ་རྩ་བཙུགས་མི་འདི་གིས་ཏེ་རོགས་ཁོང་ཁོང་ར་གིས་ཏེ་རོགས་ཁོང་ར་གི་ཧོངས་ལས་ཏེ་ག་དེ་སྦེ་ཨིན་ན། ཏེ་དེ་ལས་ང་བཅས་ར་ནཱ་གི་ཁ་ཐུག་ལས་ག་དེ་སྦེ་ཨིན་ན། ཏེ་ཨ་ནི་ཁོང་མ་བཏུབ་བཏུབ་སྦེ་འདི་ཁོང་ཁོང་ར་བློ་སླབ་སྦེ་ཏེ་དེ་ལས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཨ་ནི་དོགས་པ་འདི་ར་ཨ་ནི་སྦེ་ཡར་སོང་ཡི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ད་རང་དང་རོགས་ཀྱི་ཐད་ཁར་ལྷོདཔ་ད་ལུ་འདི་རང་ནུབ་མོ་དང་རོགས་གནམ་ནངས་ནམ་བཟུམ་གྱི་ཁྱད་པར་འདུག་པ་ལགས། ཨ་ནི་འབདཝ་ད་ལུ་འགོ་རོགས་ཁྱད་པའི་སྒང་ལས་ད་ཁོང་ར་ལུ་ར་བཞག་དོ་འདྲཝ་ཅིག་འབད་བ་ཅིན་འདི་ད་ཅི་ང་གིས་ཞུ་མི་གི་ཚ་གྱང་འདི་དངོས་སུ་སྦེ་མི་འབྱུང་ག་ཟེར་ལགས། ཨ་ནི་འབདཝ་ད་ལུ་ལྷན་ཁག་གི་ཁ་ཐུག་ལས་ད་དེ་ནང་ལུ་ད་ཅི་ཞུ་དོ་བཟུམ་སྦེ་སྲིད་བྱུས་ཀྱི་ད་ལམ་སྟོན་ཨིན་རུང་འདྲ་དེ་ཚུ་ཅིག་ག་དེ་སྦེ་ཡོད་ག་ཟེར་མནོ་སྦེ་མང་ཤོས་ཅིག་གིས་ར་ཚ་གྱང་ཅིག་ཨ་ནི་ལངམ་མས་པ་ལགས། ཨ་ནི་འབདཝ་ད་ལུ་དེ་གི་ཐད་ཁར་ལྷོདཔ་ད་ལུ་འདི་མ་པ་ད་ལེགས་ཤོམ་སྦེ་ར་ད་དེ་ནང་ལུ་ལྷན་ཁག་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་ཡོདཔ་འདྲཝ་ཅིག་འབད་བ་ཅིན། ད་ཨ་ནཱ་ལུ་འདི་མ་པ་གཙོ་གཙོ་འདི་ར་ད་རོགས་མར་ཕྱི་ལས་ཀྱི་ནེམ་མ་རྩ་གཞི་བཙུགས་དང་འདི་ཚུ་ཏེ་ད་ང་བཅས་ནཱ་ལུ་ནེམ་སྦེ་འབདཝ་ད་ལུ་ང་བཅས་ར་གི་ཏེ་ད་ཨ་ནི་ལམ་ལུགས་འདི་ཚུ་བརྩམས་ཏེ་ཡོད་པ་ལགས། ད་དཔེ་འབད་བ་ཅིན་ང་བཅས་ཀྱི་ད་ལྟོ་FDI་པོ་ལི་སི་ཟེར་སྨོ་ལགས། ཏེ་ང་བཅས་ཀྱི་FDI་པོ་ལི་སི་2025ཡོད་པ་ཏེ། ད་ཨ་ནི་དང་འཁྲིལ་ཏེ་སྦེ་ར་ཨིན་ཟེར་ཞུ་ནི་ལགས། ཨ་ནི་ཏེ་རོགས་ཁོང་གིས་རོགས་མར་ཕྱི་ལས་ཀྱི་རོགས་མ་རྩ་གཞི་བཙུགས་ནེམ་འབད་མི་འདི་ཚུ་རོགས་ཁོང་ཨ་ནི་དང་འཁྲིལ་ཏེ་སྦེ་ར་ཏེ་ལཱ་འབད་དོ་ཟེར་ཞུ་ནི་ལགས། ད་གཙོ་བོ་ར་ལགས་ད་ཕྱི་ཁ་ལུ་ཏེ་ཚོང་འབྲེལ་དང་དེ་ལས་ཕྱི་ཁ་གི་མ་རྩ་གཞི་བཙུགས་ཀྱི་ཏེ་ཁེ་ཕན་འདི་ལེན་དགོཔ་འདྲཝ་ཅིག་འབད་བ་ཅིན་ལགས། ད་ང་ར་གིས་ཨ་ནི་སྦེ་ཅིག་བལྟཝ་ད་ལུ་གོ་སྐབས་ཅིག་ག་ཏེ་མཐོངམ་མས་ཟེར་བ་ཅིན་འདི་ཏེ་ང་བཅས་ར་ན་གཞོན་སྨོ་ལགས། ད་ཆོས་དབྱིངས་དོན་དམ་མི་གི་ན་གཞོན་འདི་ཚུ་ལུ་མཐོངམ་མས། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ད་སོ་ནམ་གྱི་ལཱ་འབད་མི་གི་མི་རློབས་ཀྱི་ཐད་ཁར་ལས་འབད་རུང་ད་ལྟོ་གི་མི་རབས་འདི་ཚུ་གིས་ཅོག་ཅོག་ནང་འཁོད་ལུ་ར་ཏེ་ད་གཡུས་ཁ་གི་སོ་ནམ་ས་གཞི་འདི་ཚུ་བཟུམ་ཅིག་ར་འབད་རུང་ཏེ་སོ་ནམ་འཐབ་སྟེ་སྦེ་ས་ནི་མས། ད་ད་ལྟོ་གི་མི་རབས་འདི་ཚུ་ལགས། ད་ལྟོ་གཡུས་ཁར་ལཱ་འབད་དེ་ཡོད་མི་གི་མི་རབས་འདི་ཚུ་ཁོང་ལཱ་མ་རྐྱབ་ཐལ་སྒང་ལས་ཏེ་ད་དཀའ་ངལ་ཅིག་ཨ་ནཱ་ལུ་བྱུང་ནི་བཟུམ་སྦེ་མཐོངམ་མས་པ། ཞིང་ཡུལ་རེ་ག་ར་སྤང་བཞག་ཨ་ནི་བཟུམ་འབདཝ་ད་ལུ་ད་དེ་ནང་ལུ་ཐབས་ལམ་ཅིག་འདི་ད་ཅི་ཞུ་དོ་བཟུམ་སྦེ་ད་གོ་སྐབས་ལུ་བལྟ་སྟེ་ར་འབད་རུང་ད་ལྟོ་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་འདི་བལྟ་སྟེ་ར་འབད་རུང་ན་གཞོན་འདི་ཚུ་ལུ་ཨ་ནི་སོ་ནམ་གྱི་ལས་སྡེ་འདི་ནང་ལུ་སེམས་ཤུགས་བྱིན་དགོཔ་འདི་ཁག་ཆེཝ་བཟུམ་ཅིག་སྦེ་མཐོངམ་མས། ད་ཨ་ནི་བཟུམ་གྱི་གྲོས་འཛོམས་ལས་འབད་རུང་འདྲ་ཡང་ཅིན་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ད་ཨ་ནི་ན་གཞོན་འདི་ཚུ་སེམས་ཤུགས་བྱིན་ནི་གི་དོན་ལུ་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར། ལགས། མ་པ་ཨིན་ལགས། ནཱ་ལས་ཚེ་རིང་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ནེམ་གཡུས་ཁ་ལས་ཕར་འགྱོ་ནེམ་ད་ཨ་ནི་སྦེ་འབད་དེ་ར་འབད་རུང་ད་མང་ཤོས་ཅིག་ར་རྒན་ཤོས་འདི་ཚུ་རྐྱངམ་ཅིག་མས་ལགས། ཏེ་དེ་ལས་ང་བཅས་ཏེ་ན་གཞོན་འདི་ཚུ་ཏེ་ད་ག་ར་རོགས་ནེམ་ཁྲོམ་ཁ་ལས་ཕར་ནེམ་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཨ་ཙི་ཙི་ཏེ་ད་ཚ་གྱང་ལང་དགོཔ་ཅིག་འདུག་ཟེར་ཞུ་ནི། ཏེ་འབད་ས་ཅིག་རུང་ཏེ་ད་ང་བཅས་ནཱ་སོ་ནམ་ལྷན་ཁག་ནང་ལུ་འདི་ད་ང་བཅས་ད་ལྟོ་ད་སོ་ནམ་གྱི་ཨ་ནི་ཚོང་འབྲེལ་འཐབ་མི་ད་ཁ་ཙ་ཁ་ཉིནམ་ལས་ཚེ་རིང་ཁྱོད་ར་གིས་མཐོང་མཐོངམ་མས་ལོ། ཏེ་བར་ཊིབ་ནང་ལུ་སྨོ་ལགས། ཏེ་མང་ཤོས་ཅིག་ར་ན་གཞོན་ཨིན་ལགས། ཏེ་ང་བཅས་ཀྱི་ཨ་ནི་ཚོང་གི་ནེམ་མར་ལུ་ནེམ་འགྲེམས་སྟོན་ནང་ལུ་ཨ་ནི་ནེམ་བཅའ་མར་གཏོགས་མི་ག་ར་ན་གཞོན་འདི་ཚུ་ཨིན་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་རོགས་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ད་ཧེ་མ་འབད་བ་ཅིན་ཏེ་ད་ང་བཅས་སོ་ནམ་གྱི་ལཱ་ཟེརཝ་ད་ལུ་ཏེ་ད་ལཱ་ག་ཏེ་ཡང་མ་ཐོབ་པ་ཅིན་ཏེ་སོ་ནམ་གྱི་ལཱ་འབད་ནི་ཟེར་གྱི་ཨ་ནི་བཟུམ་འདུག་པ་ཏེ་སྨོ་ལགས། ཏེ་རོགས་སོ་ནམ་གྱི་ལཱ་འདི་ཨ་ཙི་ཙི་ཏེ་གནམ་མེད་ས་མེད་ང་བཅས་ཀྱིས་ཏེ་ བུང་དུ་འདྲེས་འདྲེས་ལཱ་བཟུམ་གཞན་དུ་ལྟ་སུ་གཞན་དུ་ལྟ་སུ་མཚམས་ཅིག་སྦེ་ཨ་ནི་སྦེ་འདུག་པ། ད་ད་རེས་ཀྱི་དུས་ནང་ལྷོདཔ་ད་འདི་ད་ང་བཅས་ཀྱི་ཁ་ཐུག་ལས་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ཨ་ཙི་ཙི་ཏེ་ང་བཅས་ར་ད་ད་རེས་ནངས་པ་གི་ཏེ་ད་ཊེཀ་ནོ་ལོ་ཇི་དང་འཁྲིལ་ཏེ་སྦེ་ཨེག་རི་ཊེཀ་ཟེར་ཏེ་ད་ང་བཅས་ཀྱི་ལཱ་འདི་ཚུ་ག་ར་ཏེ་རོགས་ང་བཅས་ར་གི་ཏེ་ད་བརྡ་དོན་འཕྲུལ་རིག་དང་ཏེ་འདི་ཚུ་གི་ཐོག་ལས་སྦེ་ཏེ་འབད་ནི་གི་ཏེ་འཆར་གཞི་འདི་ཚུ་ཨ་ནི་སྦེ་བརྩམས་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ང་བཅས་ཀྱི་ལཱ་འདི་ཏེ་ད་གནམ་མེད་ས་མེད་ཨ་ནི་སྦེ་འུ་སྡུག་སྡུག་ཨ་ནི་སྦེ་འབད་དགོ་པ་ཅིན་ཁོང་གིས་གནམ་མེད་ས་མེད་སྤྲོ་བ་སྐྱེ་མི་སྐྱེ་བས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལཱ་འདི་ཚུ་ཏེ་ད་ག་ར་ང་བཅས་ར་གི་ད་ད་རེས་ནངས་པ་གི་ ཏེ་ད་ང་བཅས་ར་གི་ཏེ་ད་ཌི་ཇི་ཊལ་ཊེཀ་ནོ་ལོ་ཇི་ཟེར་སླབ་མས་སྨོ་ལགས། ཏེ་ཨ་ནཱ་ལུ་ཏེ་ད་ང་བཅས་ར་གི་བརྡ་དོན་འཕྲུལ་རིག་དེ་ལས་ཌོརོན་གྱི་ཁ་ཐུག་ལས་དེ་ལས་ཨེག་རི་ཊེཀ་དེ་ལས་ང་བཅས་ར་ཏེ་ད་ད་རེས་ནངས་པ་གི་རིན་ཧའུསི་དང་ཨ་ནི་བཟུམ་ཚུ་ཨ་ནཱ་ལུ་ཏེ་ག་ར་ང་བཅས་ཀྱིས་ཨོ་ཊོ་མེ་ཤཱན་དང་ཨ་ནི་བཟུམ་ཚུ་ཨ་ནེམ་སྦེ་འབདཝ་ད་ལུ་ཏེ་ད་ཨ་ནི་འདི་ཏེ་རོགས་ཏེ་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་ཏེ་ད་གནམ་མེད་ས་མེད་སྤྲོ་བ་སྐྱེཝ་མས་ཟེར་ཞུ་ནི་ལགས། ཏེ་འདི་འབདཝ་ད་ལུ་ཏེ་ད་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ཁོང་ལུ་ཨ་ནི་དཔེ་སྟོན་ནི་གི་ནེམ་ཅིག་དགོ་པས་ལགས། ཏེ་ད་ཁོང་གིས་ཏེ་ཨ་ནི་དཔེ་རེ་རེ་གཉིས་གཉིས་བལྟ་རུང་ཨ་ནི་གནམ་མེད་ས་མེད་ཏེ་ལེགས་ཤོམ་སྦེ་འགྱོ་དོ། ཨ་ནི་སྦེ་འབད་བ་ཅིན་ཏེ་དེ་ལས་རོགས་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཧེང་སྐལ་ར་བརྩོན་ཤུགས་བསྐྱེད་དེ་སྦེ་ཏེ་རོགས་སྤྲོ་བ་ལེནམ་མས་ཟེར་ཞུ་ནི་ལགས། ལགས་སོ། ད་དུས་ཅི་གི་ང་བཅས་ར་འབྲུག་གི་ཏེ་ད་སོ་ནམ་བཟའ་འཐུང་ཏེ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ནང་ལུ་ཏེ་ད་དམིགས་ཡུལ་ཅིག་ག་ཅི་གུ་བསྐྱེད་ནུག་ཟེར་བ་ཅིན་ད་སོ་ནམ་གྱི་ཏེ་ད་ཨ་ནི་འདི་ཡུན་བརྟན་སྦེ་བཞག་ནི་དང་དེ་ལས་ང་བཅས་ར་ཏེ་ད་སྐྱེ་ལྡན་གནས་སྟངས་ཉམས་སྲུང་སྨོ་ལགས། དེ་ལས་ཅིག་འདི་ང་བཅས་ར་བཟའ་འཐུང་ཉེན་སྲུང་གུ་སྦེ་བཞག་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ཚ་གྱང་ཅིག་ག་ཅི་ལངམ་མས་ཟེར་སླབ་པ་ཅིན་འདི་ཨ་ནི་འབད་ནི་གི་དོན་ལུ་ཅིག་འདི་ང་བཅས་ར་གི་ད་ལྟོ་ནཱ་གིས་གསུངས་གནང་དོ་བཟུམ་སྦེ་ན་གཞོན་འདི་ཚུ་ལུ་སེམས་ཤུགས་བྱིན་ནི་གི་དོན་ལུ་འཕྲུལ་རིག་གི་ཐོག་ལས་དང་དེ་ལས་ཐོན་སྐྱེད་འདི་ཚུ་བཟུམ་ཅིག་ར་འབད་རུང་རྒྱ་ཆེ་དྲགས་སྦེ་སྟོན་དགོ་པས། ལོགས་གཅིག་གི་ཁ་ཐུག་ལས་བལྟ་བ་ཅིན་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མཐའ་འཁོར་ཉམས་སྲུང་འདི་གུ་ཡང་གཙོ་རིམ་བཟུང་དགོཔ་ཅིག་འབདཝ་ད་ལུ་ཨ་ནི་གཉིས་ཀྱི་བར་ན་ཚད་སྙོམས་ཅིག་ག་དེ་སྦེ་མཛད་དོ་ལགས། ད་གཅིག་ལས་བརྟེན་གཅིག་གུ་ཐོ་རྐྱབ་ནི་གི་ཉེན་ཁ་ཅིག་འདུག་ག་ལགས། ལགས་སོ་ལགས། ད་ང་བཅས་ནཱ་ང་བཅས་ར་ནཱ་འབྲུག་རྒྱལ་ཁབ་འདི་ཏེ་ད་ཨ་ཙི་རྒྱལ་ཁབ་ཆུང་ཀུ་ཅིག་སྦེ་ཨ་ནེམ་སྦེ་འབདཝ་ད་ལུ་ཏེ་ད་ང་བཅས་ར་ནཱ་རྒྱལ་ཁབ་གཞན་བཟུམ་སྦེ་ཏེ་ད་གནམ་མེད་ས་མེད་ང་བཅས་ཀྱིས་ཏེ་ཨ་ནི་སྦེ་རོགས་ཁོང་བཟུམ་སྦེ་ཏེ་ད་ཨ་ནི་ང་བཅས་ཀྱི་ད་ཀོ་མར་ཤལ་ཟེར་སླབ་མས་སྨོ་ལགས། ཀོ་མར་ཤལ་ཨེག་རི་ཀལ་ཅར་ཟེར། ཚོང་འབྲེལ་གྱི། ཚོང་འབྲེལ་གྱི་སྨོ་ལགས། ཏེ་ད་ཨ་ནི་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་ཁོང་དང་གཅིག་ཁར་འགྲན་བསྡུར་འབད་བ་ཅིན་ང་བཅས་ཀྱིས་འབད་མི་ཚུགས་ཟེར་ཞུ་ནི་ལགས། ཏེ་རོགས་ཁོང་ལུ་འདི་ཏེ་ད་ག་ཅི་ལས་ག་ཅི་གི་ཐད་ཁར་ལས་འབད་དེ་ར་འབད་རུང་ཏེ་ཁོང་འདི་ང་བཅས་བ་ཏེ་རོགས་གནམ་མེད་ས་མེད་ཨ་ནི་སྦེ་ཀོ་མར་ཤལ་ནང་ལུ་འབད་དགོ་པ་ཅིན་ཏེ་ཁོང་གནམ་མེད་ས་མེད་ཡར་རྒྱས་འགྱོ་ཡི་གི་རྒྱལ་ཁབ་འདི་ཚུ་མས། དེ་འབདཝ་ད་ལུ་ད་ང་བཅས་ར་ནཱ་འབྲུག་རྒྱལ་ཁབ་འདི་ཏེ་ད་ག་ཅི་ཅིག་ང་བཅས་ལུ་ཏེ་འདི་ཡོད་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་ཨ་ནི་ནཱ་རྒྱལ་ཁབ་ནང་ལུ་ཏེ་ད་ག་ཅི་ར་འབད་རུང་གཙང་ཏོག་ཏོ་ལགས། རང་བཞིན་གྱི་ རང་བཞིན་གྱི་ཐོག་ལས་སྦེ། ཏེ་ད་ང་བཅས་ར་གི་ཆུ་འབད་རུང་ཏེ་དེ་ལས་ང་བཅས་ར་གི་ནཱ་རླུང་འབད་རུང་སྨོ་ལགས། ཏེ་དེ་ལས་རང་བཞིན་གནས་སྟངས་འདི་ཚུ་ཏེ་དེ་ལས་ད་ལྟོ་ད་ང་བཅས་ར་ནཱ་འཛམ་གླིང་ནང་ལུ་སྐད་གྲགས་གནམ་མེད་ས་མེད་སྐད་གྲགས་ཐོན་མི་གི་ཏེ་ཀར་བོན་ནེ་གེ་ཊིབ་ཟེར་ལགས། ཏེ་ད་ལྟོ་ང་བཅས་ར་གི་ཏེ་ད་ང་བཅས་ར་བྷི་རེན་བྷུ་ཊཱན་ཟེར་སྨོ་ལགས། ཏེ་ཨ་ནི་འདི་ཚུ་ཏེ་གནམ་མེད་ས་མེད་སྐད་གྲགས་ཐོན་ཏེ་ཡོད། ཏེ་ཨ་ནི་གུ་ལུ་གཞི་བཞག་ཞིནམ་ལས་ཏེ་དེ་ལས་ང་བཅས་ར་གི་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་ཨ་ཙི་ཙི་ཏེ་ཧའི་ཝེ་ལིའུ་ཟེར་སྨོ་ལགས། ལོ་ཝོ་ལིཡུམ་ཧའི་ཝེ་ལིའུ་ཟེར། ཏེ་ཨ་ནི་བཟུམ་གྱི་གུ་ལུ་ཏེ་བརྩོན་ཤུགས་བསྐྱེད་པ་ཅིན་ཏེ་ང་བཅས་ར་གིས་ཏེ་འཛམ་གླིང་ནང་ལུ་ཏེ་འབད་མ་ཚུགསཔ་ཅིག་ཏེ་མི་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དཔེ་འབད་བ་ཅིན་རུང་ད་ད་རེས་ང་བཅས་ནང་ལུ་ཏེ་ད་མ་རྩ་གཞི་བཙུགས་འོང་མི་ལ་ལུ་འདི་ཚུ་ཏེ་ཨ་ནི་མས་པ་ལགས། ཏེ་ད་ང་བཅས་ར་གི་བྷི་རེནཌ་གུ་ལུ་བལྟ་སྟེ་སྦེ་ཏེ་ལ་ལུ་ནཱ་མ་རྩ་གཞི་བཙུགས་འབད་བར་འོང་མི་གི་ཡང་འདུག་པ། ག་ཅི་ང་བཅས་ཨ་ནི་བྷི་རེནཌ་བྷུ་ཊཱན་འདི་ཁོང་གི་ཨ་ནེམ་ཨ་ཙི་ཙི་ཏེ་ད་ཁོང་གི་ཀམ་པ་ནི་ནང་ལུ་ཡང་ཏེ་ཨ་ཙི་ཙི་དེམ་བཙུགས་ནི་སྦེ། ཏེ་ཨ་ནི་གིས་ཏེ་ཁོང་ལུ་ཁེ་ཕན་ཅིག་འོང་ནི་མས་ཟེར་མནོ་སྟེ་སྦེ་ཏེ་ཨ་ནི་སྦེ་འོང་མི་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཏེ་ད་ཨ་ནི་གཙོ་བོ་འདི་ར་ཨ་ནི་ལགས། ད་ང་བཅས་ར་གི་ཨ་ནི་བྷི་རེནཌ་བྷུ་ཊཱན་འདི་བདག་འཛིན་ལེགས་ཤོམ་སྦེ་འཐབ་ཞིནམ་ལས་ཏེ་དེ་ལས་ད་ང་བཅས་ར་གི་རོགས་སོ་ནམ་གྱི་གོང་འཕེལ་བཏང་ནི་འབད་དེ་ར་འབད་རུང་ཏེ་ད་ད་ལྟོ་ཡོད་པའི་གི་ཏེ་ས་གོ་ནང་ལུ་ཏེ་ད་འདི་གིས་ང་བཅས་ར་ཏེ་རང་བཞིན་གནས་སྟངས་ལུ་ཏེ་ཕར་ཐོ་མ་ཕོགཔ་ཅིག་སྦེ་ཏེ་རོགས་ད་ལྟོ་ཡོད་པའི་གི་ད་དཔེ་འབད་བ་ཅིན་ཏེ་ང་བཅས་ཀྱི་ཏེ་བྱཱ་གི་ལཱ་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་ཐོན་ཤུགས་འདི་ཚུ་ག་དེ་སྦེ་ཡར་སེང་བཏང་སྨོ་ལགས། ཏེ་ཕར་གནམ་མེད་ས་མེད་བྱཱ་ཁྱེར་ཏེ་སྦེ་ཏེ་ཕར་ང་བཅས་ར་གི་རང་བཞིན་གནས་སྟངས་འདི་ཚུ་མེདཔ་བཏང་ནི་མེན་པར་འདི་ནང་གི་ཐོན་ཤུགས་འདི་ང་བཅས་ཀྱིས་ཏེ་དེ་བ་ལོག་ཐབས་ག་དེ་སྦེ་བཏང་ན་ཨ་ནི་འདི་ཚུ་ང་བཅས་ར་གིས་ཏེ་ཐབས་ཤེས་དང་གནས་སྐབས་གུ་ལུ་བསྐྱེད་དེ་སྦེ་ཏེ་ཨ་ནི་སྦེ་འབད་བ་ཅིན་ཏེ་ཤུལ་ལས་འདི་ང་བཅས་ར་གིས་ཏེ་འབད་མ་ཚུགསཔ་ཅིག་འདི་མི་འོང་ཟེར་མནོཝ་མས་ལགས། ལགས་སོ། ད་ཨ་ནི་བཟུམ་གྱི་གྲོས་འཛོམས་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ལ་ལུ་ཅིག་གིས་སྐྱོན་བརྗོད་ཅིག་ག་ཅི་འབདཝ་མས་ཟེར་སླབ་པ་ཅིན་ལགས། ཕར་གྲོས་འཛོམས་ནང་ལུ་ཏེ་ད་ཨ་ནི་འགོ་འདྲེན་འདི་འཐབ་པའི་རིང་ཁར་ལུ་ཏེ་མ་བཏུབ་བཏུབ་སྦེ་ཕྱོགས་སྒྲིག་བཀལ་མ་བཏུབ་བཏུབ་སྦེ་ར་འབད་ལགས། དེ་འབདཝ་ད་ལག་ལེན་གྱི་ཐད་ཁར་ལྷོདཔ་ད་ལུ་ཏེ་དེ་ནང་ལུ་འཐུས་ཤོརཝ་ཨིན་པས་ཟེར་ལགས། ད་བཱ་ཏིཕ་2.0ཟེར་ཨིན་པས་སྨོ་ལགས། དེ་ལས་བརྟེན་ཏེ་གིས་སྦེ་ད་ཅི་རུང་ནཱ་གི་གྲུབ་འབྲས་འདི་ཚུ་གསལ་ཞུ་ཕུལ་འབདཝ་ད་ལུ་ག་ར་མ་བཏུབ་བཏུབ་སྦེ་ར་ཏེ་མ་རྩ་བཙུགས་མི་འདི་ཚུ་བཟུམ་ཅིག་ར་འབད་རུང་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་དེ་སྦེ་འོང་ཡི་ཟེར་ལགས། ད་ནཱ་ལས་ཕར་ཨ་ནི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་འཆར་གཞི་དང་དེ་ལས་སྲིད་བྱུས་འདི་ཚུ་ལམ་སྟོན་འདི་ཚུ་ག་དེ་སྦེ་ཡོད་ག་ཅིག་ཟེར་བ་ཅིན་ལགས། ད་དུས་ཚོད་ཉིནམ་གཉིས་ཀྱི་གྲོས་འཛོམས་ནང་གི་ཤེས་རྟོགས་རྐྱངམ་ཅིག་སྦེ་མེན་པར་འབད་ཞིནམ་ད་ལུ་གྲུབ་འབྲས་རྡོག་རྡོག་རིལ་རིལ་ཅིག་ག་དེ་སྦེ་སྟོན་ཚུགས་ག་ཟེར་ལགས། ལགས། ད་མ་པ་ང་བཅས་ཨ་ནི་ང་བཅས་ར་ནཱ་སོ་ནམ་ལྷན་ཁག་གི་ཁ་ཐུག་ལས་ལགས། ཏེ་ད་ང་བཅས་ར་འདི་ད་ཨ་ནི་ང་བཅས་ཨིང་སྐད་ནང་འབད་བ་ཅིན་མོ་ནི་ཊ་རིང་ཟེར་སླབ་མས། ཏེ་ཨ་ནི་ལྟ་རྟོག་འདི་ཚུ་ལྟ་རྟོག་འདི་ཚུ་ལགས། ཏེ་ཨ་ནི་འདི་ཚུ་འདི་ཏེ་ད་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི། ཏེ་ད་ཁ་ཙ་ཁ་ཉིནམ་ང་བཅས་ནཱ་ད་ད་རེས་ཀྱི་ཨ་ནི་བཱ་ཊིབ་འདི་མཇུག་བསྡུ་འབདཝ་ད་ལུ་ཏེ་ད་འདི་ནང་ལུ་ཏེ་རོགས་མཇུག་མཇུག་འདི་ར་ཏེ་ད་ཨ་ནཱ་ལུ་ཡང་ང་བཅས་ར་མི་རྗེ་བློན་པོ་གིས་གསུངས་ཡི་ལགས། ཏེ་རོགས་ད་ཌའི་ལོག་ཊུ་ཌིལ་ཟེར། དེ་ལས་ཌིལ་ཊུ་ཨེག་ཤཱན་ཟེར་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཨ་ནི་མཇུག་བསྡུ་སྟེ་ར་འབད་རུང་ཏེ་ད་ང་བཅས་ར་ནཱ་སོ་ནམ་ལྷན་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་འདི་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་མ་བརྩམ་ན་ཨ་ནི་ཅིག་ང་བཅས་ཀྱིས་བརྩམས་ཏེ་ར་ཡོད། ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱིས་ཏེ་ད་ལེགས་ཤོམ་སྦེ་ར་ཕར་གྲུབ་འབྲས་སྟོན་ནི་འདི་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཁ་ཐུག་ལས་འདི་ལྟ་རྟོག་འདི་ཚུ་འབད་དེ་ར་སྡོད་འོང་། ཏེ་དེ་ལས་ད་དེ་ལས་ཨ་ནི་དོ་རུང་འདི་བ་ལྷགཔ་སྦེ་ཏེ་ད་དོ་རུང་ང་བཅས་ཀྱི་བཱ་ཊིབ་3་འདི་དོ་རུང་ལོ་གཉིས་ཀྱི་རྒྱབ་ལས་ཨིན་པས། ཏེ་ཨ་ནཱ་ལུ་ཡང་ཏེ་ད་ང་བཅས་ར་གི་ཏེ་ཁ་ཙ་ཁ་ཉིནམ་ང་བཅས་ར་ཆ་རོགས་འདི་ཚུ་ལུ་ཡང་བློ་སླབ་སྦེ་ཨིན་ལགས། ཏེ་ད་ལྟོ་ལས་ར་གྲ་སྒྲིག་རྐྱབ་སྟེ་ གྲ་སྒྲིག་རྐྱབ་ཨ་ནི་འབད་བ་ཅིན་ཏེ་ང་བཅས་ར་གི་ཨ་ནི་མ་དངུལ་གཞི་བཙུགས་འབད་མི་འདི་ཚུ་ཨ་ཙི་མང་སུ་ཅིག་སྦེ་ཐོབ་ཚུགས་ནི་མས་པ་ལགས། གཙོ་བོ་གཙོ་བོ་འདི་ར་ཨ་ནི་མས་ལགས། ང་བཅས་ཀྱི་ད་རེས་ཀྱི་ཨ་ནཱ་ལས་ང་བཅས་ཀྱི་ཨ་ནི་ང་བཅས་ཀྱི་ད་ཨེགསི་པི་རི་ཡེནསི་སྨོ་ཨ་ནི་ཉམས་མྱོང་ཉམས་མྱོང་ཅིག་ག་ཅི་ཐོབ་ཅི་ཟེར་བ་ཅིན་ཏེ་ཨ་ནི་ལགས། ཨ་ཙི་ཙི་ཨ་ནི་བཟུམ་གྲ་སྒྲིག་འབདཝ་ད་ལུ་ཏེ་ད་ཨ་ཙི་ཙི་དུས་ཡུན་འདི་ཨ་ཙི་ཙི་ཧེ་མ་ལས་ར་ཏེ་ཨ་ནི་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་བ་ཅིན་ཏེ་ད་ང་བཅས་ཀྱི་མ་དངུལ་གཞི་བཙུགས་འབད་མི་འདི་ཚུ་ཨ་ཙི་མང་སུ་ཅིག་སྦེ་ར་ཐོབ་ཚུགས་ནི་མས་པ་ལགས། ད་དེ་ཚེ་མ་ལུ་ལགས་ང་བཅས་ར་གི་སོ་ནམ་ད་ལས་སྡེ་ནང་ལུ་དཀའ་ངལ་ཅིག་འདི་ད་གོང་འཕེལ་གྱི་བཀག་ཆ་མི་ཅིག་ག་ཅི་འདུག་ཟེར་བ་ཅིན་ལས་སྡེ་ཁག་གི་བར་ན་ལུ་མཉམ་འབྲེལ་ཅིག་ལེགས་ཤོམ་མེད་པའི་གི་ཏེ་ད་ལོ་རྒྱུས་ཐོན་དེས་པ་སྨོ་ལགས། ད་ནཱ་བུ་གིས་ཨ་ནི་ལོ་རྒྱུས་འདི་གསན་འབད་ཞིནམ་ལས་ད་ལས་ཕར་མཉམ་འབྲེལ་འདི་ཚུ་ལེགས་ཤོམ་སྦེ་བཞག་ཞིནམ་ལས་ད་ནཱ་བུ་གི་དམིགས་ཡུལ་འདི་ཚུ་ད་མ་བཏུབ་བཏུབ་སྦེ་བརྒྱ་ཆ་ལས་100་རེ་བ་སྒྲུབ་ནི་གི་དོན་ལུ་འཆར་གཞི་ཅིག་ག་དེ་སྦེ་ཐུགས་བསམ་ཅིག་ག་ཅི་ཅིག་ག་དེ་སྦེ་བཞེས་དོ་ཟེར་ལགས། ལགས། ད་མ་པ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ཏེ་ལས་འགུལ་འདི་ཚུ་ག་ར་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནམ་བསྟུན་གྲོས་འབད་དེ་ར་མཉམ་འབྲེལ་འདི་ཚུ་ཨ་ནི་སྦེ་ཏེ་འབད་ཡི་ཟེར་ཞུ་ནི་ལགས། དེ་འབད་བ་ཅིན་ཏེ་དེ་ཚེ་མ་གསུངས་མི་འདི་མ་བདེན་པའི་ལོ་རྒྱུས་ཚར་ཅིག་འོང་ནི་འདྲས། ཏེ་ད་ཨ་ནི་སྦེ་ཡོད་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་རུང་འདི་ང་བཅས་ཀྱིས་ད་ཕིཌ་བེཀ་ཟེར་སླབ་མས་མོ། ཏེ་ཨ་ནི་འདི་ལེགས་ཤོམ་སྦེ་ར་ཨ་ནི་སྦེ་འབད་དེ་ང་བཅས་ཀྱིས་འདི་ལུ་ཏེ་ལོག་བཀོ་ཨ་ནི་འབད་ནི་གི་ཨ་ནེམ་ཡོད་ལགས། ལགས་ལགས་ལགས། དེ་གི་ཐོག་ལུ་མ་པ་ཕྱག་ལཱ་གནང་ནི་གི་འཆར་གཞི་ཅིག་འདི་ཏེ་ད་ཅི་ཏེ་ད་ལས་འགུལ་གྱི་ཏེ་ད་ང་བཅས་ར་གི་ཞུ་བ་འདི་ཚུ་བཟུམ་ཅིག་ར་འབད་རུང་ནཱ་བུ་གི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་གནང་ནི་ཟེར་འདུག་སྨོ་ལགས། ཨ་ནི་རྐྱངམ་ཅིག་ར་ཨིན་ན་ལགས། གཞན་ཡང་ཡོད་ག་ལགས། ད་མ་པ་ཅིག་འདི་ཨ་ནི་ལགས། ད་ང་བཅས་ཀྱི་ཏེ་རིསཀ་འདི་ཏེ་ད་ག་དེ་སྦེ་མར་ཕབ་ན་ཨ་ནི་འདི་ཚུ་གི་ང་བཅས་ཀྱིས་ཏེ་ད་ཨ་ནེམ་ཐབས་ལམ་འདི་ཚུ་ཡང་ང་བཅས་ཀྱིས་ད་བལྟ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅིག་འདི་ད་ཨ་ནི་བཟུམ་ཏེ་ད་ལགས་ང་བཅས་ཀྱིས་ཏེ་རུང་སྐུ་མགྲོན་ཨ་ཙི་ཙི་ཨ་ནེམ་ཁོང་གིས་ད་ང་བཅས་སོ་ནམ་གྱི་ཚོང་འབྲེལ་འཐབ་མི་འདི་ཚུ་གིས་ཏེ་སྐུ་མགྲོན་ལེན་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ང་བཅས་ཀྱི་རིསཀ་མར་ཕབ་པ་ཅིན་ཏེ་ད་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་ཁོང་ལུ་ཏེ་རྒྱབ་སྐྱོར་ཅིག་ག་ཅི་འབད་ཚུགས་ག་སྨོ་ལགས། ཏེ་ཨ་ནི་འདི་ཚུ་གི་ཐོག་ལས་སྦེ་ཏེ་དེ་ལས་ད་ང་བཅས་ར་ནཱ་གཞུང་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ང་བཅས་ཀྱི་ཨ་ནི་ cost sharing mechanism ཟེར་ད་ཨ་ནི་ཅིག་གཞི་བཙུགས་ཏེ་ཡོད་པ་ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་རོགས་ གོང་ཚད་བགོ་བཤའ་གི་ཐོག་ལས་སྦེ་འབད་ཞིནམ་གོང་ཚད་བགོ་བཤའ་གི་ཐོག་ལས་སྦེ་ཁོང་ལུ་ཏེ་ག་དེ་སྦེ་རྒྱབ་སྐྱོར་འབད་ཚུགས་ག་ཨ་ནི་འདི་ཚུ་ང་བཅས་ཀྱིས་ཏེ་ཐབས་ལམ་འདི་ཚུ་སྟོན་ཏེ་ར་ཡོད་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་དོ་རུང་གསུང་ནི་ཅིག་ཡོད་དོ། ལགས། ད་མ་པ་ཨ་ནི་མཇུག་མཇུག་འདི་ར་ལགས། ཏེ་ད་ང་བཅས་ཀྱི་ད་རིས་ཨ་ནི་བཟུམ་གྱི་ལས་རིམ་ཅིག་ང་བཅས་ཀྱིས་ཏེ་ཨ་ནེམ་བརྩམས་ནེམ་འབདཝ་ད་ལུ་ཏེ་ད་ང་བཅས་ར་ང་ར་དང་ཏེ་དེ་ལས་ལྷག་པར་དུ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་མ་པ་གཙོ་བོ་འདི་ར་ཏེ་ད་ཨ་ནི་བཟུམ་ལས་རིམ་འགོ་འདྲེན་འཐབ་ད་ལུ་ཏེ་ད་མ་དངུལ་གྱི་ཏེ་གནམ་མེད་ས་མེད་དཀའ་ངལ་ཐོན་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རུང་མ་དངུལ་གྱི་དཀའ་ངལ་སེལ་གནང་མི་གི་ཏེ་ད་རྒྱབ་སྐྱོར་འབད་གནང་མི་གི་ཏེ་ད་ད་རིས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་FAO གི་ཀན་ཊི་རི་ཨོ་ཕིསི། ཏེ་དེ་ལས་EU། ཏེ་དེ་ལས་ང་བཅས་ཏེ་ཕར་ཕི་ལི་པིནསི་ལུ་ཡོད་པའི་གི་ADB གི་ཏེ་ཨོ་ཕིསི་ནང་ལས་སྦེ་ཏེ་དེ་ལས་ང་བཅས་ལུ་མ་དངུལ་གྱི་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྦེ་ཏེ་ད་ད་རིས་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་སྦེ་ཏེ་ཁོང་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། ལས་རིམ་གཟིགས་གནང་མི་དང་ཏེ་ལས་རིམ་གསན་གནང་མི་ག་ར་ལུ་ཏེ་ད་རིས་ཀྱི་ད་འཕྲལ་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་དུས་ཚོད་སྤྱི་ཟླ་5པའི་གི་སྤྱི་ཚེས་21དང་22ལུ་ནཱ་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་སོ་ནམ་བཟའ་འཐུང་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་གྲོས་འཛོམས་ཏེ་ཐེངས་གཉིས་པའི་གི་སྐབས་ལུ་ཏེ་ད་སོ་ནམ་ ལས་ཁུངས་ཀྱི་ཁ་ཐུག་ལས་ལགས་ལས་རིམ་འདི་འགོ་འདྲེན་འཐབ་འབདཝ་ད་ལུ་དམིགས་ཡུལ་འདི་ཚུ་ག་དེ་སྦེ་བསྐྱེད་དེ་ཡོདཔ་ཨིན་ན། གྲོས་འཛོམས་འདི་འགོ་འདྲེན་འཐབ་ཞིནམ་ལས་ཏེ་དེ་ལས་བརྟེན་ཏེ་གིས་སྦེ་ཁོང་ར་གིས་ཏེ་དམིགས་ཡུལ་བསྐྱེད་མི་གི་གྲུབ་འབྲས་འདི་ཚུ་ག་དེ་སྦེ་ཐོན་ཡི་ག་དང་གྲོས་འཛོམས་ཀྱི་སྐབས་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་གི་གནས་སྟངས་རེ་ཤེས་ཏེ་ཏེ་དེ་ཚུ་བཟུམ་ཅིག་ར་འབད་རུང་ཡང་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནཱ་ལས་ཕར་སེལ་ཐབས་སྒྲིག་ནི་གི་འཆར་གཞི་དང་སྲིད་བྱུས་དེ་ལས་ལམ་སྟོན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་ཐོག་ལུ་ལགས་བཀོད་ཁྱབ་མཁས་མཆོག་བསོད་ནམས་དབང་ཕྱུག་ལགས་སོ་ནམ་དང་སྒོ་ནོར་ལྷན་ཁག་ནང་ལས་ཏེ་ཁོ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་དེམ་ཅིག་སྦེ་ཏེ་ད་ཞུ་ཚརཝ་ཨིན། ཏེ་ནཱ་གིས་ང་ར་གིས་ཞུ་བ་ཕུལཝ་བཞིན་དུ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I am Sonam Pem and these are the headlines. His Holiness the Je Khenpo and Her Majesty Gyalyum Kezang Choden Wangchuck offer support towards Project 108. Travel-related expenditure increases amid fuel rationalization. And through thin air and extreme cold, NCHM silent guardians ensure glove vigilance. Now the details. Coinciding with the birth anniversary of Guru Padmasambhava, today, His Holiness the Je Khenpo and Her Majesty Gyalyum Kezang Choden Wangchuck offered support towards the construction of a Jangchub Choeten each under Project 108. The contributions honor His Majesty the King's selfless dedication and far-sighted vision for the Gelephu Mindfulness City. They also honor the legacy of the Wangchuck dynasty and are dedicated to the eternal flourishing of the Buddha Dharma and welfare of all sentient beings. The government's push to reduce travel costs amid rising fuel prices appears to be falling short. The Finance Ministry's review of government travel expenses shows travel-related expenditure has continued to rise. In just 2 months, the travel allowances and related expenses increased by more than 300 million ngultrum, reaching 1.4 billion by May this year. The increase came despite the government introducing travel rationalization measures in March to curb unnecessary travel and reduce costs. Ministries accounted for the largest share of travel expenses, making up more than 68% of the total spending, while district administrations accounted for about 27%. Among ministries, the Ministry of Education and Skills Development recorded the highest travel expenditure at 268 million ngultrum as of May this year. It was followed by the Ministry of Energy and Natural Resources at 131 million ngultrum and the Ministry of Health at 106 million ngultrum. Among districts, Sarpang recorded the highest travel expenditure at 24 million ngultrum, followed by Chhukha and Trashigang with 22 million ngultrum each. The review found that supervisory and support level officials accounted for the largest share of frequent travelers at about 40%. Professional and management level officials made up 35%, while operational level officials accounted for 20%. According to the review, frequent travel was mainly linked to field-based responsibilities, including areas such as audit, infrastructure, and decentralized administrative work. Compared to the same period last year, government travel expenses increased by 553 million ngultrum, rising from 859 million ngultrum to 1.4 billion ngultrum. According to the review, the findings raise questions about the effectiveness of current travel controls and whether additional measures are needed. The Finance Ministry urges agencies to evaluate and review the current travel practices and explore measures to rationalize travel expenditure. This is Deki Lhazom for BBS News. As voters prepare to choose the next Thompens for Thimphu and Phuentsholing next month, many say their decision goes beyond campaign promises. From drainage and water supply issues to safer road infrastructure, they want leaders who can deliver lasting solutions to problems that have persisted for years. People say the real test begins after the election. In Thimphu, residents highlighted a range of concerns, including recurring drainage issues during the monsoon season, the need for safer and more pedestrian-friendly footpaths, improved waste management, additional public toilets, a more reliable water supply, and better urban planning to keep pace with the capital's growth. Many people walk through the town and the footpaths are not elderly friendly. Therefore, the footpaths need to be improved. Moreover, there is also the issue of sewage overflows. It is not presentable, especially as many tourists visit the area. It would be very convenient for residents as well if Thromde could work on permanent solutions. ཕྱག་ལཱ་ཅིག་མཛད་གནང་ཚུགས་པ་ཅིན་ཁྲོམ་གྱི་ཁ་ཐུག་ལས། ཆུ་གི་གཡུར་བ་འདི་ཚུ་གིས་ཏེ་ང་བཅས་ར་གི་མི་སྡེ་ནང་ལུ་གནམ་མེད་ས་མེད། It would be very beneficial if the drainage system could be improved and better maintained to ensure cleanliness. Moreover, if the Thrompe could also address waste management issues in every part of the town, including the smaller and often overlooked areas, it would greatly benefit residents. Whoever gets elected, we hope our concerns are heard. བཟོ་ཚུགས་པའི་གི་ཏེ་རེ་བ་ཅིག་ཡང་ཨ་ནི་སྦེ་བསྐྱེད་དོ་ལགས། In Phuentsholing, people expressed similar expectations. They are looking for improvements in disaster management, road infrastructure, tourism growth, drinking water supply, town planning, and sewerage systems. पब्लिकको वेलफेयर हेर्ने, एकदमै पब्लिकको घर घर। We hope to have a Thrompe who works for the welfare of all residents. The former Thrompe did a lot, and we expect the new Thrompe to further improve drinking water facilities, road conditions, disaster management, and the workshop area. We also hope for effective use of the budget where it is needed most. Also, we are looking forward to the establishment of a Hindu temple in Phuentsholing. Disaster हुँदैछ, यसको रोकथाम गर्ने। They also highlighted the need to strengthen tourism infrastructure and improve services for visitors entering the country through Phuentsholing. ང་བཅས་ར་མགྱོནམ་འདི་ཚུ་ནཱ་འོངམ་ད་ལུ་ཏེ་རེས་སྐབས། Currently, tourists are required to carry their luggage and walk through the terminal regardless of weather conditions. As tourists are our guests, it is important to make their experience more convenient. Necessary security checks can be conducted after the luggage is loaded into the vehicles through the gate, making the process more comfortable and efficient for visitors. ཏེ་ད་ལྟོ་ང་བཅས་རེ་བ་སྦོམ་ཤོས་ཅིག་ཨ་ནི་ར་ཨིན་ལགས། Some of the concerns raised by the people have already found a place in the candidates' manifestos. With the election scheduled on 15th July, people say they are looking for Thrompens who can turn promises into tangible improvements for their communities. Two candidates each are contesting the Thrompen post in Thimphu and Phuentsholing. With additional information from Kinley Dem in Phuentsholing, this is Sangay Chozom for BBS News. And women continue to make up a strong share of candidates in this year's Thromde elections. In the upcoming Dzongkhag Thromde Tshogde elections, women account for nearly 40% of all candidates contesting for Tshogpa and Thrompe posts in Thimphu and Phuentsholing Thromdes. While this reflects a steady female participation in local politics, representation in leadership positions remains limited. Of the 14 candidates contesting for the post of Thromde Tshogpa in Thimphu and Phuentsholing Thromdes, six are women and eight are men. However, the trend is less visible in leadership positions. Of the four candidates contesting for Thrompe, only one is a woman. She is contesting in Thimphu Thromde. In the 2021 Thromde Tshogde elections, nine female candidates took part. At that time, Gelephu Thromde was also included in the polls. However, in the current elections, Gelephu Thromde is no longer part of the elections as its administration has been handed over to the Gelephu Mindfulness City. Women's participation in politics has steadily increased over the years. In the last local government elections, 491 women contested various posts and 183 were elected. Bhutan continues to rank low in global indicators of women's political representation. According to the Inter-Parliamentary Union's Women in Politics 2026 ranking, Bhutan ranked 176th out of 182 countries. Meanwhile, preparations for the fourth Dzongkhag Thromde Tshogde elections are progressing as scheduled. According to the Election Commission, more than 10,000 voters are registered in the two Thromdes. Thimphu accounts for over 9,000 voters, while the remaining are in Phuentsholing. The poll day for the Thromde Tshogde elections is scheduled for 15th July. For Anita Chetri, this is Deki Lhazom for BBS News. High in the mountains of Lunana, more than 4,000 meters above sea level, some of Bhutan's most dangerous glacial lakes are watched around the clock, not by guards, but by technicians who live far from their families, braving extreme cold and thin mountain air. They are the early warning eyes that keep thousands of people downstream safe. Our reporter Devika Pradhan takes us through a day in the life of these silent guardians. It is just past 8 in the morning, and last night's snow still lies unmelted on the ground. But Jigme Lhendup is already up and lacing his boots. Today's assignment will take him to Lugitso, one of the furthest and closely watched glacial lakes in Lunana. The journey is neither short nor easy. To reach the monitoring station, Jigme must trek for more than 4 hours across rugged, frozen ground at an altitude of over 4,000 meters above sea level. There, he checks that the early warning system is working, inspects the lake by eye, and relays what he sees to the National Centre for Hydrology and Meteorology in Thimphu. For Jigme, this is a routine, a trek he makes at least three times a month with one colleague stationed here beside him. He has been doing it for 6 years. But there is nothing routine about the lake itself. In October 1994, Lugitso broke through its moraine wall. The flood that followed surged down the Phochu Valley, claimed more than 20 lives, and damaged the centuries-old Punakha Dzong far downstream. It remains the deadliest glacial lake outburst in Bhutan's recorded history, and a reminder of exactly what Jigme is here to watch for. There is a gauge near the river, and we compare the water level readings and check whether the system is functioning properly. Monitoring is carried out from the control rooms in Thimphu and Wangdue Phodrang, where the status can be viewed in real time. If there is any malfunction, we report it to headquarters and make the necessary adjustments as directed. Each station has to be checked in person, no matter the distance or the hour. Tarena Wache སླབ་པས་ང་བཅས་ད་ཉིནམ་འབད་བ་ཅིན། There is also Tarena Wache, which is 4 days away from here. In Lunana alone, we are responsible for around eight early warning systems. If there is a sudden rise or unusual change in water levels, it could indicate something abnormal. So in such cases, whether it is day or night, we have to come here and verify it and report it to the headquarters. ཨ་རྟག་ར་ཏེ་ད་ཕོང་ཤཱན་འབད་བཏུབ་སྦེ་བཞག་དགོཔ་འདི་ང་བཅས་འགན་ཁུར་ཨ་ནི་ཨིན་ལགས། Eight systems scattered across some of the most remote terrain in the country. And Jigme is more than a technician here. Over 6 years, he has become a witness to a changing climate, to glaciers that he says are retreating faster than ever before. འཐོར་འཐོར་མི་འདི་གནམ་མེད་ས་མེད་ཉེན་ཁ་ཡོདཔ་སྦེ་ར་བརྩིཝ་མས་པ་ལགས། ག་ར་གིས་འབད་རུང་ཏེ་ཨ་ནི་གི་ཐད་ཁར་འབདཝ་ད་འགྱུར་བ་གནམ་མེད་ས་མེད། Changes are quite drastic and visible. Glaciers are retreating faster. Thotharmi is considered one of the potentially dangerous glacial lakes, and I have personally seen significant changes here. In the past, we could see floating ice in the lake. However, it has almost become a fully formed lake now. It does not snow much during the peak winter months of January and February, but we now receive snowfall in March. Due to global warming, the risks are increasing, which is why we have these global early warning systems and communication networks in place. སྦོམ་སྦེ་འདུག་སྨོ་ལགས། དེ་དང་བསྟུན་ཏེ་གིས་ད་global early warning station འདི་ཚུ་ཡང་ཡོད། Back at the NCHM base in Lunana, Jigme and his colleague Nidup turn to another set of duties. Each day begins with numbers, water levels and weather reported back to the flood monitoring centers downstream. ད་ང་བཅས་ནཱ་ འབད་བ་ཅིན་ལཱ་འདི་འབད་བ་ཅིན་ད་དྲོ་པ་ཆུ་ཚོད་9་ལས་འགོ་བཙུགས་ཏེ་Here at the station, our work starts from 9 in the morning. We have to report the water level and the weather update to Wangdue and Thimphu FMRC. We have to update that every 3 hours. During summer, we go to the lakes once every week, while in winter, we visit them once a month. Inspection ནང་དེ་ལས་ད་གནམ་དགུན་འདི་འབད་བ་ཅིན་ཟླཝ་གཅིག་ལུ་ཚར་གཅིག་སྦེ་འགྱོ་དགོཔ་ཨིན། For Nidup, this is his first year in the highlands. He already understands the weight of the job and its hardest parts. The thin mountain air is one, communication is another. He worries about what could happen if an earthquake struck and the lakes shifted and the team could not get there in time. ད་ཡར་ལྷོདཔ་ད་ལུ་ད་ང་བཅས་ཀྱི་ནཱ་རབ་ཚེ་རིང་དང་བེ་མཚོ་ལུ་འདི་ད་ནེཊ་ཝརཀ་ཡོད་པ་ལགས། དེ་ལས་ད་ During our lake visits, we have a mobile connectivity in Rapsthang and Betso, but not Thorthormi and Luge. So in case of emergencies, we need to come back to connectivity to communicate with the headquarters. But our office has plans to install Starlink and cameras. In winter, when it snows heavily and the weather is bad, it also disrupts the network. We do have HF and satellite phones, but there is no network in satellite phones and HF also does not work at times. Satellite phone འདི་ཡོད་ལགས། ཏེ་དེ་འབད་རུང་ད་ཐེ་ཐེ་སེ་ཊེ་ལའིཊ་ཕོན་གྱིས་ཨ་ནི་ནེཊ་ཝརཀ་ཚེ་ཚེ་ཐེབས་མ་ཚུགས། Hello, sorry, sir. For now, the team makes do with HF radios and satellite phones that do not always work. Nidup is hopeful a Starlink connection will reach them soon, closing a gap that on the wrong day could cost precious time. Downstream, in Punakha, Wangdue Phodrang and beyond, life carries on. Children sleep, fields are tended. Few will ever meet the two men keeping watch over the ice thousands of meters above them. But on the coldest nights and at the oddest hours, Jigme and Nidup are still there at the water's edge, reading the lake so the rest of the country does not have to. This is Devika Pradhan for BBS News. The Royal Institute of Management wants to open its doors to fee-paying international students for the first time. The institute has proposed attracting students from across the region, starting with short leadership courses built around mindfulness and cultural immersion to raise revenue and lift its profile in the regional education market. The plan was put forward at the midterm review. The Royal Institute of Management, the country's apex management training institute, has proposed enrolling fee-paying international students, setting it as a new key performance indicator under the 13th Five-Year Plan. At present, the institute hosts only exchange students. Under the proposal, the RIM aims to attract between 10 and 15 fee-paying international students over the next few years. According to the management, attracting fee-paying students would help raise its profile in the regional education market, particularly in South Asia. The institute says it would also add academic diversity, strengthen its standing as a professional training center, and generate revenue to support its long-term financial sustainability. But the institute cannot open all its program to international students yet. It plans to begin with short-term courses tailored to international participants while working towards the international accreditation its longer programs would need. We cannot sell all the programs that we have because we will have to get accreditation at the international level. So first we have to do that la. But before going for the long-term programs, we would like to sell some of our short-term programs like leadership development programs and incorporating it with some mindfulness session, some cultural immersion. So we are going to start off with the short programs, and then after getting some of our programs accredited, maybe we will be able to go for attracting regular students. The institute has already upgraded about 80% of its academic facilities, infrastructure, and learning resources to meet modern standards. The campus has also been undergoing development under the 13th Five-Year Plan, partly with assistance from the Indian government. The institute is confident that these improvements, together with future accreditation, will help it compete in the international education market. Namgay Wangdi, BBS News. A recap of our main stories. His Holiness the Je Khenpo and Her Majesty Gyalyum Kezang Choden Wangchuck offer support towards Project 108. Travel-related expenditure increases amid fuel rationalization. And through thin air and extreme cold, NCHM silent guardians ensure glove vigilance. In the weather forecast, the next three days look overcast with mostly cloudy to cloudy conditions across the country. Isolated places and southern parts could receive moderate rainfall. Thunderstorms accompanied by lightning and wind gusts are also likely in isolated places during the period. That wraps up this bulletin. Keep following bbs.bt or our social media handles for more updates. Thank you for joining us. Admissions are on for 2026 session at Chitkara University in Punjab. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, contact our information center at Edu Bhutan Education Consultancy or call 17116699. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt, latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Bhutan Telecom Limited invites e-tenders for the laying of HDPE pipe with chamber dug for underground fiber from Changjalu till Olakha under Thimphu PC. Interested bidders are requested to submit your tenders online by July 3rd, 2026, before 12 noon, and it will be opened on the same day at 2:30 PM. For details, please visit www.tender.bt or call 17728180. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 p.m. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15th June every day at 5 p.m. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 p.m. Finally, we present A Rock Is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. Airing on 25th June at 7 p.m. For more, visit our social media pages and YouTube channel. Watch Channel 3 and learn something new every day. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར་ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་ཏེ་ནཱ་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆུ་སྒོ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་10་དེ་ཅིག་གིས་ཟ་ནི་གི་ཨ་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་སྒོ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་སྒོ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་ Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟུམ་འདུག་པས་ལགས། ཕམ་གིས་བང་སོང་སོང་ཟེར་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆུ་འགྱོ་ནང་སྡོདཔ་ད། ཕམ་གིས་སི་ཀུལ་ནང་སོང་། སི་ཀུལ་ནང་འཛུལ་བ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ ཏེ་དེ་ནི་སང་ཟས་དྲོད་ཁང་གི་རེ་དྲོད་ཁང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་སྡོདཔ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་གོ་ཆུ་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོ་འདི་ཞོ་ཤུལ་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ for irrigation. ནཱ་ལས་ཨ་ནཱ་ལྕང་ལས་སུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཚུ་ལྕང་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically Tsachu River. Admissions are on for 2026 session at Chitkara University in Punjab. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, contact our information center at Edu Bhutan Education Consultancy or call 17116699. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Bhutan Telecom Limited invites e-tenders for the laying of HDPE pipe with chamber duct for underground fiber from Changjalu till Olakha under Thimphu PC. Interested bidders are requested to submit your tenders online by July 3rd, 2026, before 12 noon, and it will be opened on the same day at 2:30 PM. For details, please visit www.tender.bt or call 17728180. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 p.m. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15th June every day at 5 p.m. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 p.m. Finally, we present A Rock is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. Airing on 25th June at 7 p.m. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo, welcome to the English service of BBS News. I am Sonam Pem and these are the headlines. His Holiness the Je Khenpo and Her Majesty Gyalyum Kezang Choden Wangchuck offer support towards Project 108. Travel-related expenditure increases amid fuel rationalization. And through thin air and extreme cold, NCHM silent guardians ensure glove vigilance. Now the details. Coinciding with the birth anniversary of Guru Padmasambhava, today, His Holiness the Je Khenpo and Her Majesty Gyalyum Kezang Choden Wangchuck offered support towards the construction of a Jangchub Chete each under Project 108. The contributions honor His Majesty the King's selfless dedication and far-sighted vision for the Gelephu Mindfulness City. They also honor the legacy of the Wangchuck dynasty and are dedicated to the eternal flourishing of the Buddha Dharma and welfare of all sentient beings. The government's push to reduce travel costs amid rising fuel prices appears to be falling short. The Finance Ministry's review of government travel expenses shows travel-related expenditure has continued to rise. In just 2 months, the travel allowances and related expenses increased by more than 300 million ngultrum, reaching 1.4 billion by May this year. The increase came despite the government introducing travel rationalization measures in March to curb unnecessary travel and reduce costs. Ministries accounted for the largest share of travel expenses, making up more than 68% of the total spending, while district administrations accounted for about 27%. Among ministries, the Ministry of Education and Skills Development recorded the highest travel expenditure at 268 million ngultrum as of May this year. It was followed by the Ministry of Energy and Natural Resources at 131 million ngultrum and the Ministry of Health at 106 million ngultrum. Among districts, Sarpang recorded the highest travel expenditure at 24 million ngultrum, followed by Chukha and Trashigang with 22 million ngultrum each. The review found that supervisory and support level officials accounted for the largest share of frequent travelers at about 40%. Professional and management level officials made up 35%, while operational level officials accounted for 20%. According to the review, frequent travel was mainly linked to field-based responsibilities, including areas such as audit, infrastructure, and decentralized administrative work. Compared to the same period last year, government travel expenses increased by 553 million ngultrum, rising from 859 million ngultrum to 1.4 billion ngultrum. According to the review, the findings raise questions about the effectiveness of current travel controls and whether additional measures are needed. The Finance Ministry urges agencies to evaluate and review the current travel practices and explore measures to rationalize travel expenditure. This is Deki Lhazom for BBS News. As voters prepare to choose the next Thompens for Thimphu and Phuentsholing next month, many say their decision goes beyond campaign promises. From drainage and water supply issues to safer road infrastructure, they want leaders who can deliver lasting solutions to problems that have persisted for years. People say the real test begins after the election. In Thimphu, residents highlighted a range of concerns, including recurring drainage issues during the monsoon season, the need for safer and more pedestrian-friendly footpaths, improved waste management, additional public toilets, a more reliable water supply, and better urban planning to keep pace with the capital's growth. Many people walk through the town and the footpaths are not elderly friendly. Therefore, the footpaths need to be improved. Moreover, there is also the issue of sewage overflows. It is not presentable, especially as many tourists visit the area. It would be very convenient for residents as well if Thromde could work on permanent solutions. ཕྱག་ལཱ་ཅིག་མཛད་གནང་ཚུགས་པ་ཅིན་ཁྲོམ་གྱི་ཁ་ཐུག་ལས། ཆུ་གི་གཡུར་བ་འདི་ཚུ་གིས་ཏེ་ང་བཅས་ར་གི་མི་སྡེ་ནང་ལུ་གནམ་མེད་ས་མེད། It would be very beneficial if the drainage system could be improved and better maintained to ensure cleanliness. Moreover, if the Thromde could also address waste management issues in every part of the town, including the smaller and often overlooked areas, it would greatly benefit residents. Whoever gets elected, we hope our concerns are heard. བཟོ་ཚུགས་པའི་གི་ཏེ་རེ་བ་ཅིག་ཡང་ཨ་ནི་སྦེ་བསྐྱེད་དོ་ལགས། In Phuentsholing, people expressed similar expectations. They are looking for improvements in disaster management, road infrastructure, tourism growth, drinking water supply, town planning, and sewerage systems. पब्लिकको वेलफेयर हेर्ने, एकदमै पब्लिकको घर घर। We hope to have a Thromde who works for the welfare of all residents. The former Thromde did a lot, and we expect the new Thromde to further improve drinking water facilities, road conditions, disaster management, and the workshop area. We also hope for effective use of the budget where it is needed most. Also, we are looking forward to the establishment of a Hindu temple in Phuentsholing. Disaster हुँदैछ, यसको रोकथाम गर्ने। They also highlighted the need to strengthen tourism infrastructure and improve services for visitors entering the country through Phuentsholing. ང་བཅས་ར་བུད་མི་འདི་ཚུ་ནཱ་འོངམ་ད་ལུ་ཏེ་རི་ཅིག་ཁར། Currently, tourists are required to carry their luggage and walk through the terminal regardless of weather conditions. As tourists are our guests, it is important to make their experience more convenient. Necessary security checks can be conducted after the luggage is loaded into the vehicles through the gate, making the process more comfortable and efficient for visitors. ཏེ་ད་ལྟོ་ང་བཅས་རེ་བ་སྦོམ་ཤོས་ཅིག་ཨ་ནི་ར་ཨིན་ལགས། Some of the concerns raised by the people have already found a place in the candidates' manifestos. With the election scheduled on 15th July, people say they are looking for Thromdeans who can turn promises into tangible improvements for their communities. Two candidates each are contesting the Thromdean post in Thimphu and Phuentsholing. With additional information from Kili Team in Phuentsholing, this is Sangay Chozom for BBS News. And women continue to make up a strong share of candidates in this year's Thromde elections. In the upcoming Dzongkhag Thromde Tshogde elections, women account for nearly 40% of all candidates contesting for Tshogpa and Thromde posts in Thimphu and Phuentsholing Thromdes. While this reflects a steady female participation in local politics, representation in leadership positions remains limited. Of the 14 candidates contesting for the post of Thromde Tshogpa in Thimphu and Phuentsholing Thromdes, six are women and eight are men. However, the trend is less visible in leadership positions. Of the four candidates contesting for Thromde, only one is a woman. She is contesting in Thimphu Thromde. In the 2021 Thromde Tshogde elections, nine female candidates took part. At that time, Gelephu Thromde was also included in the polls. However, in the current elections, Gelephu Thromde is no longer part of the elections as its administration has been handed over to the Gelephu Mindfulness City. Women's participation in politics has steadily increased over the years. In the last local government elections, 491 women contested various posts and 183 were elected. Bhutan continues to rank low in global indicators of women's political representation. According to the Inter-Parliamentary Union's Women in Politics 2026 ranking, Bhutan ranked 176th out of 182 countries. Meanwhile, preparations for the fourth Dzongkhag Thromde Tshogde elections are progressing as scheduled. According to the Election Commission, more than 10,000 voters are registered in the two Thromdes. Thimphu accounts for over 9,000 voters, while the remaining are in Phuentsholing. The poll day for the Thromde Tshogde elections is scheduled for 15th July. For Anita Chetri, this is Deki Lhazom for BBS News. High in the mountains of Lunana, more than 4,000 meters above sea level, some of Bhutan's most dangerous glacial lakes are watched around the clock, not by guards, but by technicians who live far from their families, braving extreme cold and thin mountain air. They are the early warning eyes that keep thousands of people downstream safe. Our reporter Devika Pradhan takes us through a day in the life of these silent guardians. It is just past 8 in the morning. and last night's snow still lies unmelted on the ground. But Jigme Lhendup is already up and lacing his boots. Today's assignment will take him to Lugitso, one of the furthest and closely watched glacier lakes in Lunana. The journey is neither short nor easy. To reach the monitoring station, Jigme must trek for more than 4 hours across rugged, frozen ground at an altitude of over 4,000 meters above sea level. There, he checks that the early warning system is working, inspects the lake by eye, and relays what he sees to the National Centre for Hydrology and Meteorology in Thimphu. For Jigme, this is a routine, a trek he makes at least three times a month with one colleague stationed here beside him. He has been doing it for 6 years. But there is nothing routine about the lake itself. In October 1994, Lugitso broke through its moraine wall. The flood that followed surged down the Phochu Valley, claimed more than 20 lives, and damaged the centuries-old Punakha Dzong far downstream. It remains the deadliest glacier lake outburst in Bhutan's recorded history and a reminder of exactly what Jigme is here to watch for. There is a gauge near the river, and we compare the water level readings and check whether the system is functioning properly. Monitoring is carried out from the control rooms in Thimphu and Wangdue Phodrang, where the status can be viewed in real time. If there is any malfunction, we report it to headquarters and make the necessary adjustments as directed. Each station has to be checked in person, no matter the distance or the hour. There is also Tarena Wache, which is 4 days away from here. In Lunana alone, we are responsible for around eight early warning systems. If there is a sudden rise or unusual change in water levels, it could indicate something abnormal. So in such cases, whether it is day or night, we have to come here and verify it and report it to the headquarters. Eight systems scattered across some of the most remote terrain in the country. And Jigme is more than a technician here. Over 6 years, he has become a witness to a changing climate, to glaciers that he says are retreating faster than ever before. Changes are quite drastic and visible. Glaciers are retreating faster. Thotharmi is considered one of the potentially dangerous glacial lakes, and I have personally seen significant changes here. In the past, we could see floating ice in the lake. However, it has almost become a fully formed lake now. It does not snow much during the peak winter months of January and February, but we now receive snowfall in March. Due to global warming, the risks are increasing, which is why we have these global early warning systems and communication networks in place. Back at the NCHM base in Lunana, Jigme and his colleague Nidup turn to another set of duties. Each day begins with numbers, water levels and weather reported back to the flood monitoring centers downstream. ད་ང་བཅས་ནཱ་འབད་བ་ཅིན་ལཱ་འདི་འབད་བ་ཅིན་ད་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་Here at the station, our work starts from 9 in the morning. We have to report the water level and the weather update to Wangdue and Thimphu FMRC. We have to update that every 3 hours. During summer, we go to the lakes once every week, while in winter, we visit them once a month. Inspection ནང་། དེ་ལས་ད་གནམ་དགུན་འདི་འབད་བ་ཅིན་ཟླཝ་གཅིག་ལུ་ཚར་གཅིག་སྦེ་འགྱོ་དགོ་པས། For Nidup, this is his first year in the highlands. He already understands the weight of the job and its hardest parts. The thin mountain air is one, communication is another. He worries about what could happen if an earthquake struck and the lakes shifted and the team could not get there in time. ད་ཡར་ལྷོདཔ་ད་ལུ་ད་ང་བཅས་ཀྱི་ནཱ་རབ་ཚེ་རིང་དང་བེ་མཚོ་ལུ་འདི་ད་ནེཊ་ཝརཀ་ཡོད་པ་ལགས། དེ་ལས་ད་ During our lake visits, we have a mobile connectivity in Rapsthang and Beso, but not Thorthormi and Lugi. So in case of emergencies, we need to come back to connectivity to communicate with the headquarters. But our office has plans to install Starlink and cameras. In winter, when it snows heavily and the weather is bad, it also disrupts the network. We do have HF and satellite phones, but there is no network in satellite phones and HF also does not work at times. ཏེ་དེ་སྦེ་ར་ད་ཐད་ཐད་ སེ་ཊ་ལའིཊ་ཕོན་གྱི་ཨ་ནི་ནེཊ་ཝརཀ་ཚེ་ཚེ་འཕྲད་མ་ཚུགས། Hello, sir. For now, the team makes do with HF radios and satellite phones that do not always work. Nidup is hopeful a Starlink connection will reach them soon, closing a gap that on the wrong day could cost precious time. Downstream, in Punakha, Wangdue Phodrang and beyond, life carries on. Children sleep, fields are tended. Few will ever meet the two men keeping watch over the ice thousands of meters above them. But on the coldest nights and at the oddest hours, Jigme and Nidup are still there at the water's edge, ridding the lake so the rest of the country does not have to. This is Devika Pradhan for BBS News. The Royal Institute of Management wants to open its doors to fee-paying international students for the first time. The institute has proposed attracting students from across the region, starting with short leadership courses built around mindfulness and cultural immersion to raise revenue and lift its profile in the regional education market. The plan was put forward at the midterm review. The Royal Institute of Management, the country's apex management training institute, has proposed enrolling fee-paying international students, setting it as a new key performance indicator under the 13th Five-Year Plan. At present, the institute hosts only exchange students. Under the proposal, the RIM aims to attract between 10 and 15 fee-paying international students over the next few years. According to the management, attracting fee-paying students would help raise its profile in the regional education market, particularly in South Asia. The institute says it would also add academic diversity, strengthen its standing as a professional training center, and generate revenue to support its long-term financial sustainability. But the institute cannot open all its program to international students yet. It plans to begin with short-term courses tailored to international participants while working towards the international accreditation its longer programs would need. We cannot sell all the programs that we have because we will have to get accreditation at the international level. So first we have to do that la. But before going for the long-term programs, we would like to sell some of our short-term programs like leadership development programs and incorporating it with some mindfulness session, some cultural immersion. So we are going to start off with the short programs, and then after getting some of our programs accredited, maybe we will be able to go for attracting regular students. The institute has already upgraded about 80% of its academic facilities, infrastructure, and learning resources to meet modern standards. The campus has also been undergoing development under the 13th Five-Year Plan, partly with assistance from the Indian government. The institute is confident that these improvements, together with future accreditation, will help it compete in the international education market. Namgay Wangdi, BBS News. A recap of our main stories. His Holiness the Je Khenpo and Her Majesty Gyalyum Kezang Choden Wangchuck offer support towards Project 108. Travel-related expenditure increases amid fuel rationalization. And through thin air and extreme cold, NCHM silent guardians ensure GLOF vigilance. In the weather forecast, the next three days look overcast with mostly cloudy to cloudy conditions across the country. Isolated places and southern parts could receive moderate rainfall. Thunderstorms accompanied by lightning and wind gusts are also likely in isolated places during the period. That wraps up this bulletin. Keep following bbs.bt or our social media handles for more updates. Thank you for joining us. Admissions are on for 2026 session at Chitkara University in Punjab. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, contact our information center at Edu Bhutan Education Consultancy or call 17116699. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Bhutan Telecom Limited invites e-tenders for the laying of HDPE pipe with chamber duct for underground fiber from Changjalu till Olakha under Thimphu PC. Interested bidders are requested to submit your tenders online by July 3rd, 2026, before 12 noon, and it will be opened on the same day at 2:30 PM. For details, please visit www.tender.bt or call 17728180. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 PM. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15th June every day at 5 PM. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 p.m. Finally, we present A Rock is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. Airing on 25th June at 7 p.m. For more, visit our social media pages and YouTube channel. Watch Channel 3 and learn something new every day. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགུ་མ་འདི་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོད། Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བསྒྱུར་ཐེམ་སྟོན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལངམ་ན་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་ཅན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་ཙམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནང་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་ས་ཁང་ཟེར་མི་འདི་ག་ཏེ་ལས་བལྟ་རུང་ཏེ་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤི་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. We meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཆུ་རུད་ཐོན་དུས་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་དེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུད་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་ཙི་སྦེ་སྦོམ་སྦེ་ཆགས་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་འདི་ཞོ་ཤུལ་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་ དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གིས་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ད་ Irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་ River. Admissions are on for 2026 session at Chitkara University in Punjab. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, contact our information center at Edu Bhutan Education Consultancy or call 17116699. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt, latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Bhutan Telecom Limited invites e-tenders for the laying of HDPE pipe with chamber duct for underground fiber from Changjalu till Olakha under Thimphu PC. Interested bidders are requested to submit your tenders online by July 3rd, 2026, before 12 noon, and it will be opened on the same day at 2:30 PM. For details, please visit www.tender.bt or call 17728180. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 PM. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15th June every day at 5 PM. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 PM. Finally, we present A Rock is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. Airing on 25th June at 7 PM. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཚེ་ད་སངས་རྒྱས་བཅོམ་ལྡན་འདས་རྣམས་ཀྱི་རྣམ་པ་སྟོབས་བཅུ་གང་བཅུ་པ་དེ་དང་བཅུ་ནི་ངེས་པ་ལ་ཆོས་རྣམ་པ་སྟོབས་སངས་རྒྱས་བཅོམ་ལྡན་འདས་ཀྱི་རྣམ་པ་སྟོབས་བཅུ་པ་དེ་དང་བཅུ་པ་དེ་དང་རྣམ་པ་དེ་བཞིན་རྣམ་པ་འདི་གི་སེམས་ཅན་ལ་འབྱུང་པོ་ལས་བྱུང་བ་ཆོས་རྣམ་པ་སངས་རྒྱས་བཅོམ་ལྡན་འདས་ཀྱི་སངས་རྒྱས་ཞིང་ཆོས་རྣམ་པ་སངས་རྒྱས་བཅོམ་ལྡན་འདས་ཀྱི་འོད་ཀྱི་ཆོས་རྣམ་པ་སངས་རྒྱས་བཅོམ་ལྡན་འདས་ཀྱི་ཆོས་ཀྱི་སྐུ་ཆོས་རྣམ་པ་སངས་རྒྱས་བཅོམ་ལྡན་འདས་ཀྱི་གཟུགས་ཀྱི་སྐུ་དང་ལྡན་པ་སྒྲིབ་པ་མེད་པའི་ཐམས་ཅད་ཀྱི་མི་ཤེས་ཕུང་པོ་རྣམ་པ་དང་སངས་རྒྱས་བཅོམ་ལྡན་འདས་སངས་རྒྱས་ཐམས་ཅད་རྣམ་པ་དང་སངས་རྒྱས་རྣམ་པ་དང་སངས་རྒྱས་བཅོམ་ལྡན་འདས་རྣམས་ཀྱི་ཆོས་རྣམ་པ་དང་པོ། འཇིག་རྟེན་གྱི་ཡུལ་ཐམས་ཅད་ན་སངས་རྒྱས་བཅོམ་ལྡན་འདས་པ་གང་ཞེ་ན་སངས་རྒྱས་བཅོམ་ལྡན་འདས་པ་ཐམས་ཅད་སངས་རྒྱས་ཐམས་ཅད་ལ་སེམས་བསྐྱེད་པ་ཐམས་ཅད་ཐམས་ཅད་འགྲོ་བ་ཐམས་ཅད་དུ་འཇིག་རྟེན་ཁམས་དེ་བཞིན་གཤེགས་པ་ཆོས་མ་ཚད་པ་དུས་ཐམས་ཅད་དུས་ཐམས་ཅད་སངས་རྒྱས་རྣམ་པར་དག་པ་སངས་རྒྱས་བཅོམ་ལྡན་འདས་རྣམས་སོ་སོར་གྲོལ་བར་གྱུར་པ་དང་དུས་གསུམ་སངས་རྒྱས་བཅོམ་ལྡན་འདས་ཀྱི་ཐུགས་ལ་ཐིམ་པ་དེ་བཞིན་གཤེགས་ནས་ཐམས་ཅད་དུ་ཡུལ་རྣམ་པར་དག་པའི་དབང་གིས་བཀོད་པའི་སངས་རྒྱས་ཡེ་ཤེས་རྒྱ་མཚོའི་ཆུར་མི་ཟད་པ་གྱུར་གང་སངས་རྒྱས་བཅོམ་ལྡན་འདས་ཀྱི་དེ་བཞིན་གཤེགས་པ་ལ་ཡེ་ཤེས་ཀྱི་རྒྱ་མཚོ་མི་ཟད་པ་དང་ཡེ་ཤེས་ཀྱི་རྒྱ་མཚོ་མི་ཟད་པ་སངས་རྒྱས་བཅོམ་ལྡན་འདས་ཡེ་ཤེས་སངས་རྒྱས་སྤྱན་གྱི་ཡུལ་ཡེ་ཤེས་ཀྱི་སངས་རྒྱས་བཅོམ་ལྡན་འདས་སངས་རྒྱས་ཀྱི་ཡོན་ཏན་དང་ཁ་དོག་ཡེ་ཤེས་ཀྱི་རྒྱ་མཚོ་མི་ཟད་སངས་རྒྱས་བཅོམ་ལྡན་འདས་ཐམས་ཅད་ཀྱི་ཡོན་ཏན་ནི་སྨོན་ལམ་གྱི་རྒྱ་མཚོ་མི་ཟད་སངས་རྒྱས་བཅོམ་ལྡན་འདས་སྤྱན་མི་མཐར་འགྲོ་བ་ཐམས་ཅད་ལ་སངས་རྒྱས་ཀྱི་ཡེ་ཤེས་ཀྱི་རྒྱ་མཚོ་མི་ཟད་སངས་རྒྱས་བཅོམ་ལྡན་འདས་སྨོན་ལམ་སེམས་བསྐྱེད་མེད་པའི་ཕྱིར་སངས་རྒྱས་སངས་རྒྱས་སྤྱན་བཅུ་དང་བཅུ་གང་དེ་ལ་སངས་རྒྱས་བཅོམ་ལྡན་འདས་རྣམས་ཐམས་ཅད་པར་འབྱུང་བར་བྱ། སྤྱན་དང་གཟིགས་དང་ཐམས་ཅད་མཁྱེན་པ་མི་མངའ་བ་སྤྱན་དང་གང་དེར་སངས་རྒྱས་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཚད་མེད་སྟོབས་ཆེན་པའི་སྤྱན་དང་གང་དེར་སངས་རྒྱས་བཅོམ་ལྡན་འདས་རྣམ་པའི་ཆོས་འཁོར་ལོ་བསྐོར་དང་སེམས་ཅན་ཐམས་ཅད་སངས་རྒྱས་བཅོམ་ལྡན་འདས་འགྲོ་བ་ཉམས་སུ་སངས་རྒྱས་བཅོམ་ལྡན་འདས་འདུལ་བའི་སེམས་ཅན་ལ་འདུལ་བའི་སེམས་ཅན་ལ་